རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་ཏེ་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཏེ་2040་འབད་མི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་གི་སྨན་ཁང་ནང་ལས་སི་ཊི་སི་ཀེན་གྱི་ཏེ་ཞབས་ཏོག་ཚུ་བྱིན་མ་ཚུགས་པར་ཡོདཔ་ཨིན་པས། ཏེ་སྨན་ཁང་འདི་དང་འཁྲིལཝ་ད་ལུ་ཏེ་སི་ཊི་སི་ཀེན་གྱི་འཕྲུལ་ཆས་འདི་ལྷོད་དེ་ཡོད་རུང་ཏེ་འཕྲུལ་ཆས་བཙུགས་ནི་གི་དོན་ལུ་ཕྱི་རྒྱལ་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཡོད་ཟེར་བཤད་ཅི། ཏེ་སི་ཊི་སི་ཀེན་གྱི་ཞབས་ཏོག་མེདཔ་ལས་བསམ་གྲུབ་ལྗོངས་མཁར་དང་ཏེ་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་མི་ཚུ་སི་ཊི་སི་ཀེན་གྱི་ཞབས་ཏོག་ལེན་པར་མོང་སྒར་དང་ཏེ་ཐིམ་ཕུག་སྨན་ཁང་ཚུ་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། སྨན་ཁང་འདི་ཟླཝ་ལྔ་དེ་ཅིག་གི་ཧེ་མ་སྒོ་འབྱེད་འབད་ཡོདཔ་ད་དེ་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་འདི་ད་ལྟོ་ཡང་བཙུགས་མ་ཚུགསཔ་ཨིན་མས། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་གི་གསོ་བའི་འགོ་དཔོན་གོངམ་བྷིམ་ནཱཐ་སུ་བེ་ཌི་གིས་སླབ་མིའི་ནང་སི་ཊི་སི་ཀེན་གྱི་འཕྲུལ་ཆས་འདི་གྲ་སྒྲིག་འབད་ཡོད་ཟེར་ཨིནམ་ད་ཁོང་ཆ་ཁྱབ་འདི་བཙུགས་ནིའི་དོན་ལས་འཛམ་གླིང་གསོ་བའི་ཚོགས་པ་དང་ཕི་ལིཔསི་ལས་སྡེ་ནང་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཁོང་གི་ཧོངས་ལས་ཞབས་ཏོག་འདི་ཟླཝ་དག་པ་ཅིག་གི་ནང་འཁོད་བྱིན་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཨིན་རུང་མི་ཚུ་གིས་སླབ་མིའི་ནང་ད་རེས་སྨན་ཁང་འདི་ནང་ལུ་སི་ཊི་སི་ཀེན་གྱི་ཞབས་ཏོག་མེདཔ་ལས་ཁོང་ཆ་ཁྱབ་ཞབས་ཏོག་ལེན་ནིའི་དོན་ལས་མོང་སྒར་དང་དགེ་ལེགས་ཕུག་དེ་ལས་ཐིམ་ཕུག་གི་སྨན་ཁང་ཚུ་ནང་འགྱོ་དགོཔ་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། སི་ཊི་སི་ཀེན་རྐྱབ་པ་ལགས་ད་ཐིམ་ཕུག་ལས་ཕར་འགྱོ་དགོ་པས་པ་ནཱ་གི་མི་སེར་འདི་ཚུ་ག་ར་ལགས། ཏེ་ནཱ་ཡོད་པ་ཅིན་ལགས་ནཱ་མོང་སྒར་རྫོང་ཁག་གི་དེ་ལས་ཕར་ཇོ་མོ་གཙང་ཁ་དྲུང་ཁག་བསམ་གྲུབ་ཆོས་གླིང་དྲུང་ཁག་བཀྲ་ཤིས་སྒང་འདི་ཚུ་པུ་ར་ནཱ་འོང་ཚུགས་ནི་མས་པ་ལགས། དེ་ལས་ཟད་འགྲོ་ཨ་ཙི་ཙི་འཇམ་ནི་མས་ལགས། དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུག་མོང་སྒར་ལུ་འགྱོ་དགོཔ་ཅིག་མིན་འདུག་ཟེར། དགེ་ལེགས་དང་གུ་ཧ་ཊི་དེ་བ་ནི་རྒྱ་གར་གུ་ཧ་ཊི་ལུ་འགྱོ་དགོཔ་མིན་འདུག་ཟེར་གི་ནཱ་ར་ཐོབ་ནི་ཨིན་མས་ཟེར། ག་ར་དེ་སྦེ་སེམས་དགའ་སྟེ་ཡོད་ཟེར་ཞུ་ནི། དེ་འབདཝ་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་ལགས་ནཱ་ལུ་ཞབས་ཏོག་ཨ་ཙི་ཙི་ཕུལ་མ་ཚུགས་པའི་དོན་ལས་ཏེ་ང་བཅས་མགྱོགས་པ་ར་ང་བཅས་མི་སེར་ཚུ་ལུ་ཞབས་ཏོག་ཅིག་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་སི་ཊི་སི་ཀེན་གྱི་རྐྱབ་ནི་གི་འབད་བ་ཅིན་ཡང་ང་བཅས་ལུ་ཡར་མོང་སྒར་དེ་ལས་ཕར་དགེ་ལེགས་ཕུག་སྨན་ཁང་དེ་ལས་གནམ་མེད་ས་མེད་ཨེ་མར་ཇེན་སི་སྦོམ་རེ་ཡོད་པ་ཅིན་ཡར་ཐིམ་ཕུག་ར་འགྱོ་དོ་བ་ལགས། དེ་ལས་ནཱ་འདི་སི་ཊི་སི་ཀེན་ཨིན་ཅི་མིན་ཅི་ར་ནཱ་འདི་ཡོད་ཅི། དེ་ལས་དེ་འབད་བ་ཅིན་ང་བཅས་ལུ་གནམ་མེད་ས་མེད་ཁག་ཆེ་ལུ་ཁག་ཆེ་ལུ་ཨིན་མས་ཅ་ལ་ཨིན་མས་ལགས་ཞུ་ནི་ལགས། བསམ་གྲུབ་ལྗོངས་མཁར་གྱི་རྫོང་ཁག་སྨན་ཁང་དང་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་ནང་ལས་ཟླཝ་གཅིག་ནང་སི་ཊི་སི་ཀེན་རྐྱབ་དགོ་མི་ནདཔ་དགུ་དེ་རེ་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དཔལ་རི་ལ་འདི་ཤར་དང་ནུབ་ཀྱི་གཞུང་ལམ་ཁ་ལུ་ཆགས་ཏེ་ཡོད་པའི་ལ་མཐོ་ཤོས་ཅིག་ཨིནམ་མ་ཚད་ཏེ་མཛེས་ཆ་དང་ལྡན་པའི་ཡོདཔ་ལས་མི་ལེ་ཤ་ཅིག་ར་ཏེ་ལ་འདི་ཁ་ལུ་བཟའ་བཅོམ་ཟ་བར་འགྱོ་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་དབང་འདུས་ཕོ་བྲང་གསེར་ཕུག་རྒེད་འོག་ནང་ལུ་ཆགས་ཏེ་ཡོད་མི་ལ་འདི་ཁར་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཏེ་ཞབས་ཏོག་ཚུ་བྱིན་ཏེ་སྦེ་ཚོང་རྐྱབ་མི་ལེ་ཤ་ར་ཡོདཔ་ཨིན་པས། ཏེ་དཔལ་རི་ལ་ལུ་འོང་མི་དང་ཏེ་རྒྱུན་འགྲུལ་འཐབ་མི་ཚུ་ཡར་སེང་འགྱོ་དོ་ཡོདཔ་དང་བསྟུན་ཡོད་མི་དང་བསྟུན་ཏེ་སྦེ་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་འདི་གདོང་ལེན་བྱུང་སྟེ་ཡོདཔ་ཨིན་པས། ཏེ་ས་གནས་ནང་ལུ་སྡོད་མི་ཚུ་དང་འཁྲིལཝ་ད་ལུ་ལ་འདི་ཁར་བཤལ་ཏེ་འོང་མི་དང་བཟའ་བཅོམ་ཟ་བར་འོང་མི་ཚུ་གིས་དམ་སྦྱིས་དང་ཏེ་ཆུ་ཤུར་གྱི་ཕྱགས་སྙིགས་ཚུ་བཀོ་བཞགཔ་མས་ཟེར་བཤད་ཅི། དཔལ་རི་ལ་འདི་ལམ་སྲོལ་དང་ཆོས་ཀྱི་ཐད་ཁར་འབྲུག་པའི་བྱུང་རབས་ནང་བརྩི་མཐོང་ཆེ་ཤོས་ཅིག་ཨིནམ་མ་ཚད་སྦུག་ཕྱོགས་དང་ཤར་ཕྱོགས་ཁ་ཐུག་ལུ་འགྱོ་མི་ཚུ་གི་དོན་ལས་རྒྱལ་སྒོ་ཅིག་ཡང་ཨིན་མས། ཏེ་ལ་འདི་ཁར་མཐའ་འཁོར་གནས་སྟངས་ཚུ་མཛེས་ཆ་དང་ལྡན་པའི་ཡོད་རུང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ལ་འདི་ཁར་ཚོང་ལཱ་འབད་དེ་སྡོད་མི་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ལ་གི་མཐའ་འཁོར་ལས་ཕར་འཕྲལ་འཕྲལ་ར་ཕྱགས་སྙིགས་ཚུ་བསྡུ་དོ་ཡོད་རུང་ལ་འདི་གཙང་སྦྲ་དང་ལྡན་པའི་བཞག་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་ས་གོ་འདི་ནང་ཕྱགས་སྙིགས་བཀོ་སའི་ས་གོ་ཅིག་ཡང་མེདཔ་ལས་མི་ཚུ་གིས་ཕྱགས་སྙིགས་འཐུ་མི་ཚུ་སའི་འོག་ལུ་བཙུགས་བཞག་དོ་ཡོདཔ་མ་ཚད་ལ་ལུ་ཅིག་མེ་བཏང་དོ་ཡོདཔ་ཨིན་མས། ཕྱགས་སྙིགས་ཀྱི་དཀའ་ངལ་འདི་གནམ་མེད་ས་མེད་ཕྱགས་སྙིགས་དཀའ་ངལ་འདུག་ཟེར་ཞུ་ནི། ཏེ་ཕར་རོགས་ཏེ་ག་ཏེ་ཨ་ནཱ་གནམ་གང་དུས་བཟང་ནང་ཏེ་སི་ཀུལ་གྱི་ཨ་ལོ་བཏང་མི་སྐབས་ལུ་ཏེ་ཨ་ནི་ཚུ་པུ་ར་ར་ནཱ་ལའི་ཐོག་ཁར་བུད་དེ་གིས་པུ་ར་ར་ནཱ་ལྟོ་ཟ་འོང་། ཏེ་ལ་ལུ་གིས་ཇུསི་འཐུང་ལ་ལུ་གིས་ཏེ་ཨ་ནི་ལྟོ་ཟ་འབདཝ་ད་ཏེ་བེར་འཐུང་ཨ་ནི་འབདཝ་ད་དཀའ་ངལ་འདུག། ད་ཕྱགས་སྙིགས་བཀོ་མི་གི་ཐད་ཁར་ལྷོདཔ་ད་ཏེ་ཁོང་ཏེ་བཤལ་འགྱོ་མི་དང་དེ་ལས་ཏེ་ཕར་ཚུར་རྒྱུན་འགྲུལ་འཐབ་མི་ཚུ་གིས་ཏེ་ ཏེ་མངམ་བཀོ་མས་ཟེར་ཞུ་ནི་ལགས། ད་ཆང་གི་རིན་གནམ་འདི་འབད་བ་ཅིན་ཏེ་མང་ཤོས་ར་ཏེ་ཆུ་ཤོག་གི་དང་དེ་ལས་ཏེ་ཆང་གི་རིགས་ཏེ་དཔེ་འབད་བ་ཅིན་ཀེན་འདི་ཚུ་ཨ་ནི་འདི་ཚུ་ཏེ་བཀོ་སྟེ་ར་སྡོད་མས་ཟེར་ཞུ་ནི་ལགས། ད་ཆང་གི་བཀོ་ནི་གི་ས་གོ་འདི་མེད་ལགས། ཏེ་ད་ལྟོ་འབད་བ་ཅིན་ཏེ་ག་ར་བསྡུ་སྟེ་གི་སྦེ་ཏེ་ངེའི་ཁྱིམ་གསར་པ་དང་དེ་ལས་ནཱ་ཚོང་དཔོན་འདི་ཚུ་གིས་ཏེ་ཁོང་ར་ཚོང་ཨ་ནི་བཙོང་སའི་ས་གོ་ནང་ཏེ་བསྡམས་ཏེ་གི་སྦེ་ཡོད་ལགས། ཏེ་ཨ་ནི་ལམ་ཨིནམ་ད་འདི་གིས་མར་གཡུས་ཁ་གི་མི་འདི་ཚུ་གིས་པུ་ར་ར་ཨ་ནི་ཨིན་མས་ལགས། ཆང་སྙིགས་འབག་འོང་ཡང་ཅིན་ཚོང་པ་ཨིན་ན་ཡང་ཅིན་མི་ནགཔ་ཨིན་ན་མ་ཤེས། ཏེ་ལམ་ཨིནམ་ད་འདི་ཆང་སྙིགས་ཕར་ལས་ཕར་བཀོ་སྟེ་ཊུ་རིསཊ་གི་ཁ་ཙ་ཁ་ཉིནམ་ཊུ་རིསཊ་གའིཌ་གིས་ཨིན་ན་ཊུ་རིསཊ་གིས་བཀོ་བཀོཝ་ཨིན་ན་མ་ཤེས། ཏེ་ཨ་ནི་ཆང་སྙིགས་ཀྱི་འདུག་ཟེར་ཀམ་པི་ལེན་ཅིག་ཡང་འབད་ནུག། ཏེ་ལ་འདི་ཁར་ཆང་སྙིགས་ཀྱི་དཀའ་ངལ་རྐྱངམ་ཅིག་མེན་པར་མི་མང་ཆབ་གསང་ཅིག་ཡང་མེདཔ་ལས་མི་ཚུ་ཆབ་གསང་ཚུ་སྤང་ནང་ལས་ཕར་བཏང་དོ་ཡོདཔ་ཨིན་མས། དཀའ་ངལ་འདི་ཨ་ཙི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ནཱ་སྦེ་ལ་ལུ་ཏེ་ག་ཅི་སྨོ་ཟེར་བ་ཅིན་ཏེ་ཆབ་གསང་བཟོ་གེ་ཟེར་ཧེ་མ་ར་ཆུ་མེད་སྨོ་ཤིག་ལགས་ཐམ། ཏེ་གཉིས་པ་ཟེརཝ་ད་ལུ་ཏེ་ཆབ་གསང་བཟོ་སའི་ས་གོ་ཅིག་མིན་འདུག་པ་ལགས་ནཱ། ཏེ་དེ་ལས་ཕར་ཚུར་འགྲོ་འགྲུལ་འབད་མི་འདི་ཚུ་ནཱ་ཚོང་འདི་ཚུ་ཉོ་སྟེ་ཆབ་གསང་ག་མེད་ཟེར་བ་ཅིན་ཨ་ཝ་ཡང་ག་ལྷོད་བཏང་། ཏེ་ང་བཅས་ནཱ་ཚོང་ཁང་རྒྱབ་ཁ་ལུ་ག་ར་ཆབ་གསང་བཏང་སོང་མས་ལགས། ཏེ་ཆུ་འབད་རུང་ཏེ་ནཱ་ལས་ཨ་ནཱ་ལས་ཨ་ནཱ་ཐོནམ་ཅིག་ཏེ་ནཱ་ལས་ནཱ་ལམ་མི་ཚུ་ག་ར་བཏང་བཏངམ་མས་ལགས། ནཱ་གིས་རབ་ཅིག་བྱུང་པ་ཅིན་ང་བཅས་ར་ནཱ་སེར་ཕུ་རྒཔོ་གིས་སྦེ་ཏེ་ཟླཝ་གཉིས་གཉིས་ཀྱི་ནང་ལས་ཏེ་ཚར་རེ་ཨ་ནི་ག་རི་ཅིག་བཏང་པ་ཅིན་ནཱ་ད་རུང་ཆང་སྙིགས་བཀོ་ས་གི་ས་གོ་མིན་འདུག་པ་ཏེ་ནཱ་ལགས། ད་བཀོ་བ་ཅིན་ནཱ་འབྲུག་དབང་སྒེར་གྱི་ཨ་ནི་ཨིན་མས། ཨ་ནི་འབད་ནི་དེ་གིས་ང་བཅས་གནམ་མེད་ས་མེད་ལཱ་ཁག་འོང་ནི་མས། ཏེ་སྡུག་བསྔལ་འདི་ང་བཅས་ནཱ་ཚོང་པའི་འདི་ཚུ་གིས་ཨ་ཙི་རེ་ཨ་ཙི་རེ་སྡུག་དོ་ཟེར་ཞུ་ནི་ལགས། ཏེ་སེར་ཕུ་རྒཔོ་གིས་བཀོད་མི་ནང་དཔལ་ལི་ལ་ལུ་སྡོད་མི་ཚུ་གིས་ཆང་སྙིགས་འཐུ་མི་ཚུ་ད་རིམ་བཞིན་དུ་འགོ་འདྲེན་འཐབ་སྲོལ་ཡོད་མི་ཆང་སྙིགས་འཐུ་ནི་གི་ལས་རིམ་སྐབས་སྤྱི་འོག་ལུ་རྩིས་སྤྲོད་ཚུགས་ཟེར་ཨིན་མས། ད་རུང་རྒཔོ་དང་འཁྲིལཝ་ད་ད་རེས་རྒེད་འོག་བདག་སྐྱོང་གི་ཁ་ཐུག་ལས་ས་གོ་འདི་ནང་ཆབ་གསང་ཚུ་རྐྱབ་ནི་གི་ཐད་ཁར་ལས་འགུལ་ག་ནི་ཡང་མེད་ཟེར་བཤད་ཅི། ད་ལྟོ་སྔོན་གོང་ལས་ར་ཆང་སྙིགས་འཛིན་སྐྱོང་གི་ཐབས་ལམ་དང་ཐབས་བྱུས་འདི་ཚུ་ལེགས་ཤོམ་སྦེ་མ་བཏོནམ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ཆང་སྙིགས་བདག་འཛིན་འཐབ་ནི་ནང་ལུ་གདོང་ལེན་སྦོམ་སྦེ་ར་འབྱུང་ནི་མས་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞལམ་སྒང་ལུ་ནད་ཀྱི་ནད་གཞི་ལམ་པི་སི་ཀིན་ཌི་ཟིས་ཟེར་མི་འདི་ཏེ་གནམ་མེད་ས་མེད་ཁྱབ་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་ལུ་ཏེ་རྒེད་འོག་དྲུག་གི་ནང་ལས་ནད་གཞི་འདི་གི་སྙན་ཞུ་80ལྷོད་དེ་ཡོདཔ་ཨིན་པས། ཏེ་རྫོང་ཁག་འདི་ནང་ལུ་ནད་གཞི་འདི་འགོ་དང་པ་ར་སྤྱི་ཟླ་4པའི་ནང་ངང་ལ་རྒེད་འོག་པན་སྦང་ལས་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། གཞལམ་སྒང་ལུ་ནད་ཀྱི་ནད་གཞི་ལམ་པི་སི་ཀིན་ཌི་ཟིས་འདི་མགྱོགས་པ་ར་ཁྱབ་འགྱོ་དོ་ཡོད་མི་ལུ་ནད་ཀྱི་ཇོ་བདག་ཚུ་ཚ་གྱང་ལངས་ཏེ་འདུག། ཏེ་ཀྲོང་རྒེད་འོག་དབང་འདུས་སྒང་གཡུས་ཚན་ནང་ལས་ནད་ཀྱི་ཇོ་བདག་དག་པ་ཅིག་གིས་སླབ་མིའི་ནང་ནད་གཞི་ཐོན་པའི་ཤུལ་ཨོམ་གྱི་ཐོན་ཤུགས་མར་ཕབ་སོང་ཡོདཔ་ལས་ཁོང་ལུ་རྒུད་ཕོག་སྟེ་ཡོད་ཟེར་ཨིན་མས། ནད་གཞི་ཐོབ་མི་ནོར་ཚུ་ཡང་གྲོད་པ་རྐྱབ་ཟ་ཁམས་བཀག་དོ་ཡོདཔ་ད་མི་སེར་ཚུ་ཡང་ཁོང་གི་ནོར་ཚུ་མི་ཤི་ག་མནོ་ཚ་གྱང་ལང་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ནད་གཞི་འདི་གིས་རིགས་སྤེལ་ཏེ་ཡོད་པའི་ཇར་སི་བ་ཚུ་ཤུགས་སྦེ་ནཝ་མས་ཟེར་བཤད་ཅི། ཚ་གྱང་ལང་མས་ལགས། ཚ་གྱང་ནོར་ཡང་གནམ་མེད་ས་མེད་ཡོད་མི་ཕུད་རྡོག་ཚུ་ཤི་སྟེ་ཅིག་ལས་བརྒལ་མེད། ཏེ་ནད་ཐོན་སྦེ་མི་ཤི་ག་ཟེར་འདྲོག་མས་ལགས། འདྲོག་ནི་འདི་མ་ཁྱིམ་ཚང་འདི་ཚུ་ཐོན་ནོར་ཡང་སླ་བསྲེ་རྐྱབ་ནི་མེད་ལགས། མར་མ་བཏང་ནི་ར་མེད་འདྲོག་འདི་ལགས། དེ་སྦེ་ད་ལགཔ་རྐངམ་འདི་ཚུ་ག་ར་ན། དེ་ལས་གཟུགས་འདི་ཚུ་ག་ར་མ་ཐོན། ཨོམ་འདི་ཚུ་ག་ར་ནི་པ་ཏོ་པ་ཏོ་བཀལ་སྦེ་ཨོམ་འདི་ཚུ་ཐོན་མ་བཏུབ་ལགས། ད་ང་བཅས་ཤག་ཤི་ཤག་ཤི་མནོ་ཨ་ནི་མང་སུ་མང་སུ་སྦེ་ཐོནམ་མས་ལགས་ཨ་ནི་ནད་འདི། ལང་ས་ལ་ད་ནི་ཏིར་ 50,000 50,000 བི་ཟི། ངེ་གི་བ་ཚུ་མི་ཤི་ག་མནོ་སྟེ་འདྲོགཔ་མས། ཁོང་རེ་རེ་ལུ་དངུལ་ཀྲམ་ 50,000 རེ་སྤྲོད་དེ་ཉོ་ཉོཝ་ཨིན། བ་ཚུ་ནད་གཞི་འདི་ཐོབ་ཤོར་བ་ཅིན་ང་ལུ་རྒུད་སྦོམ་ཕོག་ནི་མས། ང་ར་སྒོ་ནོར་འགོ་དཔོན་ཚུ་འབད་སར་འགྱོཝ་ད་ནད་གཞི་འདི་ལུ་སྨན་མེད་ཟེར་སླབ་དེས། ལོ་པོན་ངང་པོ་མ་ཡང་མུད་བབ་སོ་ནེ། རྫོང་ཁག་སྒོ་ནོར་སྨན་ཁང་དང་འཁྲིལཝ་ད་ནད་གཞི་འདི་གི་རྟགས་མཚན་ཚུ་རྐྱངམ་ཅིག་སྨན་བཅོས་འབད་ཚུགས་ཟེར་ཨིནམ་ད་ནད་གཞི་ཐོབ་ཡོད་མི་ནོར་ཚུ་ཟླཝ་གཅིག་གི་ནང་འཁོད་དྲག་འོང་ཟེར་བཤད་ཅི། ཨིན་རུང་སྒོ་ནོར་འགོ་དཔོན་ཚུ་གིས་མི་ཚུ་ལུ་ཁོང་གི་ནོར་ཚུ་རྩྭ་ཟ་བར་གཡུས་གཅིག་ལས་གཞན་མི་གཅིག་ཁར་བསྐྱལ་མ་ད་ཟེར་སླབ་ཡོདཔ་ཨིན་མས། ཏེ་འགོ་དཔོན་ཅིག་གིས་སླབ་མིའི་ནང་ནད་གཞི་འདི་ནོར་ལས་མི་ལུ་མི་འབོ་ཟེར་བཤད་ཅི། གཞལམ་སྒང་ལུ་ནོར་80ལུ་ནད་གཞི་འདི་ཐོབ་ས་ལས་ནོར་གཉིས་ཤི་ཡོད་པའི་སྙན་ཞུ་ལྷོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སའུཐ་ཀོ་རི་ཡ་གི་ཡུལ་ཕྱོགས་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་མི་30ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ཏེ་རྒྱལ་ཁབ་འདི་ནང་ལུ་ད་རིས་ནངས་པ་ཆརཔ་མ་ཆད་པར་རྐྱབ་མི་འདི་གིས་སྡོད་ཁྱིམ་ཚུ་ཏེ་ས་རུད་དང་ཆུ་རུད་ཚུ་གི་འོག་ལུ་ཚུད་དེ་ཡོདཔ་མ་ཚད་རེལ་ལི་རྒྱུན་འགྲུལ་དང་ཏེ་གནམ་གྲུ་འཕུར་གྲུ་ཚུ་ཡང་ཆ་མེད་བཏང་དགོཔ་ཐོན་ཏེ་འདུག། དེ་བཟུམ་སྦེ་ཏེ་མི་སྟོང་ཕྲག་ལས་བཅད་མི་ཚུ་ལུ་གློག་མེ་བཀྲམ་སྤེལ་མེད་པར་ཏེ་འགྱོ་སྟེ་ཡོདཔ་ཨིན་པས། ད་རིས་སའུཐ་ཀོ་རི་ཡ་ལུ་གནམ་བྱཱར་གྱི་དུས་ཚོད་ཨིན་མི་དང་བསྟུན་ཧེ་མའི་བདུན་ཕྲག་ནང་ལས་ཆརཔ་ཤུགས་སྦེ་ར་རྐྱབ་སྟེ་ཡོདཔ་ཨིན་མས། ཏེ་ཆརཔ་ཤུགས་སྦེ་རྐྱབ་མི་དེ་གིས་ས་རུད་ཚུ་ཐོན་ཏེ་ཡོདཔ་ལས་མི་སྟོང་ཕྲག་ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་བསྐྱལ་དགོཔ་ཐོན་ཏེ་འདུག། རྒྱལ་ཁབ་དེ་གི་ཉེན་སྲུང་ལྷན་ཁག་དང་འཁྲིལཝ་ད་ གཟའ་པ་སངས་ལས་འགོ་བཙུགས་ཏེ་མི་སྟོང་ཕྲག་དྲུག་མ་ལངམ་ཅིག་ཁོང་རའི་ཁྱིམ་ཚུ་ནང་ལས་ཉེན་སྲུང་གི་ས་གོ་ཚུ་ནང་བསྐྱལ་ཏེ་ཡོདཔ་ཨིན་མས། ད་རུང་ཆརཔ་ཤུགས་སྦེ་རྐྱབ་མི་དེ་གིས་གནམ་གྲུ་ཁག་20་དེ་ཅིག་འཕུར་འགྲུལ་འབད་མ་ཚུགསཔ་མ་ཚད་དུས་རྒྱུན་གྱི་རེ་ལི་གི་ཞབས་ཏོག་ཚུ་ཡང་ཆ་མེད་བཏང་དགོཔ་ཐོན་ཏེ་འདུག། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་ཨོ་སང་གི་ཁྲོམ་ཚོགས་ནང་ཡོད་པའི་མི་ཊར་685་འབད་མི་ས་འོག་གི་ལམ་བདའ་སྟེ་ཐོག་ལུས་མི་ཚུ་སྲོག་སྐྱབས་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་ལམ་འདི་ནང་མི་ག་དེམ་ཅིག་ཐོག་ལུས་ཡོདཔ་ཨིན་ན་གི་ཐད་ཁར་གཏན་གཏན་སྦེ་མི་ཤེས་དོ་ཡོད་རུང་ཁ་ཙ་ཆུ་རུད་ཅིག་ཐོན་མི་དེ་གིས་སྣུམ་འཁོར་15་དེ་ཅིག་ཐིམ་ཡོད་པའི་ལོ་རྒྱུས་ཡོདཔ་སྦེ་ཨིན་མས། ཀོ་རི་ཡ་གི་གནམ་གཤིས་བདག་སྐྱོང་གིས་ཁ་ཙ་དམིགས་བསལ་གྱིས་ར་དབུས་ཕྱོགས་དང་ལྷོ་ནུབ་ཀྱི་ས་གོ་ཚུ་ནང་ཤུལ་མའི་ཉིནམ་གཉིས་ཀྱི་རིང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཡུ་རོབ་ཀྱི་ལྷོ་ཕྱོགས་ཁ་ཐུག་ཤུལ་མའི་ཉིནམ་དག་པ་ཅིག་གི་རིང་དྲོད་ཤུགས་ཀྱི་ཚད་གཞི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དབང་འཛིན་ཚུ་དང་འཁྲིལ་བ་ཅིན་ལུང་ཕྱོགས་འདི་དང་དྲོད་ཤུགས་ཀྱི་ཚད་གཞི་འདི་མཐོ་ཤོས་ཅིག་ལུ་ལྷོད་ནི་ཨིནམ་ལས་འདི་གིས་མི་གི་འཕྲོད་བསྟེན་དང་ལོ་ཐོག་དེ་ལས་སེམས་ཅན་ཚུ་ལུ་གནོད་ཉེན་འབྱུང་ནི་མས་ཟེར་བའི་ཚ་གྱང་ལངས་ཏེ་འདུག། དེ་ཡང་སི་པེན་དང་ཕ་རན་སི་དེ་ལས་གྲིས་དང་ཀྲོ་ཨེ་ཤི་ཡ་དེ་བཟུམ་སྦེ་ཊར་ཀི་གི་གནས་ཁག་ཚུ་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡས་40་ལས་ལྷག་ནི་བཟུམ་ཅིག་ཡོདཔ་ཨིན་མས། ཡུ་རོ་པཱན་གསོ་བའི་གཙུག་སྡེ་ཚུ་གིས་ཞིབ་འཚོལ་ཚུ་འབད་མི་དང་འཁྲིལཝ་ད་ན་ཧིང་གནམ་བྱཱར་ལུ་ལུང་ཕྱོགས་འདི་ནང་ཚ་དྲོད་ཡར་སེང་འགྱོ་མི་དེ་གིས་རྒྱལ་ཁབ་35་དང་མི་སྟོང་ཕྲག་61་ལྷགཔ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། དེ་གིས་སྦེ་མི་ཚུ་ལུ་ཉིནམ་གཅིག་ནང་ཉུང་ཤོས་ར་ཆུ་ལི་ཊར་2་དེ་རེ་འཐུང་དགོཔ་དང་གཟུགས་ཁར་ཆུ་མང་སུ་སྦེ་སྐམ་བཅུག་མི་ཆང་དང་ཀོ་ཕི་གི་རིགས་ཚུ་འཐུང་ནི་ལས་འཛེམ་དགོཔ་སྦེ་སླབ་སྟེ་འདུག། ཏེ་འཛམ་གླིང་གནམ་གཤིས་ཚོགས་པ་དང་འཁྲིལཝ་ད་འཛམ་གླིང་ཚ་དྲོད་ཡར་སེང་གི་གནད་དོན་ལས་བརྟེན་ད་རེས་ནངས་པ་སྤྱིར་སྙོམས་ལུ་ཉིན་ལྟར་གྱི་དྲོད་ཤུགས་འདི་ཡར་སེང་འགྱོ་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་ད་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་5་པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་6་པའི་ཚེས་1་ཏེ་གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་སྨན་བཟོ་ནི་དང་བསྟེན་ནི་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་ཨ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཕའི་བར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་1་གི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8་པ་ལས་གནམ་གྲུའི་ཐོག་ལས་ཉིན་གྲངས་11་གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་དགོ་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཞ་ཡི་ཁྱོད་ཀྱིས་ཁྲི་གུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་འཆི་དོ་ས། ད་ཐ་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་འཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་དྲིལ་ཁུ་བཱས་ཀྱི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་ནི་འདི་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་ནི་འདི་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་སེར་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན། རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8 ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་མ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་ཁེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀེ་རེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text The Snake to Code དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀེ་རེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། སྨན་ལྗོངས་ཆོས་སྲིད་གཉིས་ལྡན་འབྲུག་གི་ཞིང་། སྔོ་ལྗང་ལེགས་པའི་རྩྭ་མཆོག་གཉིས་ལྡན་ས། དཀར་སེར་དམར་ལྗང་མཛེས་པའི་མེ་ཏོག་མཆོད། ཐུགས་བརྩེ་དྲན་མེད་སྐྱབས་གནས་དམ་པ་ཕུལ། རང་ལུགས་གནམ་ལོ་ཆུ་ཕོ་སྟག་ལོ་དབྱིན་ལོ་2022ལོའི་རྣམ་དཀར་དགེ་བའི་དུས་དང་འབྲེལ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྫོང་ཁག་ནང་ལུ་འགོ་འདྲེན་འཐབ་ཨིན། དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་ལྷོ་མོན་གྱི་ཡུལ་འདི་བྱིན་གྱིས་བརླབས། དུམ་བུ་གཅིག་ཏུ་སྒྲིལ་བའི་ལྗོངས་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་གསེས་མོང་སྒར་རྫོང་ཁག་འདི་ནང་ལུ་ཡོད་པའི་གཞོང་སྒར་རྫོང་འདི་ གླིང་མི་ཐང་གི་ལྟག་ལུ་འཕྲུལ་དམ་བི་གཡུས་ཚན་ནང་མ་ལྷོདཔ་ཅིག་ཁར་གཞུང་ལམ་གྱི་གཡས་ཁ་ཐུག་ལུ་སྒང་ཏོ་ཅིག་གུ་ཆགས་ཏེ་ཡོད་རུང་རང་བཞིན་གྱི་རྐྱེན་ངན་ལས་བརྟེན་ཉམས་ཆག་ཤོར་ཡོད་པའི་ཤུལ་ལུ་རྫོང་དཔོན་རྡོ་རྗེ་དཔལ་འབྱོར་གྱི་སྐབས་ལུ་ད་ལྟོའི་རྫོང་གཞིས་ཡོད་པའི་ས་གོ་ནང་སྤོ་བཤུད་འབདཝ་ཨིན་རུང་དཔལ་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་ཞལ་བཀོད་དང་འཁྲིལ་སྤྱི་ལོ་1960ལོ་ལུ་རྫོང་གསརཔ་ཅིག་བཞེངས་གནང་བའི་གི་ཤུལ་ལུ་ད་ལྟོའི་བར་ན་ཡང་མོང་སྒར་རྫོང་འདི་ཆོས་སྲིད་ཀྱི་གཞི་བཟུང་ས་དང་ལམ་སྲོལ་གོང་འཕེལ་གཏང་སའི་ལྟེ་བ་སྦེ་གནས་ཏེ་ཡོདཔ་ཨིན། ང་བཅས་ར་སྤྱི་རྩིས་པུ་གི་ཉི་ཟླ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་འདུན་འབད་རུང་ཏེ་རྒྱལ་ཁབ་ཀྱི་གཅིག་སྒྲིལ་དང་དཔའ་ཉམས་དེ་ལས་མ་འོངས་ལམ་བཟང་གི་དོན་ལས་ཏེ་ང་བཅས་ར་སྡོད་ས་གི་ས་གོ་འདི་ཚུ་ཧིང་སངས་ས་དང་མཛེས་ཏོག་ཏོ་སྦེ་བཞག་དགོཔ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་ག་ར་གིས་འབྲུག་རྒྱལ་འཛིན་མེ་ཏོག་དྲན་རྟེན་འདི་ཏེ་གལ་ཆེན་གྱི་ལས་རིམ་ཅིག་སྦེ་བརྩི་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དུས་ཅི་གི་རྒྱལ་འཛིན་མེ་ཏོག་དྲན་རྟེན་གྱི་ནང་ལུ་ཏེ་ང་བཅས་ཀྱི་ཁག་ཆེ་ཤོས་ཅིག་སྒེར་སྡེ་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་དེ་བཟུམ་སྦེ་ང་བཅས་ར་གི་བདེ་སྲུང་མེ་ཏོག་གི་འཛིན་སྐྱོང་ནང་ལུ་སྤྲོ་བ་ཡོད་མི་འདི་ཚུ་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་ལུ་ཡང་སྦྱོང་བརྡར་བྱིནམ་དང་འདྲཝ་སྦེ་ཏེ་ནང་ལུ་བཅའ་མར་གཏོགས་ཏེ་ཡོད། ཏེ་ནཱ་ལས་ཕར་ལུ་ཁོང་གིས་མེ་ཏོག་གི་འཛིན་སྐྱོང་གི་ལས་རིམ་ནང་ལུ་ལེགས་ཤོམ་སྦེ་ར་གོང་འཕེལ་བཏང་ཚུགས་འོང་ཟེར་བའི་རེ་བ་བསྐྱེད་དེ་ཁོང་ལུ་གོ་སྐབས་བྱིན་ཡི་ཟེར་ཞུ་ནི་ལགས། ལྷག་པར་དུ་དུས་ཅི་གི་མེ་ཏོག་གི་དྲན་རྟེན་ནང་ལུ་ཏེ་ང་བཅས་ར་གི་མེ་ཏོག་གི་རིགས་མ་འདྲཝ་འདི་ཚུ་ཏེ་ནང་འདྲེན་འབད་འབདཝ་ཕུད་རྡོག་ཅིག་ར་མེད་པར་ག་ར་ང་བཅས་ར་གི་རྒྱལ་ཁབ་ནང་ལས་བཟོ་སྟེ་གིས་སྦེ་དེ་བཟུམ་སྦེ་ནཱ་ལུ་དགོ་པའི་གི་ཅ་ཆས་འདི་ཚུ་ཡང་ཏེ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ནང་འདྲེན་མ་འབད་བ་ཅིན་ཏེ་ང་བཅས་ར་ནཱ་ལས་ཐོན་མི་གི་ཐོན་སྐྱེད་དཔེ་འབད་བ་ཅིན་ཏེ་ང་བཅས་ར་གི་པགས་ཤིང་དེ་བཟུམ་སྦེ་ཤིང་དེ་བཟུམ་སྦེ་ས་གི་ནང་ལས་བཟོ་བཟོ་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་དུས་ཅི་གི་འབྲུག་རྒྱལ་འཛིན་མེ་ཏོག་དྲན་རྟེན་འདི་ང་བཅས་ཀྱིས་མ་འདྲཝ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་ལུ་བརྩི་སྲུང་ཞུ་བཞིན་དུ་མེ་ཏོག་མཛེས་པའི་མཆོད་པ་དམ་པ་འདི་གིས་སྟེང་གི་ལྷ་འོག་ཕྱོགས་ཀླུ་དང་བར་གྱི་བཙན་གྱི་སྐྱབས་གནས་རེ་བའི་སྡོང་པོ་ཚུ་ལུ་ཕུལ་ཏེ་དངོས་གྲུབ་དཔག་མེད་ཞུ་བའི་ཐབས་ལུ་དམིགས་ཏེ་ཕུལཝ་ཨིན། ད་ང་བཅས་ཀྱི་རྒྱལ་ཡོངས་ཀྱི་མེ་ཏོག་འགྲེམས་སྟོན་འདི་མཇུག་བསྡུ་ཚར་ཞིནམ་ལས་ཏེ་ང་བཅས་ཀྱིས་ཡུན་བརྟན་སྦེ་བཞག་ཐབས་ལུ་ཐབས་ལམ་དང་པ་ར་མེ་ཏོག་གི་སོན་བཟོ་ས་གི་ཁང་མིག་ཆུང་ཀུ་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གོང་འཕེལ་བཏང་ཐེབས་སྦོམ་སྦེ་བཟོ་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་མེ་ཏོག་འདི་ཚུ་ཤུལ་མ་མེ་ཏོག་གི་ལྡུམ་ར་ནང་ལུ་ཕར་ལོག་སྟེ་བཙུགས་ནི་དང་དེ་ལས་བྱེ་མའི་ཁ་ལས་དགོཔ་ཁག་ཆེ་སྦེ་ཐོན་ཏེ་ར་འབད་དོ་བཟོ་ཁང་ནང་ལས་སྦེ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཡོངས་བསྡོམས་ཀྱི་ཨེ་ཀར་18དེ་ཅིག་གི་མེ་ཏོག་གི་རྐྱངམ་ཅིག་མ་དོ་བར་རྩྭ་ཐང་དེ་ཚུ་ཡང་འདི་ནང་ལུ་གཅིག་ཁར་བརྡབ་སྟེ་གི་སྦེ་ཨིན་ཟེར་ཞུ་ནི་ལགས། འགོ་བཙུགསཔ་ད་འདི་ང་བཅས་ཀྱི་རྫོང་ཁག་བདག་སྐྱོང་གིས་སྦེ་ར་འགོ་འདྲེན་འཐབ་སྟེ་གི་སྦེ་བཙུགས་དགོ་པས། ཏེ་ཡུན་བརྟན་གྱི་དོན་ལུ་འབད་བ་ཅིན་མེ་ཏོག་གི་ཤེས་ཡོན་དང་དེ་ལས་འཛིན་སྐྱོང་གི་ཤེས་ཡོན་འདི་ཚུ་ཕུལ་ཏེ་གི་སྦེ་ཏེ་མ་འོངས་པ་ལུ་འདི་ང་བཅས་ཀྱི་སྒེར་སྡེ་གི་མི་ཚུ་གིས་སྦེ་ཁོང་རང་གིས་འགོ་འདྲེན་འཐབ་སྟེ་གི་སྦེ་མི་སྡེ་འདི་ནང་ལུ་མེ་ཏོག་གི་མཛེས་ཆ་དང་ལྡན་པའི་ས་གནས་འདི་ཚུ་བཞག་ནི་གི་ཐབས་ལམ་འདི་ཚུ་ཡོད་ཟེར་ཞུ་ནི་ལགས། མོང་སྒར་རྫོང་ཁག་ནང་ལུ་དེ་བཟུམ་སྦེ་གི་མེ་ཏོག་འགྲེམས་སྟོན་གྱི་གོ་སྐབས་གནང་མི་འདི་ལུ་སྤྱི་གཙུག་གི་ཉི་ཟླ་ཕྱིའི་ལྕགས་རི་ནང་གི་ནོར་བུ་མི་དབང་མངའ་བདག་རིན་པོ་ཆེ་ལུ་ག་ནི་བ་བཀའ་དྲིན་ཆེ་ཟེར་མོང་སྒར་རྫོང་ཁག་གི་ཁ་ཐུག་ལས་སྦེ་ང་གིས་དེ་སྦེ་ཞུ་ནི་ཨིན་ཟེར་ཞུ་ནི། མོང་སྒར་རྫོང་ཁག་ལྟེ་བ་གིས་མ་དོ་བར་ཝེ་རིང་ལ་དྲུང་ཁག་ཡ་ཏི་དང་གླིང་མི་ཐང་གི་ཡན་ལག་ཁྲོམ་དེ་བཟུམ་སྦེ་རྫོང་ཁག་འདིའི་ནང་འཁོད་ཀྱི་རྒེད་འོག་ཚུ་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་བརྟེན་གཞུང་དང་སྒེར་གྱི་མི་ངོམ་རང་སོའི་ཁ་ཐུག་ལས་རང་མོས་རྣམ་དག་གི་སྒོ་ལས་གལ་གནད་ཅན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་ཡོདཔ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་གནས་ཚུལ་རྒྱང་བསྒྲགས་ཞུ་མི་བསོད་ནམས་ཚེ་རིང་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་དངོས་གྲུབ་ང་བཅས་གཉིས་དང་ཏེ་གཞན་མི་ལས་བྱེདཔ་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་གསུམ་པའི་གི་ཚོགས་ཐེངས་དགུ་པའི་མཇུག་བསྡུ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ད་རེས་རྒྱལ་ཁབ་ནང་ལུ་གསོ་བཅོས་ཀྱི་ཁྱད་ཆོས་ཚུ་མ་ལང་པའི་གི་དཀའ་ངལ་ཐོན་དོ་ཡོདཔ་ཨིན་མས། འབྲུག་པའི་ཚོང་པ་ཚུ་གིས་ད་ལས་ཕར་ལོ་གཅིག་གི་རིང་རྒྱ་གར་ལུ་ཀེ་བ་ཚུ་འཕྲོ་མཐུད་དེ་ར་ཕྱིར་ཚོང་འཐབ་ཚུགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ཀྱི་ཚེ་སྤྱི་ཚོགས་གསུམ་པའི་གི་ཚོགས་ཐེངས་དགུ་པའི་མཇུག་བསྡུ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་དེ་བཟུམ་སྦེ་མི་དབང་རྒྱལ་བཙུན་དང་མི་དབང་སྐུ་འཁོར་ཚུ་དེ་ལས་རྒྱལ་སྤྱི་གི་སྐུ་ཚབ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ནུག། ཏེ་མཇུག་བསྡུའི་རྟེན་འབྲེལ་ནང་ལུ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་དོན་ལུ་ཉིན་མཚན་མེད་པར་ཕྱག་ལཱ་གནང་མི་ལུ་བཀའ་དྲིན་དགའ་ཚོར་ཚུ་ཞུ་ཡོདཔ་ཨིན། སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་མཇུག་བསྡུའི་རྟེན་འབྲེལ་ནང་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུངཔ་སྦྱོང་བརྡར་འབད་མི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད། རྒྱལ་སྲུང་གི་ལས་འགུལ་ཚུ་ནང་ལས་ཕར་གཟིགས་ཞིབ་གནང་སྟེ་བཀའ་སློབ་དང་ལམ་སྟོན་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། བདེ་སྲུངཔ་དང་རྒྱལ་སྲུང་གི་ལས་རིམ་ཚུ་ང་བཅས་རའི་ཐུན་མོང་མ་ཡིན་པའི་གི་ངོ་རྟགས་དང་སྲོལ་རྒྱུན་བཟང་མི་ཉམས་གོང་འཕེལ་བཏང་ནི་གི་ལྷན་ཐབས་འབད་མི་ཆ་ཤས་ཅིག་ཨིན་ཟེར་གསུངས་གནང་མི་དེ་གིས་སྤྱིར་འབྲུག་མི་ཡོངས་དང་ལྷག་པར་དུ་རྒྱལ་སྲུང་སྦྱོང་བརྡར་ནང་བཅའ་མར་གཏོགས་མི་ན་གཞོན་ཚུ་ལུ་བསམ་སྤྱོད་ཀྱི་ཕན་ཐོགས་སྦོམ་སྦེ་ར་བྱུང་ནི་ཨིནམ་ལས་མ་འོངས་སྔོན་གཟིགས་ཀྱི་བཀའ་སློབ་དེ་བཟུམ་གནང་མི་དེ་ལུ་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་ནམ་ཡང་བརྗེད་པར་ཕངས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཟླ་ངོ་གཅིག་གི་ཚོགས་བཞུགས་ཀྱི་སྐབས་ལུ་འབྲུག་གི་རྒྱལ་ཡོངས་ཨང་རྩིས་ངོ་རྟགས་བཅའ་ཡིག་2023ཅན་མ་དང་འབྲུག་གི་དངུལ་ཕོགས་བསྐྱར་བཟོ་བཅའ་ཡིག་2023ཅན་མ། འབྲུག་གི་ནགས་ཚལ་དང་རང་བཞིན་སྲུང་སྐྱོབ་བཅའ་ཡིག་2021ཅན་མ་དང་འབྲུག་གི་ཞི་བའི་ཉལ་ཁྲི་བཅའ་ཡིག་2022ཅན་མ་ཚུ་ཆ་འཇོག་གནང་ཡོདཔ་ཨིན། ད་རུང་མི་དབང་མངའ་ཞབས་མཆོག་ལས་བཀའ་འཁྲོལ་གནང་ཡོད་མི་རྩིས་ལོ་2023དང་2024གི་འཆར་དངུལ་བཅའ་སྒོའི་བཅའ་ཡིག་དང་རྩིས་ལོ་2022དང་2023གྱི་ལྷན་ཐབས་འཆར་དངུལ་བཅའ་སྒོའི་བཅའ་ཡིག་གུ་ལུ་ཡང་གསུང་གྲོས་གནང་ཡོདཔ་ཨིན། དེ་ལས་འབྲུག་གི་སྐྱེལ་འདྲེན་བར་ལམ་དགུའི་བཅའ་ཡིག་2023ཅན་མ་དང་བང་ལ་དེཤ་མི་སེར་རྒྱལ་ཁབ་ཀྱི་གཞུང་དང་འབྲུག་རྒྱལ་གཞུང་གི་བར་ན་རྒྱུན་འབྲེལ་སྐྱེལ་འདྲེན་གྱི་གན་རྒྱ་དང་དེའི་འགན་འཛིན་དེ་ལས་བིམ་སི་ཊེཀ་གི་བཀོད་ཁྲིམས་དེ་བཟུམ་སྦེ་དབང་པོ་སྐྱོན་ཅན་ཚུའི་ཐོབ་དབང་གི་མཐུན་གྲོས་ཚུ་གུ་ཡང་གསུང་གྲོས་གནང་ཡོདཔ་ཨིན། བཅའ་ཡིག་འདི་ཚུ་རྒྱལ་ཡོངས་ཚོགས་སྡེ་ལུ་ཕུལ་ཡོདཔ་ཨིན་མས། ཏེ་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་བསྟར་རྩིས་ཞིབ་སྙན་ཞུ་2021དང་2022ཅན་མ། ལོ་བསྟར་རྩིས་ཞིབ་བསྐྱར་ཞིབ་སྙན་ཞུ་2010ལས་2021ཅན་མ། དེ་ལས་གློག་ཐོག་ཉེན་སྲུང་གི་ལས་འབྲེལ་རྩིས་ཞིབ་སྙན་ཞུ་དང་ཞིང་ཆུའི་ལམ་ལུགས་ཀྱི་ལས་འབྲེལ་རྩིས་ཞིབ་སྙན་ཞུ་གཉིས་གུ་ཡང་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་དགེ་ལེགས་ཕུག་ལུ་སྦེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་བི་ནེ་ཡ་མོ་ཧན་ཀྭ་ཏྲ་ལུ་མཇལ་འཕྲད་གནང་ཡི། ཏེ་རྒྱ་གར་གྱི་ཕྱི་འབྲེལ་དྲུང་ཆེན་དེ་ད་ཞག་སྤྱི་ཟླ་བཞི་པའི་གི་ནང་མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་གཟིགས་སྐོར་གནང་བའི་གི་སྐབས་གཞུང་གཉིས་ཀྱི་བར་ན་ཟུང་ཕྱོགས་ཀྱི་མཉམ་འབྲེལ་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་དོན་ལུ་གསུང་གྲོས་གནང་ཡོད་མི་དང་བསྟུན་འབྲུག་ལུ་ལྟ་སྐོར་ནང་ལུ་འོང་ཡོདཔ་ཨིན་མས། སྤྱི་ཚོགས་ལྷན་བཞུགས་ཀྱིས་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་འབྲུག་གི་ཨང་ཅན་ངོ་རྟགས་དཔྱད་ཡིག་2023ཅན་མ་འདི་ཆ་འཇོག་གནང་ཡི། ཏེ་ཨིན་རུང་དཔྱད་ཡིག་འདི་གུ་ལུ་ཚོགས་ཁག་གཉིས་ཀྱི་བར་ན་ལུ་ཞལ་འཆམ་མ་ཚུགས་པའི་གི་དོན་ཚན་གཉིས་ཡོད་མི་ཚུ་ཡང་མཉམ་འབྲེལ་ཚོགས་ཆུང་གིས་གྲོས་འདེབས་ཕུལ་བཞིན་དུ་ཕྱིར་བཏོན་གནང་ཡོདཔ་ཨིན་མས། ཏེ་མཉམ་འབྲེལ་ཚོགས་ཆུང་གིས་གྲོས་འདེབས་ཕུལ་མི་འདི་ལུ་ཚོགས་ཁང་ནང་ལུ་འཐུས་མི་67བཞུགས་མི་ཆ་མཉམ་གྱིས་ར་རྒྱབ་སྐྱོར་ཕུལ་ཡི། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་འདི་ནང་དོན་ཚན་གསརཔ་གཉིས་བཙུགས་དགོ་པའི་གྲོས་འདེབས་ཕུལ་མི་ལུ་རྒྱལ་ཡོངས་ཚོགས་འདུའི་ཧོངས་ལས་ངོས་ལེན་གནང་མ་བཏུབ་ལས་རྒྱལ་ཡོངས་ཚོགས་འདུ་གིས་ཧེ་མའི་བདུན་ཕྲག་ནང་སྤྱི་ཚོགས་ལྷན་བཞུགས་ཚོགས་དགོཔ་སྦེ་ཞུ་ནུག། ཨིན་རུང་མཉམ་འབྲེལ་ཚོགས་ཆུང་གིས་དོན་ཚན་གསརཔ་གཉིས་ཆ་ར་ཕྱིར་བཏོན་འབད་དགོཔ་སྦེ་གྲོས་འདེབས་ཕུལ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་དོན་ཚན་10པའི་ཤུལ་ལས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་སྡེ་འདི་མི་མང་གི་ལས་སྡེ་ཅིག་སྦེ་གཞི་བཙུགས་འབད་དེ་ལས་སྡེ་འདི་གི་བགོ་བཤའ་ག་ར་འབྲུག་མི་སེར་རྒྱུ་ནོར་གཞི་བཟུང་གིས་འཆང་དགོ་པའི་གྲོས་འདེབས་ཕུལ་ནུག། ཨིན་རུང་མཉམ་འབྲེལ་ཚོགས་ཆུང་གིས་འབད་བ་ཅིན་བཅའ་ཁྲིམས་འདི་ལག་ལེན་འཐབ་པའི་སྐབས་སྟབས་བདེ་ནིའི་དོན་ལས་གྲོས་འདེབས་འདི་ཕྱིར་བཏོན་འབད་ཡི་ཟེར་ཨིན་མས། དང་པ། དཔྱད་ཡིག་འདི་གི་གཞི་རྩ་དང་དམིགས་དོན་སྒྲུབ་ཐབས། གཉིས་པ། གོ་བ་དོན་འགྲེལ་འཇམ་ཏོག་ཏོ་དང་ཧིང་སངས་ས་ལེན་ནི་གི་ཐབས། གསུམ་པ། དུས་ཀྱི་འཕོ་འགྱུར་དང་བསྟུན་པའི་ཤུལ་ལས་ལག་ལེན་འཐབ་སྟེ་གི་སྦེ་བཅའ་ཁྲིམས་འདི་འཕྲི་སྣོན་བཟོ་དགོ་པའི་གི་གནད་དོན་བྱུང་ཚེ་ཏེ་ཚོགས་ཁང་ནང་ལུ་གསུང་གྲོས་བྱུང་སྟེ་གི་སྦེ་ཏེ་འཕྲི་སྣོན་བཟོ་ནི་གི་སྦེ་གོ་སྐབས་ཡང་འདུག། དེ་འབདཝ་ལས་བརྟེན་ཏེ་གི་སྦེ་གསུང་གྲོས་རྒྱས་ཤིང་རྒྱསཔ་སྦེ་ ཁ་གྱེས་དགོཔ་མིན་ནུག་ཟེར་ཞལ་འཆམ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གྲོས་འདེབས་གཞན་མི་འདི་དོན་ཚན་12པའི་འོག་ལུ་དོན་ཚན་འདི་ནང་འཁོད་དེ་ཡོད་པའི་གནོད་འགེལ་དང་ཉེས་ཆད་ཚུ་ཡང་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་དགོ་ཟེར་བའི་རྩ་ཚན་གསརཔ་ཅིག་བཙུགས་དགོཔ་སྦེ་ཨིན་མས། ཨིན་རུང་མཉམ་འབྲེལ་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་གནོད་འགེལ་དང་ཉེས་ཆད་ཀྱི་དགོངས་དོན་ཚུ་དཔྱད་ཡིག་ནང་ལུ་གསལ་རི་རི་སྦེ་བཀོད་དེ་ཡོདཔ་མ་ཚད་འབྲུག་གི་ཉེས་འགེལ་ཁྲིམས་དེབ་ནང་ལུ་ཡང་བཀོད་དེ་ཡོད་ཟེར་ཨིན་མས། བཅའ་ཡིག་འདི་གི་ལེའུ་12པའི་གི་གནད་དོན་དོན་ཚན་128ལས་135ཚུན་གནོད་འགེལ་དང་ཉེས་ཆད་ཚུ་ཧིང་སངས་ས་སྦེ་བཀོད་ཡོད་པ་གིས་མ་ཚད་དེང་སང་གི་དུས་ལུ་འཕྲུལ་རིག་ལས་བརྟེན་པའི་གི་གནོད་འགེལ་དང་ཉེས་ཆད་ཚུ་ཡང་ཉེས་འགེལ་ཁྲིམས་དེབ་གནམ་ལོ་2004ཅན་མ་ནང་མེད་མི་ཚུ་ཡང་འདི་ནང་ལུ་ཁ་གསལ་སྦེ་བཀོད་ཡོད་པ་ལས་བརྟེན་ཏེ་གིས་སྦེ་ཆོས་ཉིད་བཏོན་གནང་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་གི་ཨང་ཅན་ངོ་རྟགས་འདི་གིས་མི་ཁུངས་ཚུ་ལུ་བདེན་དཔྱད་འབད་དེ་ཡོད་པའི་ངོ་སྤྲོད་དང་རང་གི་བརྡ་དོན་ཚུ་གསང་བ་དང་ཉེན་སྲུང་ཡོདཔ་སྦེ་བཞག་ནི་གི་འཕྲུལ་རིག་ཚུ་ལག་ལེན་འཐབ་ཨིན་མས། དཔྱད་ཡིག་འདི་བཀའ་གྲོས་ཀྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་དང་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཞུང་གིས་དབང་བའི་ལས་སྡེ་ཚུ་གི་དངུལ་ཕོགས་ཡར་སེང་ཐོབ་ནི་གི་དོན་ལས་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་ལུ་སྒུག་དགོ་ནི་ཨིན་མས། ཏེ་དངུལ་རྩིས་བློན་པོ་གིས་འབྲུག་རྒྱང་བསྒྲགས་ལུ་གསུངས་མི་ནང་གནད་དོན་འདི་གི་ཐད་ཁར་ལུ་ཁོ་ར་རྐྱངམ་གཅིག་གིས་གྲོས་ཐག་བཅད་མི་ཚུགས་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་འདི་ཧེ་མ་འབད་སྲོལ་ཡོད་དོ་བཟུམ་སྦེ་ར་ངོས་ལེན་འབད་འོང་ཟེར་ཨིན་མས། ད་རེས་གཞུང་གིས་དབང་བའི་ལས་སྡེ་ཚུ་ཏེ་དངུལ་རྩིས་ལྷན་ཁག་གི་བཀོད་རྒྱ་ལུ་སྒུག་པའི་བསྒང་ར་ཡོདཔ་ད་ཏེ་ལས་སྡེ་མང་ཤོས་ཅིག་ར་གཞུང་གི་མ་དངུལ་རྒྱབ་སྐྱོར་མེད་པ་ཅིན་དངུལ་ཕོགས་ཡར་སེང་འབད་མི་ཚུགས་ནི་མས་ཟེར་བའི་གི་ཚ་གྱང་ལངས་ཏེ་འདུག། ད་རེས་གཞུང་གིས་དབང་བའི་ལས་སྡེ་13ཡོདཔ་ད་དེ་ཚུ་ཡང་འབྲུག་རྒྱང་བསྒྲགས་ལས་འཛིན་དང་འབྲུག་གོང་འཕེལ་དངུལ་ཁང་། འབྲུག་གི་ཁྲལ་ཡང་ཚད་འཛིན་དང་འབྲུག་སྒོ་ནོར་གོང་འཕེལ་ལས་འཛིན། འབྲུག་རྒན་གསོ་ཚད་འཛིན་དང་འབྲུག་འགྲེམས་སོ་ནམ་འཕྲུལ་ཆས་ལས་འཛིན། དེ་ལས་འབྲུག་བཟའ་སྤྱོད་ལས་འཛིན་དང་འབྲུག་སྔོ་ལྗང་ལས་འཛིན། སྐྱེད་ཚལ་དང་རྒྱལ་ཡོངས་CSI་གོང་འཕེལ་དངུལ་ཁང་། དེ་ལས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན། དེ་བཟུམ་སྦེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ཨིན་མས། སྐྱེད་ཚལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་གཞུང་གིས་དབང་བའི་ལས་སྡེ་ཚུ་གི་དངུལ་ཕོགས་ཡར་སེང་འདི་རང་སོའི་ལྕོགས་གྲུབ་དང་འཁྲིལ་ཏེ་འབད་བཅུག་ནི་མས་ཟེར་བའི་ཚ་གྱང་ལངས་ཏེ་ཡོད་ཟེར་བཤད་ཅི། དེ་བཟུམ་སྦེ་འབྲུག་སྔོ་ལྗང་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་རུང་ཁོང་ལུ་མ་དངུལ་དང་འབྲེལ་བའི་དཀའ་ངལ་ཐོན་ཏེ་ཡོདཔ་ལས་ཁོང་ར་གིས་སྦེ་དངུལ་ཕོགས་ཡར་སེང་འདི་འབད་མི་ཚུགས་ནི་མས་ཟེར་ཨིན་མས། ཨིན་རུང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་འབད་བ་ཅིན་ཁོང་གིས་འཆར་དངུལ་ཚུ་གི་དོན་ལས་གཞུང་ལུ་མི་རེ་དོ་ཡོདཔ་ལས་དངུལ་ཕོགས་ཡར་སེང་འབད་ཚུགས་ཟེར་བཤད་ཅི། If there is investment avenues to invest whatever contributions we collect. ང་བཅས་ཀྱིས་མ་རྩ་གཞི་བཙུགས་འབད་སའི་ས་གོ་ཚུ་ཡོད་པ་ཅིན་ཡུན་བརྟན་སྦེ་གནས་ཚུགས། དེ་ཡང་ང་བཅས་ཀྱིས་ལོ་གཅིག་ནང་ནང་འཁོད་ཀྱི་འོང་འབབ་དངུལ་ཀྲམ་ཐེར་འབུམ་བཞི་དེ་རེ་བཟོ་ཚུགསཔ་ཨིན། དེ་ནང་ལས་མི་སྟོབས་ཀྱི་འགྲོ་སོང་དང་གཞན་མི་འཛིན་སྐྱོང་གི་ལཱ་ཚུ་འབད་དོ་ཡོདཔ་ལས་ད་རེས་ཀྱི་གནས་སྟངས་ནང་འདི་སྟབས་བདེ་ཏོག་ཏོ་སྦེ་ར་ཡོད། There we meet our own expense ལགས། དེ་དང་གཅིག་ཁར་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཤད་མི་ནང་ཁོང་གི་ཁ་ཐུག་ལས་དངུལ་ཕོགས་ཡར་སེང་འདི་བརྒྱ་ཆ་དག་པ་ཅིག་འབད་ཚུགས་ནི་ཨིན་རུང་ཞི་གཡོགཔ་ཚུ་ལུ་བཟུམ་སྦེ་བརྒྱ་ཆ་50་ཡན་ཆད་འདི་འབད་མི་ཚུགསཔ་འོང་ཟེར་ཨིན་མས། ཏེ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་གཞུང་གིས་དབང་བའི་ལས་སྡེ་ཚུ་ལུ་ཡང་དངུལ་ཕོགས་ཡར་སེང་འདི་སྤྱི་གཡོགཔ་ཚུ་ལུ་བཟུམ་སྦེ་ར་འབད་དགོ་ཟེར་ཨིན་མས། དེ་ལས་འབྲུག་གོང་འཕེལ་དངུལ་ཁང་དང་འབྲུག་འགྲེམས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་ཚུ་གིས་བཤད་མི་ནང་ག་དེམ་ཅིག་སྦེ་དངུལ་རྩིས་ལྷན་ཁག་གིས་བཀོད་རྒྱ་གནང་པ་ཅིན་འཆར་དངུལ་ཚུ་གི་ཐད་ཁར་ལཱ་འབད་ནི་འགོ་བཙུགས་འོང་ཟེར་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་གཞུང་གིས་དབང་བའི་ལས་སྡེ་ཚུ་འབྲུག་གི་དངུལ་ཕོགས་བསྐྱར་བཟོའི་བཅའ་ཡིག་2023ཅན་མའི་ནང་བཀབ་སྟེ་མེད་ཟེར་ཨིན་མས། ཏེ་གཞུང་གི་དབང་གི་ལས་འཛིན་འདི་ཚུ་ཏེ་འདི་ནང་ཚུད་དེ་མེད་པས་ལགས། དེ་འབདཝ་ད་འབད་ཐངས་སོ་སོ་སྦེ་ཡོད་ཟེར་ཞུ་ནི་སྦེ་ལགས། འབད་ཐངས་སོ་སོ་སྦེ་ཡོད་ཟེར། ད་ཨ་ནི་ལམ་ལུགས་འདི་སྔོན་མ་ལྟར་དུ་སྦེ་ར་འགྱོ་དགོ་ཟེར་ཞུ་ནི་སྦེ་ངེའི་ཁ་ཐུག་ལས་འབད་བ་ཅིན། ད་རུང་བློན་པོ་གིས་འབད་བ་ཅིན་མི་སྡེའི་ཞབས་ཏོག་གི་དོན་ལས་ཕྱག་ཞུ་དགོ་པའི་འགན་དབང་ཡོད་མི་ལས་སྡེ་ཚུ་གིས་དེ་འཕྲོ་ལས་ར་ཁེབ་ས་བཟོ་བའི་ས་གོ་ར་མེད་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་གཞུང་གིས་དབང་བའི་ལས་སྡེ་ཚུ་གིས་རྒྱལ་ཁབ་གོང་འཕེལ་གྱི་དོན་ལས་ཕྱག་ཞུ་མི་དེ་ངོས་ལེན་འབད་དེ་དངུལ་ཕོགས་ཡར་སེང་འདི་ཧེ་མ་བྱིན་ཚུལ་ཡོད་དོ་བཟུམ་སྦེ་ར་བྱིན་འོང་ཟེར་ཨིན་མས། དེ་དང་གཅིག་ཁར་དངུལ་རྩིས་བློན་པོ་གིས་འབད་བ་ཅིན་གནད་དོན་འདི་གི་ཐད་ཁར་ཁོ་ར་རྐྱངམ་གཅིག་གིས་གྲོས་ཐག་བཅད་མི་ཚུགས་ནི་ཨིནམ་ལས་ལྷན་རྒྱས་གཞུང་ཚོགས་ཀྱིས་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྟག་སྦོ་ལུ་ཡོད་པའི་གསོ་བཅོས་སྨན་ཁང་ནང་ལུ་གསོ་བའི་ལཱ་འབད་མི་ལངམ་སྦེ་མེདཔ་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལཝ་ད་ན་ཧིང་ལས་འགོ་བཙུགས་ཏེ་གསོ་བའི་ལཱ་འབད་མི་10དེ་ཅིག་ལ་ལུ་ ལོ་གྲངས་ཚང་སྟེ་ད་ཏེ་ལ་ལུ་ཅིག་དགོངསམ་ཞུ་ཡོདཔ་མ་ཚད་ལ་ལུ་གནས་སོར་ཡར་སོ་ཡི་ཟེར་ཨིན་མས། ད་རེས་ལས་ཁུངས་འདི་ལུ་གསོ་བའི་གི་ལཱ་འབད་མི་དགོངསམ་ཞུ་དང་ཏེ་གནས་སོར་སོང་མི་ཚུ་གི་ཚབ་མ་ཚུ་ཐོབ་མ་ཚུགསཔ་ཨིན་མས། ཏེ་ལཱ་འབད་མི་ག་མེད་ནི་འདི་གིས་ཉིནམ་གཅིག་ནང་ལུ་སྨན་བཅོས་ཀྱི་ཤོག་འཛིན་ཡང་ཚད་གཅིག་ལས་བརྒལ་མི་བྱིན་དོ་ཡོདཔ་ལས་ནདཔ་ཚུ་དབུགས་སྐམ་སྟེ་འདུག། མི་ཚུ་སྨན་ཁང་འདི་ནང་དྲོ་པ་ཆུ་ཚོད་7དེ་ཅིག་ལས་ར་འོང་སྟེ་ཤོག་འཛིན་ཚུ་ལེན་དོ་ཡོདཔ་ཨིན་མས། ཨིན་རུང་ལས་ཁུངས་འདི་གིས་ཉིནམ་གཅིག་ནང་ཤོག་འཛིན་150ལས་བརྒལ་མི་བྱིན་དོ་ཡོདཔ་ལས་མི་ལེ་ཤ་ཅིག་ར་བུང་སྐམ་སྟེ་ཁྱིམ་ནང་ལོག་འགྱོ་དགོཔ་ཐོན་དོ་ཡོདཔ་ཨིན་མས། ང་བཅས་བ་ཛར་7ལས་ར་ནཱ་འོང་ཡི་ལགས། བ་ཛར་7ལས་འགོ་ཚུན་ཚོད་8ཅིག་ཏེ་ར་སྡོད་ཡི་ལགས་ཉིནམ་ནང་ལགས། ཏེ་བ་ཛར་9ལས་སྦེ་ཏེ་ཡར་ཅམ་པ་ནང་འགྱོ་དེ་ལས་ཌོག་ཊར་ཕྱད་མ་ཚུགས་ལགས། ཏེ་ཌོག་ཊར་ག་ཏེ་བྱོན་ཅི་ག་ཏེ་ད་ལྟོ་བ་ཛར་11འགྱོ་ནི་སྦེ་ཏེ་ཌོག་ཊར་ནམ་ཕྱད་ཚུགས་ག་མ་ཤེས། ད་ལྟོ་སྒུག་སྟེ་ར་ཡོད་ཟེར་ཞུ་དོ་ལགས། ཏེ་ནཱ་འོང་སྦེ་བལྟཝ་ད་ལུ་ནཱ་གི་སར་བིསི་པོརོ་ཝའི་ཌར་ཨ་ཙི་ལེསི་འདུག་ཞུ་ནི་ཨིན་ལགས། ཏེ་ས་གོ་འདི་བལྟ་འབད་བ་ཅིན་ས་གོ་ནཱ་སྦོམ་འདུག་ལགས། ས་གོ་འདི་འབད་བ་ཅིན་རུང་ད་ནཱ་སྦོམ་སྦེ་རྐྱབ་བཞག་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ང་གིས་ད་ཁོང་དེ་ལས་འབད་བ་ཅིན་ནཱ་སར་བིསི་པོརོ་ཝའི་ཌར་བཙུགས་ཚུགས་པ་ཅིན་ཟེར་མནོ་སྟེ་ལགས། བཙུགས་ཚུགས་པ་ཅིན་ཁོང་དེ་ལས་ཨ་ཙི་སར་བིསི་ཕཱསཊ་བྱིན་ཚུགས་ནི་མས་ལགས། ཏེ་ཨ་ནི་འབདཝ་ད་ལུ་ཏེ་མི་འདི་ཚུ་སྒུག་མི་དགོ་པས་ལགས་ཟེར་མས། གསོ་བཅོས་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབདཝ་ད་ང་བཅས་ལུ་ཉིན་མ་ཡང་ཤོག་འཛིན་ཚུ་ཐོབ། ནཱ་བལྟ་བ་ལུ་ང་དྲོ་པ་ལས་འོང་སྟེ་འབད་རུང་ཤོག་འཛིན་ཐོབ་མ་ཚུགས། དེ་ཡང་ཁང་མིག་རེ་གི་དོན་ལས་ཉིནམ་གཅིག་ནང་ཤོག་འཛིན་25ལས་བརྒལ་མི་བྱིན་མས། ང་གིས་བལྟ་བ་ཅིན་དེ་གིས་འདི་མི་ལང་པས་ཟེར་མནོ་དོ། གསོ་བཅོས་ལས་ཁུངས་ཀྱིས་ཐོ་བཀོད་བཞག་མི་དང་འཁྲིལཝ་ད་སྨན་ཁང་འདི་ནང་སོ་གི་གཤག་བཅོས་མཁས་པ་དང་གསོ་བཅོས་མཁས་པ་ཚུ་བརྩིས་ཏེ་སོའི་དྲུང་འཚོ་14དང་སོ་གི་གཙང་སྦྲ་མཁས་མཆོག་15དེ་ལས་གསོ་བཅོས་ཀྱི་འཕྲུལ་རིགཔ་16ཡོདཔ་ཨིན་མས། ཏེ་ཁོང་གི་གྲས་ལས་སོའི་དྲུང་འཚོ་དང་འཕྲུལ་རིགཔ་བཞི་དམིགས་བསལ་གྱི་ངལ་གསོ་དང་ཡུན་རིང་གི་སྦྱོང་བརྡར་དོན་ལུ་སོང་ཡོདཔ་ཨིན་མས། གསོ་བའི་འགོ་དཔོན་ཚུ་གིས་འབད་རུང་ལས་ཁུངས་འདི་ནང་མི་སྟོབས་འདི་དགོས་མཁོ་ཡོད་མི་ལས་ཉུངམ་སྦེ་ཡོད་ཟེར་ཨིན་མས། ཁོང་གིས་སླབ་མི་ནང་མ་གཞི་སོའི་དྲུང་འཚོ་གཅིག་ལུ་སོ་གི་གཙང་སྦྲ་མཁས་མཆོག་ཉུང་ཤོས་གཉིས་དེ་རེ་འོང་དགོཔ་ཨིན་རུང་ད་རེས་དྲུང་འཚོ་རེ་ལུ་སོ་གི་གཙང་སྦྲ་མཁས་མཆོག་གཅིག་ལས་བརྒལ་མེད་ཟེར་ཨིན་མས། ད་རུང་གསོ་བའི་འགོ་དཔོན་ཚུ་གིས་སླབ་མི་ནང་རྒྱལ་ཡོངས་གསོ་བའི་ཞབས་ཏོག་གིས་མི་སྟོབས་མ་ལང་པའི་དཀའ་ངལ་སེལ་ཐབས་ལུ་ཧེ་མ་ལས་ལོ་གྲངས་ཚང་ཡོད་མི་དང་དགོངསམ་ཞུ་སྟེ་ཡོད་མི་དེ་ལས་ཤེས་ཡོན་མཐར་འཁྱོལ་ཏེ་ཡོད་མི་གསོ་བའི་མཁས་མཆོག་ཚུ་བཙུགས་འོང་ཟེར་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་མི་སྟོབས་ཐེབས་མ་ཚུགསཔ་ཚུན་ཚོད་ད་རེས་ལས་ཁུངས་ག་ར་ནང་ཡོད་མི་གསོ་བའི་ལཱ་འབད་མི་ཚུ་ལཱ་དགའ་སུ་ཅིག་འོང་ནི་མས་ཟེར་ཨིནམ་ད་དེ་ཡང་ད་རེས་རྒྱལ་ཁབ་ནང་འཁོད་ལུ་ར་གསོ་བའི་ལཱ་འབད་མི་མ་ལང་པར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། སྒོ་ནོར་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་དང་འཁྲིལཝ་ད་ན་ཧིང་གི་ལོ་རྐྱངམ་ཅིག་ནང་ར་སེམས་ཅན་དང་འབྲེལ་བའི་གི་ནད་གཞི་ཁག་200མ་ལངམ་ཅིག་ཐོན་ཏེ་ཡོདཔ་ཨིན་མས། ཏེ་སྤྱི་ལོ་2021དང་22ཀྱི་བར་ན་འབད་བ་ཅིན་ནད་གཞི་ཁག་45ལས་བརྒལ་མ་ཐོན་པས། ད་རེས་རྒྱལ་ཁབ་ནང་ལུ་སྒོ་ནོར་སེམས་ཅན་དང་འབྲེལ་བའི་གི་ནད་གཞི་ཚུ་ཡར་སེང་འགྱོ་སྟེ་ར་ཡོད་རུང་སྒོ་ནོར་གྱི་མཁས་མཆོག་མ་ལང་པའི་དཀའ་ངལ་དེ་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་དོ་ཡོདཔ་ཨིན་མས། རྒྱལ་ཁབ་ནང་སྒོ་ནོར་དང་འབྲེལ་བའི་ནད་གཞི་ཚུ་ཡང་ཨེཕ་རི་ཀན་སུའིན་ཕི་བར་དང་ཁ་ཚ་རྐང་ནད་དེ་ལས་ལམ་པི་སི་ཀིན་ཌི་ཟིས་དང་ཁྱོ་ནད་ཚུ་བརྩིས་ཏེ་གཞན་མི་ནད་གཞི་ཚུ་ཐོན་དོ་ཡོདཔ་ཨིན་མས། ཏེ་ན་ཧིང་སྒོ་ནོར་གྱི་ནད་གཞི་ཚུ་ལས་བརྟེན་སེམས་ཅན་སྟོང་ཕྲག་ཕྱེད་དང་ལྔ་མ་ལངམ་ཅིག་ཤི་ཡོདཔ་ད་དེ་ཚུ་གི་གྲས་ལས་3700ལྷགཔ་ཅིག་འདི་བྱམོ་ཚུ་ཨིན་མས། དེ་དང་གཅིག་ཁར་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ད་རེས་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་34ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དུས་ཅི་སྒོ་ནོར་གྱི་དྲུང་འཚོ་བདུན་གྱིས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་ད་རེས་རྒྱལ་ཁབ་ནང་སྒོ་ནོར་གྱི་དྲུང་འཚོ་རྐྱངམ་ཅིག་མེན་པར་སྒོ་ནོར་རྒྱ་སྐྱེད་འགོ་དཔོན་ཚུ་མ་ལང་པའི་དཀའ་ངལ་ཡང་ཐོན་དོ་ཡོདཔ་ཨིན་མས། སྤྱི་ལོ་2022ལོའི་ཞི་གཡོགཔ་གི་གནས་སྡུད་སྙན་ཞུ་དང་འཁྲིལཝ་ད་ན་ཧིང་སོ་ནམ་དང་སྒོ་ནོར་ཞབས་ཏོག་སྡེ་ཚན་ནང་ལས་མི་80གིས་དགོངསམ་ཞུ་སྟེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་གྱིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་སྦོམ་སྦེ་འབད་མི་ཅིག་ཨིནམ་ད་དེ་ཡང་བརྒྱ་ཆ་20དེ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་གི་ཁྲིམས་སྲུང་དགའ་བདེ་དང་འཁྲིལཝ་ད་ཁོང་ལུ་ཁྱིམ་ཚང་རྒྱལ་ཁབ་ནང་ལས་ཏེ་སྨྱོ་རྫས་བཀྲམ་མི་ཚུ་འཚོལ་ཞིབ་འབད་ནི་འདི་གདོང་ལེན་བྱུང་སྟེ་ར་ཡོདཔ་ཨིན་མས། དེ་གིས་སྦེ་ཏེ་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་སྨྱོ་རྫས་བཀག་ཐབས་ཀྱི་སྐོར་ལས་ཚོགས་མི་ཏེ་ལས་སྡེ་མཉམ་འབྲེལ་གྱི་ཞལ་འཛོམས་ནང་ལུ་ཁྲིམས་སྲུང་དགའ་བདེ་གིས་སྨྱོ་རྫས་དང་འབྲེལ་བའི་གི་དཀའ་ངལ་སྦོམ་སྦེ་ར་ཡོད་མི་འདི་སེལ་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གི་ཁ་ཐུག་ལས་རྒྱབ་སྐྱོར་འབད་དགོ་པའི་ཞུ་བ་འབད་ནུག། ཏེ་ཁྲིམས་སྲུང་དགའ་བདེ་གིས་འགོ་འདྲེན་འཐབ་མི་ཞལ་འཛོམས་འདི་གིས་སྨྱོ་རྫས་ཀྱི་དཀའ་ངལ་ཚུ་སེལ་ནི་དང་འབྲེལ་ཡོད་ལས་སྡེ་ཚུ་གཅིག་ཁར་འཛོམས་བཅུག་ནི་གི་ཏེ་དམིགས་གཏད་བསྐྱེདཔ་ཨིན་མས། ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་ད་ལྟོ་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་ནང་མི་300ལྷགཔ་ཅིག་བཟུང་ནུག། ཏེ་མཉམ་འབྲེལ་ཞལ་འཛོམས་ཀྱི་སྐབས་ལུ་ཁྲིམས་སྲུང་འགག་སྡེ་གིས་བཀོད་མི་ནང་མི་ངོམ་འདི་ཚུ་གི་སྨྱུག་རྫས་ཚུ་ག་ཏེ་ལས་ཐོན་ཡོདཔ་ཨིན་ན་གི་སྐོར་ལས་བརྡ་དོན་ཁ་གསལ་ཚུ་ག་ནི་ཡང་མི་ཤེས་པས་ཟེར་ཨིན་མས། མ་གཞི་ཁྲིམས་སྲུང་འགག་པ་གིས་ད་རེས་རྒྱ་གར་ལས་སྨྱུག་རྫས་བཀྲམ་མི་ཚུ་འཚོལ་ནི་གི་དོན་ལས་ཐབས་ལམ་མ་འདྲཝ་ཚུ་བཏོན་ཏེ་ཡོད་རུང་ས་ཁོངས་དབང་ཁྱབ་ཀྱི་གནད་དོན་ལས་བརྟེན་ཧེང་སྐལ་ར་གདོང་ལེན་བྱུངམ་མས་ཟེར་ཨིན་མས། ཏེ་ཕུན་ཚོགས་གླིང་འདི་ཐོན་རྫས་འབད་སའི་ས་གོ་སྦོམ་ཤོས་ཅིག་འབདཝ་ལས་རྒྱལ་ཁབ་ནང་སྨྱུག་རྫས་དང་འབྲེལ་བའི་གནད་དོན་བདའ་ཟུན་མི་མཐོ་ཤོས་གཉིས་པ་སྦེ་ཐོན་ཏེ་འདུག། དེ་གིས་སྦེ་ཁྲིམས་སྲུང་འགག་སྡེ་དང་འབྲེལ་ཡོད་ལས་སྡེ་གིས་རྒྱལ་ཁབ་ནང་སྨྱུག་རྫས་ཚུ་འབག་འོང་མི་བཅུག་ནི་གི་དོན་ལས་ཕུན་ཚོགས་གླིང་གི་འགོ་དཔོན་ཚུ་གིས་འགན་ཁུར་ཐེབས་སྦེ་ར་འབག་དགོཔ་འདི་ཁག་ཆེ་བས་ཟེར་ཨིན་མས། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་མི་ཚུ་གིས་སྨྱུག་རྫས་ཚུ་ཡང་ཐབས་ལམ་མ་འདྲཝ་ཚུ་བཏོན་ཏེ་ནག་ཚོང་འབད་དོ་ཡོདཔ་ལས་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཨིན་མས། དེ་མ་ཚད་དོ་ཆ་འབག་མི་སྣུམ་འཁོར་སྦོམ་ཚུ་ཞིབ་དཔྱད་འབད་ནི་གི་དོན་ལས་མཐུན་རྐྱེན་ལངམ་སྦེ་མེདཔ་ལས་ཧེང་སྐལ་ར་གདོང་ལེན་བྱུང་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་འགག་སྡེ་གིས་བཀོད་མི་ནང་འབྲུག་གི་སྨྱུག་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་ཀྱི་དོན་ཚན་ལ་ལུ་ཅིག་གནས་སྟངས་དངོས་སུ་དང་འཁྲིལ་ཏེ་མིན་འདུག་ཟེར་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འབྲེལ་ཡོད་ལས་སྡེ་ཚུ་གིས་འབད་བ་ཅིན་སྨྱུག་རྫས་བརྟག་དཔྱད་འབད་ནི་གི་དོན་ལས་ཅ་ཆས་ལངམ་སྦེ་མེད་མི་འདི་གདོང་ལེན་སྦོམ་ཤོས་ཅིག་ཨིནམ་སྦེ་བཤད་ཅི། དེ་གིས་སྦེ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་སྨྱུག་རྫས་ཀྱི་གནད་དོན་ཚུ་རྩ་མེད་བཏང་ནི་དང་ཧ་ཚུ་ཅིག་སྦེ་བདའ་ཟུན་ནི་གི་དོན་ལས་བརྟག་དཔྱད་ཀྱི་ཅ་ཆས་ཚུ་དགོཔ་འདི་ཁག་ཆེ་བས་ཟེར་ཨིན་མས། ཨིན་རུང་མ་དངུལ་ལངམ་སྦེ་མེད་མི་ལུ་བརྟེན་སྨྱུག་རྫས་ཀྱི་བརྟག་དཔྱད་ཚུ་དུས་དང་དུས་སུ་ལུ་འབད་ནི་ནང་ལཱ་ཁག་བཏང་དོ་ཡོདཔ་ལས་གྲལ་ཁར་གཏོགས་མི་ཚུ་གིས་བརྟག་དཔྱད་ཀྱི་ཐབས་ལམ་ཚུ་ཡར་དྲག་བཏང་ནི་སྦེ་ཁས་ལེན་འབད་དེ་འདུག། ཏེ་སྨྱུག་རྫས་སྤྱོད་ནི་དང་ནག་ཚོང་འཐབ་ནི་ཚུ་བཀག་ནི་ནང་ཐབས་བྱུས་འཆར་གཞི་བརྩམ་ནི་དང་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ནི་གི་དོན་ལས་ཞལ་འཛོམས་ཀྱི་སྐབས་ལུ་བཀོད་ཁྱབ་ཚོགས་ཆུང་ཅིག་ཡང་བསྐོས་ནུག། དེ་དང་གཅིག་ཁར་ན་ཧིང་རྒྱལ་ཡོངས་དུས་ཆེན་ཐེངས་115པ་འདི་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་སྨྱུག་རྫས་ལག་ལེན་འཐབ་ནི་དང་ནག་ཚོང་ཚུ་འཐབ་མི་འདི་གིས་རྒྱལ་ཁབ་ཀྱི་སྲུང་སྐྱོབ་དང་མི་སེར་གྱི་ཞི་བདེ་ཚུ་བརྩིས་ཏེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་ལུ་ཉེན་ཁ་སྦོམ་སྦེ་ཡོད་ཟེར་གསུངས་གནང་ཡོདཔ་ཨིན། དེ་གིས་སྦེ་མི་དབང་མཆོག་གིས་ད་ལྟོ་མ་ཕྱིཔ་ལས་ར་སྨྱུག་རྫས་དང་འབྲེལ་བའི་ཉེན་ཁ་ཚུ་རྩ་མེད་བཏང་ནི་གི་དོན་ལས་ཐབས་ལམ་ཡོད་ཚད་ཅིག་བཏོན་དགོ་པའི་བཀའ་རྒྱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལྕང་འདེབས་ས་ལུ་མེ་ཤོར་ཞིནམ་ལས་ཟླཝ་2ཀྱི་རིང་ཞིབ་དཔྱད་ཚུ་འབད་བའི་གི་ཤུལ་མ་གློག་མེ་མཚམས་འཛིན་དབང་འཛིན་གྱིས་བཀོད་མི་ནང་ལུ་མེ་འདི་འབྲུག་གློག་མེ་ལས་འཛིན་གྱི་ཀཝ་གུ་ལས་འབག་འབགཔ་མེན་པས་ཟེར་ཨིན་མས། ཏེ་དེ་ཡང་འགོ་དཔོན་ཚུ་གིས་སླབ་མི་ནང་ལུ་ཁོང་གི་ཧོངས་ལས་ས་གོ་དེ་ཁར་ཡོད་པའི་གློག་མེ་གི་ཀཝ་དང་འཕྲུལ་ཨམ་ཚུ་ཞིབ་དཔྱད་འབད་མི་དང་འཁྲིལཝ་ད་མེ་ཤོར་བའི་གི་འགན་འཁྲི་འདི་འབྲུག་གློག་མེ་ལས་འཛིན་ལུ་མི་ཕོག་པས་ཟེར་ཨིན་མས། ཏེ་མེ་འདི་ག་ཅི་ལུ་བརྟེན་ཏེ་ཤོར་ཡོདཔ་ཨིན་ན་ཤེས་མ་ཚུགསཔ་ཨིན་མས། ཞིབ་དཔྱད་འབད་བའི་སྐབས་མེ་རྐྱེན་མ་བྱུང་བའི་ཧེ་མ་ས་གོ་དེ་ནང་ཡོད་པའི་གློག་མེའི་ཀཝ་དང་གློག་ཐག་དེ་ལས་འཕྲུལ་ཨམ་ཚུ་ལེགས་ཤོམ་སྦེ་ར་ལཱ་འབད་དོ་ཡོདཔ་སྦེ་མཐོང་ནུག། ཏེ་ཧེ་མ་ལྕང་འདེབས་སའི་གི་མི་སེར་ཚུ་དང་དྲི་ལན་འབད་བའི་སྐབས་ཁོང་ཆ་ཁྱབ་ཀྱིས་གློག་མེའི་འཕྲུལ་ཨམ་ཡོད་སའི་ས་གོ་ནང་ལས་གྱེས་པའི་སྐད་ཅིག་གོ་ཡི་ཟེར་བཤད་ཡོདཔ་ཨིན། དེ་འབདཝ་ལས་མེ་དེ་ཡང་གློག་མེའི་འཕྲུལ་ཨམ་དང་ཡང་ཅིན་གློག་ཐག་ཚུ་གུ་ལས་འབག་འབག་འོང་ནི་མས་ཟེར་དོགས་པ་ཆགས་ནུག། གློག་མེ་མཚམས་འཛིན་དབང་འཛིན་ནང་ལས་འགོ་དཔོན་ཅིག་དང་འཁྲིལཝ་ད་སར་ཀིཊ་བྲེ་ཀར་ནང་ལུ་མེ་དེ་འབར་ཏེ་དུས་ཡུན་ཆུ་ཚོད་1དེ་ཅིག་གི་རྒྱབ་ལས་རྐྱངམ་ཅིག་གློག་མེའི་འཕྲུལ་ཨམ་དེ་ལཱ་འབད་མ་བཏུབ་ཐལ་ཡོདཔ་སྦེ་སྟོན་དེས་ཟེར་བཤད་ཅི། ཁོ་གིས་སླབ་མི་ནང་མེ་དེ་གློག་མེའི་འཕྲུལ་ཨམ་གུ་ལས་འབག་འབགཔ་ཨིན་པ་ཅིན་སར་ཀིཊ་བྲེ་ཀར་ནང་ལུ་མེ་མ་འབར་བའི་ཧེ་མ་ལས་ལཱ་འབད་མ་བཏུབ་སྦེ་སྟོན་དགོ་པས་ཟེར་ཨིན་མས། ད་རུང་འགོ་དཔོན་དེ་གིས་སླབ་མི་ནང་མེ་དེ་གིས་འཕྲུལ་ཨམ་དེ་ཡང་མེདཔ་བཏང་ནུག་ཟེར་ཨིན་མས། འགོ་དཔོན་གྱིས་འབད་བ་ཅིན་ཞིབ་དཔྱད་འབད་བའི་སྐབས་འཕྲུལ་ཨམ་གྱི་ལྟག་ལས་ཡོད་པའི་གློག་ཐག་ཚུ་གཅིག་གིས་གཅིག་གུ་རེག་དགོཔ་ར་མེདཔ་སྦེ་མཐོང་ཅི་ཟེར་ཨིན་མས། ཞིབ་དཔྱད་ཀྱི་སྙན་ཞུ་དེ་ནང་མི་སེར་ཚུ་ལས་པར་དང་གློག་བརྙན་གྱི་སྒྲུབ་བྱེད་ལེན་ཡོད་མི་ཚུ་ནང་ལུ་ཡང་མེ་དེ་དང་པ་ར་འཕྲུལ་ཨམ་ཡོད་ས་ལས་མི་ཊར་12ཀྱི་ལྷོ་ཁ་ཐུག་ལས་འབར་ཡོདཔ་སྦེ་འདུག་ཟེར་ཨིན་མས། ད་རུང་ཞིབ་དཔྱད་ཀྱི་སྐབས་འདེབས་ས་ལུ་རླུང་མ་དེ་ཁ་ལྷོ་ཁ་ཐུག་ལས་བྱང་ཁ་ཐུག་འཕུ་དོ་ཡོདཔ་སྦེ་མཐོང་ནུག། གློག་མེ་མཚམས་འཛིན་དབང་འཛིན་གྱི་འགོ་དཔོན་དེ་གིས་འབད་བ་ཅིན་མེ་དེ་འཕྲུལ་ཨམ་གུ་ལས་འབར་འབརཝ་ཨིན་པ་ཅིན་མེ་དེ་འཕྲུལ་ཨམ་གྱི་ལྷོ་ཁ་ཐུག་ལས་མེན་པར་བྱང་ཁ་ཐུག་ལས་འབར་དགོ་པས་ཟེར་ཨིན་མས། ད་རུང་འགོ་དཔོན་ཚུ་གིས་བཤད་མི་ནང་ས་གོ་དེ་ཁར་ཡོད་པའི་གློག་མེའི་འཕྲུལ་ཨམ་དེ་གཞེས་ཧིང་སྤྱི་ཟླ་10པའི་ནང་རྒྱ་སྐྱེད་འབད་ཡོདཔ་ཨིན་མས། ཏེ་གློག་མེ་མཚམས་འཛིན་དབང་འཛིན་གྱིས་དོགས་སེལ་འབད་མི་ནང་ཁོང་གི་ཧོངས་ལས་ཁྱད་རིག་གི་ཞིབ་དཔྱད་ནང་འབྲེལ་བ་ཡོདཔ་མ་གཏོགས་མེ་རྐྱེན་དེ་ལས་བརྟེན་ཉམས་རྒུད་བྱུང་མི་ཚུ་ལུ་རྒུད་འཐུས་བྱིན་ནི་ནང་གྲལ་ཁར་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་པའི་ཚོང་པ་ཚུ་གིས་ད་ལས་ཕར་ལོ་གཅིག་གི་རིང་རྒྱ་གར་ལུ་ཀེ་བ་ཚུ་འཕྲོ་མཐུད་དེ་ར་ཕྱིར་ཚོང་འཐབ་ཚུགས་ནི་ཨིན་མས། ཏེ་དེ་ཡང་རྒྱ་གར་གྱི་ཚོང་དང་བཟོ་གྲྭ་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལ་ཏེ་ཨིན་མས། སྤྱི་ཟླ་7པའི་གི་སྤྱི་ཚེས་3ལུ་བཏང་ཡོད་མི་གསལ་བསྒྲགས་དེ་ནང་ལུ་ནང་འདྲེན་གྱི་ཆོག་ཐམ་མེད་པར་འབྲུག་ལས་ཀེ་བ་ནང་འདྲེན་འཐབ་ནི་དེ་སང་ཕོད་སྤྱི་ཟླ་6པ་ཟླཝ་མཇུག་ཚུན་ཚོད་འབད་ཆོགཔ་ཨིན་མས། ཏེ་དེ་བཟུམ་སྦེ་རྡོག་མ་ཡང་ཕྱིར་ཚོང་འཐབ་ཚུགས་ནི་ཨིན་མས། ཧེ་མ་རྒྱ་གར་གཞུང་གིས་ནང་འདྲེན་གྱི་ཆོག་ཐམ་མེད་པར་འབྲུག་ལས་ཀེ་བ་ནང་འདྲེན་འཐབ་ནི་དེ་ལོ་གཅིག་གི་རིང་འབད་ཆོགཔ་སྦེ་བཟོ་ཡོདཔ་ད་དེ་ཡང་ཧེ་མའི་ཟླཝ་གི་སྤྱི་ཚེས་30་ལུ་ཚང་ཡོདཔ་ཨིན་མས། ཏེ་ཕྱི་འབྲེལ་ཚོང་འབྲེལ་གྱི་ཡོངས་ཁྱབ་མདོ་ཆེན་གྱིས་མཚན་རྟགས་བཀོད་དེ་ཡོད་མི་ནང་འདྲེན་གྱི་གསལ་བསྒྲགས་གསརཔ་དེ་ནང་འབྲུག་ལས་ཆོག་ཐམ་ཚུ་མེད་པར་ཀེ་བ་ནང་འདྲེན་འཐབ་ནི་དེ་སྤྱི་ལོ་2024་གི་སྤྱི་ཟླ་དྲུག་པའི་སྤྱི་ཚེས་30་ཚུན་ཚོད་འབད་ཆོག་ཟེར་བཀོད་དེ་འདུག། འབྲུག་ལས་རྒྱ་གར་ལུ་ཀེ་བ་ཚུ་ཡང་བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་བརྒྱུད་དེ་ཕྱིར་ཚོང་འཐབ་དོ་ཡོདཔ་ཨིན། ད་ལྟོ་ཚུན་ཚོད་ཀྱི་བར་ན་ལུ་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་ལས་ཀེ་བ་འབད་བ་ཅིན་183་མེ་ཊིག་ཊོན་ཨ་ནེམ་ཅིག་ཕྱིར་ཚོང་འཐབ་ནུག་ཟེར་ཞུ་ནི། ཏི་རུ་གུ་འབད་བ་ཅིན་ས་ཡ་བཞི་དང་གཅིག་དེ་ཅིག་གི་རྩིས་ཨིན་མས། ཏེ་ཨ་ནི་དང་འདྲཝ་སྦེ་ཕུན་ཚོགས་གླིང་རིན་བསྡུར་ཁང་ནང་ལས་འབད་བ་ཅིན་ཀེ་བ་རྐྱངམ་ཅིག་ར་ཏེ་མེ་ཊིག་ཊོན་290་དེ་ཅིག་ཕྱིར་ཚོང་འཐབ་ནུག་ཟེར་ཞུ་ནི་ལགས། ཏི་རུ་གི་ཐད་ཁར་འབད་བ་ཅིན་ས་ཡ་ལྔ་དང་ཚག་བཞི་དེ་ཅིག་གི་རྩིས་ཨིན་མས། ད་རུང་རྒྱ་གར་གྱི་ཕྱིའི་ཚོང་འབྲེལ་གྱི་ཡོངས་ཁྱབ་མདོ་ཆེན་གྱིས་གསལ་བསྒྲགས་སོ་སོ་ཅིག་བཏང་མི་ནང་འབྲུག་གིས་རྒྱ་གར་ལུ་རྡོག་མ་མེ་ཊིག་ཊོན་17000་ཕྱིར་ཚོང་འཐབ་ཆོགཔ་སྦེ་ཨིན་མས། ཏེ་ཕྱིར་ཚོང་གི་ལཱ་ཚུ་མང་ཤོས་ཅིག་ར་འབྲུག་བཟའ་ཆས་ལས་འཛིན་གྱིས་དེ་འཐབ་སྒྲིག་དོ་ཡོད་རུང་རྡོག་མ་ཕྱིར་ཚོང་འཐབ་ནི་དེ་མང་ཤོས་ཅིག་ར་སྒེར་གྱི་ཚོང་འབྲེལ་འཐབ་མི་ཚུ་གིས་འབད་དོ་ཡོདཔ་ཨིན་མས། ང་བཅས་འབྲུག་བཟའ་ཆས་ལས་འཛིན་ནང་ལུ་རྡོག་མ་དེ་གནམ་མེད་ས་མེད་ཅིག་འོང་ནི་མེད་ཟེར་ཞུ་ནི། ཨིན་དེ་འབད་རུང་ཏེ་རེམ་ཉིནམ་ཕར་ང་བཅས་བསམ་རྩེ་གི་ཨོག་ཤན་ནང་ལུ་ཨོག་ཤན་ཡཱརཌ་ནང་ལུ་འོང་ཞིནམ་ད་སྦེ་ཏེ་ཕར་ལས་མེ་ཊིག་ཊོན་འབད་བ་ཅིན་200་ལྷགཔ་ཅིག་གི་རྩིས་ཏེ་ང་བཅས་ཕར་ལས་ཕྱིར་ཚོང་གི་ཞབས་ཏོག་དེ་ཕུལ་ནུག་ཟེར་ཞུ་ནི། ཧེ་མ་འབད་བ་ཅིན་རྡོག་མ་དེ་ཕུན་ཚོགས་གླིང་ལས་རྐྱངམ་ཅིག་ཕྱིར་ཚོང་འཐབ་སྡོད་ནུག། ཏེ་གསལ་བསྒྲགས་གསརཔ་དང་འཁྲིལཝ་ད་རྡོག་མ་ཕྱིར་ཚོང་དེ་ཕུན་ཚོགས་གླིང་གིས་མ་དོ་བར་བསམ་རྩེ་ལུ་ས་མཚམས་ཁྲོམ་ལྕང་དམར་ཅིག་བརྒྱུད་དེ་ཡང་ཕྱིར་ཚོང་འཐབ་ཆོགཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ནང་ལུ་དུས་སྟོན་སྦོམ་ཤོས་ཅིག་ཨིན་མི་འཕྲུལ་རིག་བཟོ་སྐྲུན་ལས་རིམ་ཐེངས་19་པ་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་དུས་སྟོན་འདི་གི་དོན་ལས་སུ་པར་ཕེབ་ལེབ་འདི་གིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་མཉམ་འབྲེལ་འབད་དེ་རྒྱལ་ཡོངས་སློབ་ཕྲུག་བཟོ་སྐྲུན་གྱི་འགྲན་བསྡུར་ལས་རིམ་ཅིག་ཡང་འགོ་འདྲེན་འཐབ་ནུག། འགྲན་བསྡུར་འདི་ནང་ལས་ཏེ་སྡེ་ཚན་དྲག་ཤོས་12་གདམ་ཁ་རྐྱབ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་ཏེ་བཟོ་སྐྲུན་བརྒྱུད་དེ་རྩ་གཞུང་ཟེར་བའི་གི་བརྗོད་དོན་དང་འབྲེལ་བ་ཡོད་མི་འཕྲུལ་རིག་ཚུ་བཟོ་སྐྲུན་འབད་དགོ་ནི་ཨིན་མས། དུས་ཅི་སྤྱི་ཟླ་བཞི་པའི་ནང་སློབ་དཔོན་400་ལྷགཔ་ཅིག་ལུ་རྒྱལ་ཡོངས་སློབ་ཕྲུག་བཟོ་སྐྲུན་འགྲན་བསྡུར་གྱི་དོན་ལས་སྦྱོང་བརྡར་ཚུ་བྱིན་ཡོདཔ་ད་དེ་ཁར་ཁོང་ཆ་ཁྱབ་ལུ་འཕྲུལ་རིག་བཟོ་སྐྲུན་གྱི་སྐོར་ལས་གོ་བ་བརྡ་སྤྲོད་ཚུ་འབད་ནུག། ཏེ་འགྲན་བསྡུར་འདི་གི་དོན་ལུ་རྒྱལ་ཁབ་ནང་འཁོད་ཀྱི་སློབ་གྲྭ་52་ནང་ལས་གྲོས་འཆར་100་ལྷགཔ་ཅིག་ལྷོད་ཡོད་རུང་སྡེ་ཚན་དྲག་ཤོས་12་གདམ་ཁ་རྐྱབ་མི་དང་བསྟུན་ད་རེས་སྡེ་ཚན་འདི་ཚུ་གིས་ཉེ་འདབས་ཀྱི་བཟོ་སྐྲུན་ཁང་ཚུ་ནང་འགྱོ་སྟེ་འཕྲུལ་རིག་ཚུ་བཟོ་བའི་བསྒང་ར་ཡོདཔ་ཨིན་མས། ལུང་བསྟན་ཕུག་འབྲིང་རིམ་སློབ་གྲྭ་བར་མའི་སྡེ་ཚན་གྱིས་ཐིམ་ཕུག་ལུ་ཡོད་པའི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ནང་བདུན་ཕྲག་མ་ལངམ་ཅིག་གི་རིང་ལཱ་ཚུ་འབད་བའི་ཤུལ་མ་3D་གི་དོན་ཧིང་གི་དཔེ་ཅིག་བཟོ་སྟེ་འདུག། ཏེ་འཐུས་མི་བཞི་ཡོད་པའི་སྡེ་ཚན་དེ་གིས་བཟོ་སྐྲུན་དེ་ལས་བརྟེན་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ལྷབ་སྦྱང་གི་གནས་སྟངས་དེ་འཇམ་ཏོག་ཏོ་འགྱོ་བའི་རེ་བ་ཡོད་ཟེར་བཤད་ཅི། Our idea mainly ང་བཅས་ཀྱི་བཟོ་བཀོད་འདི་གཙོ་བོ་ར་ཁྲག་རྒྱུན་གྱི་སྐོར་ལས་ཨིན། ཏེ་ཁྲག་རྒྱུན་གྱི་དོན་ཚན་འདི་ཡང་སློབ་ཕྲུག་ཚུ་གི་དོན་ལས་ལཱ་ཁག་ཅིག་ཨིན། དེ་གིས་སྦེ་ང་བཅས་ཀྱིས་དེ་བཟུམ་གྱི་དཔེ་གཟུགས་ཅིག་བཟོ་བའི་སྒང་ལས་ན་གཞོན་སློབ་ཕྲུག་ཚུ་གིས་དོན་ཧིང་གི་སྐོར་ལས་ཧ་གོ་ཚུགས་ནི་ཨིནམ་མ་ཚད་སློབ་དཔོན་ཚུ་གིས་འབད་རུང་ཁྲག་རྒྱུན་གྱི་སྐོར་ལས་སློབ་སྟོན་འདི་འཇམ་ཏོག་ཏོ་སྦེ་འབད་ཚུགས། About the concept of blood circulation. དེ་བཟུམ་སྦེ་དར་དཀར་ན་སློབ་གྲྭ་ལྟེ་བའི་སྡེ་ཚན་གྱིས་ཡང་གསར་སྤང་ལུ་ཡོད་པའི་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་འགྱོ་སྟེ་འགྲུལ་འཕྲིན་གྱི་རྣམ་པ་ཚུ་ཧ་གོ་ཚུགས་ནི་གི་དོན་ལས་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བའི་བསྒང་ར་འདུག། The idea originated when I was teaching. ང་གིས་གནས་སྐབས་འདི་སློབ་རིམ་11་པའི་ནང་འགྲུལ་འཕྲིན་གྱི་སྐོར་ལས་སློབ་སྟོན་འབད་བའི་སྐབས་ཐོབ་ཅི། ང་གིས་སློབ་སྟོན་འབད་བའི་སྐབས་སློབ་ཕྲུག་ཚུ་འགྲུལ་འཕྲིན་གྱི་སྐོར་ལས་ཧ་གོ་ནི་ནང་ལཱ་ཁག་བཏང་སྟེ། དེ་གིས་སྦེ་ང་གིས་གནས་སྐབས་དྲག་ཤོས་ཅིག་སྟོན་དགོ་པས་ཟེར་མནོ་ཡི། དེ་ཡང་འགྲུལ་འཕྲིན་གྱི་དཔེ་གཟུགས་ཅིག་བཟོ་བ་ཅིན་སློབ་ཕྲུག་ཚུ་གིས་མཐོང་ཚུགས་ནི་ཨིནམ་ལས་ཧ་ལེགས་ཤོམ་སྦེ་གོ་ཚུགས་ནི་མས་ཟེར་མནོ་ཡི། Remember, they will be able to feel it and they will be able to understand it better. དེ་ལས་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་ཕེབ་ལེབ་ནང་ཡང་དུས་ཚོད་རྩིས་རྐྱབ་ནི་གི་དོན་ལས་འཕྲུལ་རིག་ཅིག་བཟོ་བཀོད་འབད་བའི་བསྒང་ར་ཡོདཔ་ཨིན་མས། ད་ང་བཅས་ཀི་ལཱསི་ཨ་ཏོ་འགྱོ་འགྱོ་འགྱོ་ར་ཨ་ནི་ཀོན་སེཔཊ་གསརཔ་ཐོནམ་མས་པ་ཏེ་ལགས། ཏེ་ག་ཏེ་ལས་མེནམ་ཅིག་སྦེ་ཏེ་ཊའིམ་ཀལ་ཀུ་ལེ་ཤཱན་ཐོནམ་ད་ལུ་ཨ་ལུ་ཚུ་གིས་ཧ་མི་གོ་བས་ལགས། ཏེ་ང་ར་འབད་རུང་ཧེ་མ་ལཱ་ཁག་རྐྱབ་ཅི་ལགས། ཨ་ནི་ག་དེ་སྦེ་ཨ་ནི་ཀལ་ཀུ་ལེཊ་འབད་དོ་ག་ཊའིམ་ག་བཟུམ་སྦེ་འགྱོ་འོང་ག་ཨ་ནི་བཟུམ་སྦེ་ཨ་ཙི་གུ་ནི་ལགས་ལགས་སྦེ་ལགས། ཏེ་གམ་དེ་ལས་ང་ར་གིས་ཨ་ནི་པར་འདི་ཚུ་བྲིས་སྦེ་འབདཝ་ད་སྨོ་ལགས། པར་བྲིས་འབདཝ་ད་ལུ་ཧ་གོ་ཡི་ལགས། ཏེ་པར་བྲིས་འབདཝ་ད་ཨ་ཙི་ཧ་གོ་བ་ཅིན་ཏེ་ཨ་ནི་བཟུམ་སྦེ་ངོ་མ་སྦེ་བཟོ་སྟེ་སྦེ་ལྷབ་པ་ཅིན་ཏེ་ཨ་ལུ་ཚུ་གི་སེམས་ཁར་འཇགས་ས་མས་པ་ལགས། དེ་མ་ཚད་གདམ་ཁ་རྐྱབ་སྟེ་ཡོད་མི་གཞན་མི་སློབ་གྲྭ་ཚུ་གིས་ཡང་ལྷབ་སྦྱང་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་འཕྲུལ་རིག་གི་དཔེ་གཟུགས་ཚུ་བཟོ་བཀོད་འབད་བའི་བསྒང་ར་འདུག། སློབ་གྲྭ་12་ཀྱི་ནང་ལས་གྲལ་ཁར་གཏོགས་མི་ཚུ་གིས་ཁོང་རའི་མཐའ་དཔྱད་ཀྱི་བཟོ་བཀོད་ཚུ་སྤྱི་ཟླ་འདི་གི་སྤྱི་ཚེས་23་གྱི་ཚེ་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་འགྲེམས་སྟོན་འབད་ནི་ཨིན་མས། ཏེ་ཕེབ་23་བྷུ་ཊཱན་ཟེར་མི་རྒྱལ་སྤྱིའི་འཕྲུལ་རིག་དུས་སྟོན་ཐེངས་19པ་འདི་སྤྱི་ཟླ་འདི་གི་སྤྱི་ཚེས་16ལས་འགོ་བཙུགས་ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ཕེབ་ཕའུན་ཌེ་ཤཱན་དང་Centre of Bits and Atoms དེ་ལས་ཕེབ་སི་ཊི་ཕའུན་ཌེ་ཤཱན་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ལུ་ས་གནས་ཐེམ་ཐེ་ཁ་ལས་ཕར་ལས་རིམ་གཟིགས་མི་དང་གསན་མི་ཚུ་ག་ར་ལུ་བཀའ་དྲིན་ཆེ། ཏེ་ཤུལ་མམ་གྱི་ལས་རིམ་ཕུལཝ་དང་གཅིག་ཁར་ལུ་གཟུགས་བཟང་སྦེ་མཇལ་གེ། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཕའི་བར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་1གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་གུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱིས་དོ་ས། ད་ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་བྱུང་། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱིས་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་འདོད་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ འཐུ་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་མཐུན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒུད་ཅན་དང་རྒུད་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་རྐན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁག་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་གི་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་བཙུགས་ནི་གི་དོན་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཡོདཔ་ལས་ཞབས་ཏོག་ཚུ་བྱིན་མ་ཚུགས་པར་འདུག། དབང་འདུས་ཕོ་བྲང་པད་གླིང་ལ་ལུ་ཏེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་ཏེ་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་གཟའ་ཕུརཔ་གི་ཚེ་ལས་ཏེ་རྩེད་འགྲན་འབད་ནི་འགོ་བཙུགས་ནི་ཨིན་པས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཉལ་ཁྲི་40འབད་མི་ཏེ་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་གི་ནང་ལུ་སི་ཊི་སི་ཀེན་གྱི་ཏེ་ཞབས་ཏོག་ཚུ་བྱིན་མ་ཚུགས་པར་ཡོདཔ་ཨིན་པས། ཏེ་སྨན་ཁང་འདི་དང་འཁྲིལཝ་ད་ལུ་སི་ཊི་སི་ཀེན་གྱི་འཕྲུལ་ཆས་འདི་ལྷོད་དེ་ཡོད་རུང་འཕྲུལ་ཆས་བཙུགས་ནི་གི་དོན་ལུ་ཏེ་ཕྱི་རྒྱལ་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཡོདཔ་སྦེ་བཤད་ཅི། ཏེ་སི་ཊི་སི་ཀེན་གྱི་ཞབས་ཏོག་མེད་མི་ལུ་བརྟེན་ཏེ་བསམ་གྲུབ་ལྗོངས་མཁར་དང་ཏེ་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་མི་ཚུ་སི་ཊི་སི་ཀེན་གྱི་ཞབས་ཏོག་འདི་ལེན་པར་མོང་སྒར་དང་ཏེ་ཐིམ་ཕུག་སྨན་ཁང་ཚུ་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། སྨན་ཁང་འདི་ཟླཝ་ལྔ་དེ་ཅིག་གི་ཧེ་མ་སྒོ་འབྱེད་འབད་ཡོདཔ་ད་དེ་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་འདི་ད་ལྟོ་ཡང་བཙུགས་མ་ཚུགསཔ་ཨིན་མས། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་གི་གསོ་བའི་འགོ་དཔོན་གོངམ་བྷིམ་ནཱཐ་སུ་བེ་ཌི་གིས་སླབ་མིའི་ནང་སི་ཊི་སི་ཀེན་གྱི་འཕྲུལ་ཆས་འདི་གྲ་སྒྲིག་འབད་ཡོད་ཟེར་ཨིནམ་ད་ཁོང་ཆ་ཁྱབ་འདི་བཙུགས་ནིའི་དོན་ལས་འཛམ་གླིང་གསོ་བའི་ཚོགས་པ་དང་ཕི་ལིབསི་ལས་སྡེ་ནང་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཁོང་གི་ཧོངས་ལས་ཞབས་ཏོག་འདི་ཟླཝ་དག་པ་ཅིག་གི་ནང་འཁོད་བྱིན་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཨིན་རུང་མི་ཚུ་གིས་སླབ་མིའི་ནང་ད་རེས་སྨན་ཁང་འདི་ནང་ལུ་སི་ཊི་སི་ཀེན་གྱི་ཞབས་ཏོག་མེདཔ་ལས་ཁོང་ཆ་ཁྱབ་ཞབས་ཏོག་ལེན་ནིའི་དོན་ལས་མོང་སྒར་དང་དགེ་ལེགས་ཕུག་དེ་ལས་ཐིམ་ཕུག་གི་སྨན་ཁང་ཚུ་ནང་འགྱོ་དགོཔ་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། སི་ཊི་སི་ཀེན་རྐྱབ་པ་ལགས་ད་ཐིམ་ཕུག་ལས་ཕར་འགྱོ་དགོ་པས་ནཱ་གི་མི་སེར་འདི་ཚུ་ག་ར་ལགས། ཏེ་ནཱ་ཡོད་པ་ཅིན་ལགས་ནཱ་ས་མོང་མཁར་རྫོང་ཁག་གི་དེ་ལས་ཕར་ཇོ་མོ་གཙང་ཁ་དྲུང་ཁག་བསམ་ཆོས་གླིང་དྲུང་ཁག་བཀྲ་ཤིས་སྒང་འདི་ཚུ་པུ་ར་ནཱ་འོང་ཚུགས་ནི་མས་པ་ལགས། དེ་ལས་ཟད་འགྲོ་ཨ་ཙི་ཅིག་འཇམ་ནི་མས་ལགས། དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུག་མོང་སྒར་ལུ་འགྱོ་དགོཔ་ཅིག་མིན་འདུག་ཟེར། དགེ་ལེགས་ད་གུ་ཧ་ཊི་དེ་བ་ནི་རྒྱ་གར་གུ་ཧ་ཊི་ལུ་འགྱོ་དགོཔ་མིན་འདུག་ཟེར་གི་ནཱ་ར་ཐོབ་ནི་ཨིན་མས་ཟེར། ག་ར་དེ་སྦེ་སེམས་དགའ་སྟེ་ཡོད་ཟེར་ཞུ་ནི། དེ་འབདཝ་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་ལགས་ནཱ་ལུ་ཞབས་ཏོག་ཨ་ཙི་ཅིག་ཕུལ་མ་ཚུགས་པའི་དོན་ལས་ཏེ་ང་བཅས་མགྱོགས་པ་ར་ང་བཅས་མི་སེར་ཚུ་ལུ་ཞབས་ཏོག་ཅིག་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་སི་ཊི་སི་ཀེན་གྱི་རྐྱབ་ནི་གི་འབད་བ་ཅིན་ཡང་ང་བཅས་ལུ་ཡར་མོང་སྒར་དེ་ལས་ཕར་དགེ་ལེགས་ཕུག་སྨན་ཁང་དེ་ལས་གནམ་མེད་ས་མེད་ཨེ་མར་ཇེན་སི་སྦོམ་རེ་ཡོད་པ་ཅིན་ཡར་ཐིམ་ཕུག་ར་འགྱོ་དོ་པ་ལགས། དེ་ལས་ནཱ་འདི་སི་ཊི་སི་ཀེན་ཨིན་ཅི་མིན་ཅི་ར་ནཱ་འདི་ཡོད་ཅི། དེ་ལས་དེ་འབད་བ་ཅིན་ང་བཅས་ལུ་གནམ་མེད་ས་མེད་ཁག་ཆེ་ལུ་ཨིན་མས་ཅ་ལ་ཨིན་མས་ལགས་ཞུ་ནི་ལགས། བསམ་གྲུབ་ལྗོངས་མཁར་གྱི་རྫོང་ཁག་སྨན་ཁང་དང་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་ནང་ལས་ཟླཝ་གཅིག་ནང་སི་ཊི་སི་ཀེན་རྐྱབ་དགོ་མི་ནདཔ་དགུ་དེ་རེ་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་ལུ་ནོ་གི་ནད་གཞི་ལམ་པི་སི་ཀིན་ཌི་ཟིས་ཟེར་མི་འདི་ཏེ་གནམ་མེད་ས་མེད་ཁྱབ་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་ལུ་ཏེ་རྒེད་འོག་དྲུག་གི་ནང་ལས་ནད་གཞི་འདི་གི་སྙན་ཞུ་80་ལྷགཔ་ཅིག་ལྷོད་དེ་ཡོདཔ་ཨིན་པས། ཏེ་རྫོང་ཁག་འདི་ནང་ལུ་ནད་གཞི་འདི་འགོ་དང་པ་ར་སྤྱི་ཟླ་བཞི་པའི་གི་ནང་ལུ་ངང་ལག་རྒེད་འོག་པན་སྦང་ལས་ཐོན་ཏེ་ཡོདཔ་སྦེ་སྙན་ཞུ་འབད་ནུག། གཞལམ་སྒང་ལུ་ནོ་གི་ནད་གཞི་ལམ་པི་སི་ཀིན་ཌི་ཟིས་འདི་མགྱོགས་པ་ར་ཁྱབ་འགྱོ་དོ་ཡོད་མི་ལུ་ནོ་གི་ཇོ་བདག་ཚུ་ཚ་གྱང་ལང་སྟེ་འདུག། ཏེ་ཀྲོང་རྒེད་འོག་དབང་འདུས་སྒང་གཡུས་ཚན་ནང་ལས་ནོ་གི་ཇོ་བདག་དག་པ་ཅིག་གིས་སླབ་མིའི་ནང་ནད་གཞི་ཐོན་པའི་ཤུལ་ཨོམ་གྱི་ཐོན་ཤུགས་མར་ཕབ་སོང་ཡོདཔ་ལས་ཁོང་ལུ་རྒུད་ཕོག་སྟེ་ཡོད་ཟེར་ཨིན་མས། ནད་གཞི་ཐོབ་མི་ནོ་ཚུ་ཡང་གྲོད་པ་རྐྱབ་ཟ་ཁམས་བཀག་དོ་ཡོདཔ་ད་མི་སེར་ཚུ་ཡང་ཁོང་གི་ནོ་ཚུ་མི་ཤི་ག་མནོ་ཚ་གྱང་ལང་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ནད་གཞི་འདི་གིས་རིགས་སྤེལ་ཏེ་ཡོད་པའི་ཇར་སི་བ་ཚུ་ཤུགས་སྦེ་ནཝ་མས་ཟེར་བཤད་ཅི། ཚ་གྱང་ལངམ་མས་ལགས། ཚ་གྱང་ནོ་ཡང་གནམ་མེད་ས་མེད་ཡོད་མི་ཕུད་རྡོག་ཚུ་ཤི་སྟེ་ཅིག་ལས་བརྒལ་མེད། ཏེ་ནད་ཐོན་མི་མི་ཤི་ག་ཟེར་འདྲོགཔ་མས་ལགས་འདྲོག་ནི་འདི། ང་ཁྱིམ་ཚང་འདི་ཚུ་ཐོན་ནོ་ཡང་སླ་བསྲེ་རྐྱབ་ནི་མེད་ལགས། མར་མ་བཏང་ནི་ལགས་མེད་འདྲོག་སྟེ་ལགས། དེ་འབདཝ་ད་ལགཔ་རྐངམ་འདི་ཚུ་ག་ར་ན། དེ་ལས་གཟུགས་འདི་ཚུ་ག་ར་མ་ཐོན། ཨོམ་འདི་ཚུ་ག་ར་ཨ་ནི་པ་ཏོ་པ་ཏོ་བཀལ་སྦེ་ཨོམ་འདི་ཚུ་ཐོན་མ་བཏུབ་ལགས། ད་ང་བཅས་ཤག་ཅིག་ཤག་ཅིག་ནོ་ཨ་ནི་མང་སུ་མང་སུ་སྦེ་ཐོནམ་མས་ལགས་ཨ་ནི་ནད་འདི། ལང་ས་ལ་ད་ནི་ཏིར་50,000 50,000། ངེ་གི་བ་ཚུ་མི་ཤི་ག་མནོ་སྟེ་འདྲོགཔ་མས། ཁོང་རེ་རེ་ལུ་དངུལ་ཀྲམ་50,000་རེ་སྤྲོད་དེ་ཉོ་ཉོཝ་ཨིན། བ་ཚུ་ནད་གཞི་འདི་ཐོབ་ཆི་བ་ཅིན་ང་ལུ་རྒུད་སྦོམ་ཕོག་ནི་མས། ང་ར་འགོ་ནོ་འགོ་དཔོན་ཚུ་འབད་སར་འགྱོཝ་ད་ནད་གཞི་འདི་ལུ་སྨན་མེད་ཟེར་སླབ་དེས། རྫོང་ཁག་སྒོ་ནོར་སྨན་ཁང་དང་འཁྲིལཝ་ད་ནད་གཞི་འདི་གི་རྟགས་མཚན་ཚུ་རྐྱངམ་ཅིག་སྨན་བཅོས་འབད་ཚུགས་ཟེར་ཨིནམ་ད་ནད་གཞི་ཐོབ་ཡོད་མི་ནོ་ཚུ་ཟླཝ་གཅིག་གི་ནང་འཁོད་དྲག་འོང་ཟེར་བཤད་ཅི། ཨིན་རུང་སྒོ་ནོར་འགོ་དཔོན་ཚུ་གིས་མི་ཚུ་ལུ་ཁོང་གི་ནོ་ཚུ་རྩྭ་བཟའ་བར་གཡུས་གཅིག་ལས་གཞན་མི་གཅིག་ཁར་བསྐྱལ་མ་ད་ཟེར་སླབ་ཡོདཔ་ཨིན་མས། ཏེ་འགོ་དཔོན་ཅིག་གིས་སླབ་མིའི་ནང་ནད་གཞི་འདི་ནོ་ལས་མི་ལུ་མི་འབོ་ཟེར་བཤད་ཅི། གཞལམ་སྒང་ལུ་ནོ་80་ལུ་ནད་གཞི་འདི་ཐོབ་ས་ལས་ནོ་གཉིས་ཤི་ཡོད་པའི་སྙན་ཞུ་ལྷོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དཔལ་རི་ལ་འདི་ཤར་དང་ནུབ་ཀྱི་ཏེ་གཞུང་ལམ་ཁ་ལུ་ཆགས་ཏེ་ཡོད་པའི་ལ་མཐོ་ཤོས་ཅིག་ཨིནམ་མ་ཚད་མཛེས་ཆ་དང་ལྡན་པའི་ཡོདཔ་ལས་མི་ལེ་ཤ་ཅིག་ར་ཏེ་ལ་འདི་ཁ་ལུ་རྫ་ཆུམ་ཚུ་བཟའ་བར་འགྱོ་དོ་ཡོདཔ་ཨིན་པས། དེ་བཟུམ་སྦེ་ཏེ་དབང་འདུས་ཕོ་བྲང་གསེར་ཕུག་རྒེད་འོག་ནང་ལུ་ཆགས་ཏེ་ཡོད་མི་ལ་འདི་ཁ་ལུ་ཏེ་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཞབས་ཏོག་བྱིན་ཏེ་སྦེ་ཏེ་ཚོང་རྐྱབ་མི་ལེ་ཤ་ཅིག་ར་ཡོདཔ་ཨིན་པས། ཏེ་དཔལ་རི་ལ་ལུ་འོང་མི་དང་ཏེ་རྒྱུན་འགྲུལ་འཐབ་མི་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་ཕྱགས་སྙིགས་འཛིན་སྐྱོང་འཐབ་ནི་འདི་གདོང་ལེན་བྱུང་སྟེ་ཡོདཔ་ཨིན་པས། ཏེ་ས་གནས་ནང་སྡོད་མི་ཚུ་དང་འཁྲིལཝ་ད་ལུ་ལ་འདི་ཁ་ལས་བཤལ་ཏེ་འོང་མི་དང་ཏེ་རྫ་ཆུམ་བཟའ་བར་འོང་མི་ཚུ་གིས་འདམ་གྱི་དང་ཏེ་ཆུ་ཤུར་གྱི་ཕྱགས་སྙིགས་ཚུ་བཀོ་བཞགཔ་མས་ཟེར་བཤད་ཅི། དཔལ་རི་ལ་འདི་ལམ་སྲོལ་དང་ཆོས་ཀྱི་ཐད་ཁར་འབྲུག་པའི་བྱུང་རབས་ནང་བརྩི་མཐོང་ཆེ་ཤོས་ཅིག་ཨིནམ་མ་ཚད་དབུས་ཕྱོགས་དང་ཤར་ཕྱོགས་ཁ་ཐུག་འགྱོ་མི་ཚུ་གི་དོན་ལས་རྒྱལ་སྒོ་ཅིག་ཡང་ཨིན་མས། ཏེ་ལ་འདི་ཁར་མཐའ་འཁོར་གནས་སྟངས་ཚུ་མཛེས་ཆ་དང་ལྡན་པའི་ཡོད་རུང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ལ་འདི་ཁར་ཚོང་ལཱ་འབད་དེ་སྡོད་མི་ཚུ་དང་འཁྲིལཝ་ད་ ཁོང་གི་ཁ་ཐུག་ལས་ལ་གི་མཐའ་འཁོར་ལས་ཕར་འཕྲལ་འཕྲལ་ར་ཕྱགས་སྙིགས་ཚུ་བསྡུ་དོ་ཡོད་རུང་ལ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་ས་གོ་འདི་ནང་ཕྱགས་སྙིགས་བཀོ་སའི་ས་གོ་ཅིག་ཡང་མེདཔ་ལས་མི་ཚུ་གིས་ཕྱགས་སྙིགས་འཐུ་མི་ཚུ་སའི་འོག་ལུ་བཙུགས་བཞག་དོ་ཡོདཔ་མ་ཚད་ལ་ལུ་ཅིག་མེ་བཏང་དོ་ཡོདཔ་ཨིན་མས། ཕྱགས་སྙིགས་ཀྱི་དཀའ་ངལ་འདི་གནམ་མེད་ས་མེད་ཕྱགས་སྙིགས་དཀའ་ངལ་འདུག་ཟེར་ཞུ་ནི། ཏེ་ཕར་རོགས་ཏེ་ག་ཏེ་ཨ་ནཱ་གནམ་གང་དུས་བཟང་ནང་ཏེ་སི་ཀུལ་གྱི་ཨ་ལོ་བཏང་མི་སྐབས་ལུ་ཏེ་ཨ་ནི་ཚུ་པུ་ར་ར་ནཱ་ལའི་ཐོག་ཁར་བུད་དེ་གིས་པུ་ར་ར་ནཱ་ལྟོ་ཟ་འོང་། ཏེ་ལ་ལུ་གིས་ཇུས་འཐུང་ལ་ལུ་གིས་ཏེ་ཨ་ནི་ལྟོ་ཟ་འབདཝ་ད་ཏེ་བེར་འཐུང་ཨ་ནི་འབདཝ་ད་དཀའ་ངལ་འདུག། ད་ཕྱགས་སྙིགས་བཀོ་མི་གི་ཐད་ཁར་ལྷོདཔ་ད་ཏེ་ཁོང་ཏེ་ཤེས་འཇོན་མི་དང་དེ་ལས་ཏེ་ཕར་ཚུར་འགྱོ་ནི་འཐབ་མི་ཚུ་གིས་ཏེ་མངམ་བཀོ་མས་ཟེར་ཞུ་ནི་ལགས། ད་ཕྱགས་སྙིགས་ཀྱི་རིགས་རྣམས་འདི་འབད་བ་ཅིན་ཏེ་མང་ཤོས་ར་ཏེ་ཆུ་ཤོག་གི་དང་དེ་ལས་ཏེ་ཆང་གི་རིགས་ཏེ་དཔེ་འབད་བ་ཅིན་ཀེན་འདི་ཚུ་ཨ་ནི་འདི་ཚུ་ཏེ་བཀོ་སྟེ་ར་སྡོད་མས་ཟེར་ཞུ་ནི་ལགས། ད་ཕྱགས་སྙིགས་བཀོ་ནི་གི་ས་གོ་འདི་མེད་ལགས། ཏེ་ད་ལྟོ་འབད་བ་ཅིན་ཏེ་ག་ར་བསྡུ་སྟེ་གིས་སྦེ་ཏེ་ངེའི་ཁྱིམ་ས་གོ་དང་དེ་ལས་ནཱ་ཚོང་པའི་འདི་ཚུ་གིས་ཏེ་ཁོང་ར་ཚོང་ཨ་ནི་བཙོང་སའི་ས་གོ་ནང་ཏེ་བསྡམས་ཏེ་གིས་སྦེ་ཡོད་ལགས། ཏེ་ཨ་ནི་ལམ་ནེམ་ད་འདི་གིས་མར་གཡུས་ཁ་གི་མི་འདི་ཚུ་གིས་པུ་ར་ར་ཨ་ནི་ཨིན་མས་ལགས། ཕྱགས་སྙིགས་འབག་འོང་། ཡང་ཅིན་ཚོང་པ་ཨིན་ན་ཡང་ཅིན་མི་ནགཔ་ཨིན་ན་མ་ཤེས། ཏེ་ལམ་ནེམ་ད་འདི་ཕྱགས་སྙིགས་ཕར་ལས་ཕར་བཀོ་སྟེ་ཊུ་རིསཊ་གི་ཁ་ཙ་ཁ་ཉིནམ་ཊུ་རིསཊ་གའིཌ་གིས་ཨིན་ན་ཊུ་རིསཊ་གིས་བཀོ་ན་མ་ཤེས། ཏེ་ཨ་ནི་ཕྱགས་སྙིགས་ཀྱི་འདུག་ཟེར་ཀམ་པི་ལེན་ཅིག་འབད་ནུག། ཏེ་ལ་འདི་ཁར་ཕྱགས་སྙིགས་ཀྱི་དཀའ་ངལ་རྐྱངམ་ཅིག་མེན་པར་མི་མང་ཆབ་གསང་ཅིག་ཡང་མེདཔ་ལས་མི་ཚུ་ཆབ་གསང་ཚུ་སྤང་ནང་ལས་ཕར་བཏང་དོ་ཡོདཔ་ཨིན་མས། དཀའ་ངལ་འདི་ཨ་ཙི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ནཱ་བོད་ལ་ལུ། ཏེ་ག་ཅི་སྨོ་ཟེར་བ་ཅིན་ཏེ་ཆབ་གསང་བཟོ་གེ་ཟེར་ཧེ་མ་ར་ཆུ་མེད་སྨོ་ཤིག་ལགས་ཐམ། ཏེ་གཉིས་པ་ཟེརཝ་ད་ལུ་ཏེ་ཆབ་གསང་བཟོ་སའི་ས་གོ་ཅིག་མིན་འདུག་ལགས་ནཱ། ཏེ་དེ་ལས་ཕར་ཚུར་འགྲོ་འགྲུལ་འབད་མི་འདི་ཚུ་ནཱ་ཚོང་འདི་ཚུ་ཉོ། ཏེ་ཆབ་གསང་ག་མེད་ཟེར་བ་ཅིན་ཨ་ཝ་ཡང་ག་ལྷོད་བཏང་། ཏེ་ང་བཅས་ནཱ་ཚོང་ཁང་རྒྱབ་ཁ་ལུ་ག་ར་ཆབ་གསང་བཏང་སོང་མས་ལགས། ཏེ་ཆུ་འབད་རུང་ཏེ་ནཱ་ལས་ཨ་ནཱ་ལས་ཨ་ནཱ་ཐོནམ་ཅིག་ཏེ་ནཱ་ལས་ནཱ་ལམ་མི་ཚུ་ག་ར་བཏང་བཏངམ་མས་ལགས། ནཱ་གི་རབ་ཅིག་བྱུང་པ་ཅིན་ང་བཅས་ར་ནཱ་སེར་པོ་རྒཔོ་གིས་སྦེ་ཏེ་ཟླཝ་གཉིས་གཉིས་ཀྱི་ནང་ལས་ཏེ་ཚར་རེ་ཨ་ནི་ག་རི་ཅིག་བཏང་པ་ཅིན་ནཱ་ད་རུང་ཕྱགས་སྙིགས་བཀོ་ས་གི་ས་གོ་མིན་འདུག་པ་ཏེ་ནཱ་ལགས། ད་བཀོ་བ་ཅིན་ནཱ་འབྲུག་དབང་སྒེར་གྱི་ཨ་ནི་ཨིན་མས། ཨ་ནི་འབད་ནི་དེ་གིས་ང་བཅས་གནམ་མེད་ས་མེད་ལཱ་ཁག་འོང་ནི་མས། ཏེ་སྡུག་བསྔལ་འདི་ང་བཅས་ནཱ་ཚོང་པའི་འདི་ཚུ་གིས་ཨ་ཙི་རེ་ཨ་ཙི་རེ་སྡུག་དོ་ཟེར་ཞུ་ནི་ལགས། ཏེ་སེར་ཕུ་རྒཔོ་གིས་བཀོད་མི་ནང་དཔལ་གླིང་ལ་ལུ་སྡོད་མི་ཚུ་གིས་ཕྱགས་སྙིགས་འཐུ་མི་ཚུ་ད་རིམ་བཞིན་དུ་འགོ་འདྲེན་འཐབ་སྲོལ་ཡོད་མི་ཕྱགས་སྙིགས་འཐུ་ནི་གི་ལས་རིམ་སྐབས་སྤྱི་འོག་ལུ་རྩིས་སྤྲོད་ཚུགས་ཟེར་ཨིན་མས། ད་རུང་རྒཔོ་དང་འཁྲིལཝ་ད་ད་རེས་རྒེད་འོག་བདག་སྐྱོང་གི་ཁ་ཐུག་ལས་ས་གོ་འདི་ནང་ཆབ་གསང་ཚུ་རྐྱབ་ནི་གི་ཐད་ཁར་ལཱ་འགོ་ག་ནི་ཡང་མེད་ཟེར་བཤད་ཅི། ད་ལྟོ་སྔོན་གོང་ལས་ར་ཕྱགས་སྙིགས་འཛིན་སྐྱོང་གི་ཐབས་ལམ་དང་ཐབས་བྱུས་འདི་ཚུ་ལེགས་ཤོམ་སྦེ་མ་བཏོནམ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ཕྱགས་སྙིགས་བདག་འཛིན་འཐབ་ནི་ནང་ལུ་གདོང་ལེན་སྦོམ་སྦེ་ར་འབྱུང་ནི་མས་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་གནམ་བྱཱར་གྱི་ངལ་གསོ་གི་སྐབས་ལུ་ཏེ་སློབ་ཕྲུག་ཚུ་གིས་གཟུགས་ཆས་བལྟ་ནི་དང་དེ་ལས་རྩེད་རིགས་ཀྱི་ལས་རིམ་ཚུ་བརྩིས་ཏེ་གིས་སྦེ་ཏེ་དོན་དག་ཡོད་པའི་གི་ལས་རིམ་ཚུ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ཐིམ་ཕུག་ལུ་འབད་བ་ཅིན་སློབ་ཕྲུག་སྡེ་ཚན་ཅིག་གིས་རང་ལུགས་ཀྱི་ཞབས་ཁྲ་དང་སྙན་ཆ་དེ་ལས་ཏེ་འཆམ་ཚུ་ལྷབ་ནི་གི་ལས་རིམ་ཅིག་ནང་གྲལ་ཁར་གཏོགས་ནུག། དེ་ཡང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་སློབ་ཕྲུག་ཚུ་གི་དོན་ལས་ཏེ་མངོན་མེད་ལམ་སྲོལ་གོང་འཕེལ་གྱི་ཏེ་ལྷབ་སྦྱང་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་སྦྱོང་བརྡར་བྱིན་མི་10གིས་སློབ་ཕྲུག་ཚུ་ལུ་རང་ལུགས་ཀྱི་ཞབས་ཁྲ་དང་སྙན་ཆ་དེ་ལས་འཆམ་ཚུ་སྟོན་བྱིན་ནུག། ཏེ་ལས་རིམ་འགོ་འདྲེན་པ་དང་འཁྲིལཝ་ད་ལས་རིམ་འདི་ཡང་ངལ་གསོའི་སྐབས་སློབ་ཕྲུག་ཚུ་ལུ་དོན་ཡོད་པའི་ལས་རིམ་ཚུ་ནང་འབྲེལ་གཏོགས་སྦེ་བཞག་ནི་དང་ལམ་སྲོལ་ཚུ་ཉམས་སྲུང་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི་ཟེར་ཨིན་མས། ལས་རིམ་འདི་བཟུམ་འཆར་གཞི་སྒྲིག་དགོ་པའི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་དང་པ་ལུ་ན་ཆུང་འདི་ཚུ་གིས་ཁོང་གིས་ང་བཅས་ར་གི་རང་ལུགས་སྔར་སྲོལ་བཟང་པོའི་གི་ཏེ་ད་མངོན་མེད་ལམ་སྲོལ་གྱི་འདི་ཚུ་ཁོང་གིས་ལེགས་ཤོམ་སྦེ་ལྷབ་སྟེ་གིས་སྦེ་དཔེར་ན་འབད་བ་ཅིན་འཆམ་ཞབས་ཁྲ་སྙན་ཆ་གཞུང་སྒྲ་དང་འབོད་སྒྲ་ལ་སོགས་པ་འདི་ཚུ་ཁོང་གིས་ལྷབ་སྟེ་གིས་སྦེ་ཏེ་མ་འོངས་པ་ལུ་ཁོང་གིས་ལེགས་ཤོམ་སྦེ་བདག་འཛིན་འབད་ཡུན་རིངམོ་སྦེ་བདག་འཛིན་འབད་སྡོད་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་འཆར་གཞི་དེ་སྦེ་སྒྲིག་སྟེ་གིས་སྦེ་ཏེ་ཡོན་ཏན་གྱི་ལས་རིམ་འདི་ཡང་ཏེ་ང་བཅས་ཁ་ཐུག་ལས་སྦེ་ཁོང་ལུ་ཏེ་ད་གོ་སྐབས་འདི་འདི་བཟུམ་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འདི་ནང་ཐིམ་ཕུག་གི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་60དེ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་རང་ལུགས་ཀྱི་ཞབས་ཁྲ་དང་སྙན་ཆ་གི་སྐོར་ལས་མངམ་སྦེ་ལྷབ་ཚུགས་ཅི་ཟེར་ཨིན་མས། སྒྲ་སྙན, we have to learn the steps like སྒྲ་སྙན་དཀྲོག་ནི་ལྷབ་པའི་སྐབས་དོ་རུང་མི་ཕར་བཟུམ་གྱི་སྒྲ་སྒྲིག་ཐངས་ཚུ་ལྷབ་དགོ་པས། དེ་ཡང་སྒྲ་སྙན་དཀྲོག་ནི་འདི་ལྷབ་ད་ལགཔ་ཡར་མར་བཀལ་བའི་སྐབས་ཤུགས་སྦེ་ཨེབ་དགོཔ་ཨིནམ་ཧ་གོ་ཡི། ཏེ་སྙན་ཆ་འདི་དཀྲོག་པའི་སྐབས་སྒྲ་ཚུ་ལུ་ལེགས་ཤོམ་སྦེ་ཉན་ཏེ་སྒྲ་ལེགས་ཤོམ་སྦེ་སྒྲིག་དགོཔ་འདུག། Which sound will go well and which sound will do not go well. གནམ་བྱཱར་གྱི་ངལ་གསོའི་སྐབས་ལུ་ང་བཅས་སློབ་ཕྲུག་ཚུ་དུས་ཚོད་འཕྲོ་བརླག་མ་བཏང་པར་གོ་སྐབས་བཟང་པོ་ཅིག་ཐོབ་ཅི། ང་བཅས་སློབ་ཕྲུག་ཚུ་ཡོན་ཏན་རྐྱངམ་ཅིག་མེན་པར་སྔར་སྲོལ་ལམ་ལུགས་འབོད་སྒྲ་ཞབས་ཆ་ལྷབ་ནི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ང་གླིང་མེ་ཕུག་ཤེས་ཅིག་ལགས། ཏེ་ང་བཅས་གནམ་བྱཱར་ནང་དཔེ་ཆ་རྐྱངམ་ཅིག་མེན་པར་མིའུ་ཟིག་འདི་ཚུ་ལྷབ་པའི་གོ་སྐབས་ཐོབ་མི་གནམ་མེད་ས་མེད་སེམས་དགའ་ཡི་ལགས། དང་པ་འཆམ་ལྷབ་པ་ཨིན་མ་ཚད་པར་ང་བཅས་ར་ཆ་རོགས་ཡང་ལེགས་སོ་སོ་སྦེ། དེ་མ་ཚད་ང་ར་ནཱ་འོང་ན་ཟེར་སློབ་སྦྱོང་ནང་འགྱོཝ་ད་ང་ར་གིས་ད་ལྟོ་ནཱ་ལས་ཧ་མི་ཡོན་ཏན་ཚུ་ཡང་སློབ་ཕྲུག་ཆ་རོགས་འདི་ཚུ་ལུ་སྟོན་ཚུགས་ནི་མས། དེ་ལས་ང་བཅས་ར་ནཱ་རྒྱལ་གཞུང་འཆམ་དང་ཟློས་གར་སློབ་གྲྭ་ལྟེ་བ་ཡང་ང་བཅས་ལུ་འདི་བཟུམ་མའི་གོ་སྐབས་གནང་མི་འདི་ཚུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཉིནམ་10གྱི་ལས་རིམ་འདི་ཡང་གཟའ་སྤེནམ་གྱི་ཚེ་མཇུག་བསྡུ་ནུག། རང་ལུགས་ཟློས་གར་དང་སྙན་ཆ་སྡེ་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་སློབ་གྲྭའི་ངལ་གསོ་ཚུ་གི་སྐབས་ལུ་དེ་བཟུམ་གྱི་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་ལས་རིམ་དེ་ལས་བརྟེན་ན་གཞོན་ཚུ་གི་ནང་འཁོད་སྔར་སྲོལ་ལམ་ལུགས་ཚུ་གོང་འཕེལ་གཏང་ནི་དང་ཉམས་སྲུང་འབད་ནི་གིས་མ་དོ་བར་སློབ་གྲྭ་ཚུ་ནང་རང་ལུགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དུས་ཅི་གི་BOB Bhutan Premier League གི་ཏེ་རྐང་རྩེད་འགྲན་བསྡུར་དེ་གཟའ་ཕུརཔ་གི་ཚེ་ལས་འགོ་བཙུགས་ནི་གི་དོན་ལས་ཏེ་གྲ་སྒྲིག་ཚུད་དེ་འབད་འདུག། ཏེ་འགྲན་བསྡུར་དེ་གི་དོན་ལས་ད་རེས་རྒྱལ་ས་ལུ་ཏེ་གནས་ཚུལ་ཞལ་འཛོམས་ཅིག་ཚོགས་ཏེ་ཡོདཔ་ད་ཏེ་དེ་ནང་ལུ་སློབ་སྟོན་པ་དང་སྡེ་ཚན་འགོ་ཁྲིདཔ་ཚུ་གིས་ཏེ་ཁོང་རའི་རེ་འདོད་དང་ཏེ་གྲ་སྒྲིག་ཚུད་ལུགས་ཚུ་གི་སྐོར་ལས་བཤད་དེ་ཡོདཔ་ཨིན་པས། ཏེ་འགྲན་བསྡུར་དེ་ཡང་ཟླ་ངོ་བཞི་གི་རིང་ལུ་འགོ་འདྲེན་འཐབ་ནི་ཨིནམ་ད་ཏེ་དེ་ཁར་རྐང་རྩེད་སྡེ་ཚན་10གྱིས་དོ་འགྲན་འབད་ནི་ཨིན་པས། ཏེ་རྩེད་འགྲན་འགོ་དང་པ་ར་ཏེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་ཏེ་གནམ་ལྷ་FC དང་ན་ཧིང་འགྲན་བསྡུར་གྱི་ནང་ལས་རྒྱལ་ཁ་ཐོབ་མི་སྤ་རོ་FC དང་གཅིག་ཁར་ལུ་ཏེ་རྩེད་འགྲན་འབད་ནི་ཨིན་པས། ཏེ་Bhutan Premier League གི་གོ་སྐབས་རྩེད་འགྲན་གྱི་ནང་ལས་རྒྱལ་ཁ་ཐོབ་མི་གནམ་ལྷ་FC དང་ཏེ་ཐིམ་ཕུག་རེ་ཝེན་FC སྡེ་ཚན་གཉིས་ཀྱིས་འགྲན་བསྡུར་འདི་ནང་ལུ་འགོ་དང་པ་དོ་འགྲན་འབད་ནི་ཨིན་པས། ཏེ་རྩེད་འགྲན་པ་ཚུ་ཕར་ཚུར་གནས་སོར་འགྱོ་མི་གི་ཐད་ཁར་ལུ་ཏེ་འབྲུག་ལུ་ཡོངས་གྲགས་ཅན་གྱི་རྐང་རྩེདཔ་ཅིག་ཨིན་མི་ཏེ་བཙན་སྐྱོགས་རྒྱལ་མཚན་གྱིས་ཐིམ་ཕུག་སི་ཊི་FC གི་ཧོངས་ལས་རྩེད་འགྲན་འབད་ནི་ཨིན་པས། ཏེ་བཙན་སྐྱོགས་ཀྱིས་རྩེད་འགྲན་མཇུག་དེ་ར་ཏེ་བལ་པོ་ལུ་མ་ཅིན་དྲ་FC ཟེར་མི་གི་རྐང་རྩེད་སྡེ་ཚན་གྱི་ཧོངས་ལས་རྩེད་ཡོདཔ་ཨིན། དེ་དང་གཅིག་ཁར་ལུ་ཏེ་བཙན་སྐྱོགས་རྒྱལ་མཚན་གྱིས་ཐིམ་ཕུག་སི་ཊི་FC གི་སྡེ་ཚན་ནང་ལུ་ཏེ་འཛུལ་མི་ལུ་སྡེ་ཚན་དེ་གི་སློབ་སྟོན་པ་གོངམ་ངག་དབང་དོན་གྲུབ་ཀྱིས་ཏེ་བསམ་འཆར་བཀོད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། བཙན་སྐྱོགས་རྒྱལ་མཚན་དེ་རྒྱལ་ཁབ་ནང་ལྕོགས་གྲུབ་དང་ཉམས་མྱོང་ཅན་གྱི་རྐང་རྩེདཔ་ཅིག་ཨིན་པའི་ཁར་རྐང་རྩེདཔ་རྒས་ཤོས་ཅིག་ཡང་ཨིན། དེ་གིས་སྦེ་གཞན་མི་རྩེད་འགྲན་པ་ཚུ་ཡང་སེམས་དགའ་སྟེ་ཡོདཔ་མ་ཚད་སེམས་ཤུགས་ཡང་སྦོམ་སྦེ་ར་ཐོབ་སྟེ་ཡོད། Their morale is boosted. སའུཐ་ཀོ་རི་ཡ་གི་ཏེ་དབུས་ཕྱོགས་ས་གནས་ཚུ་ནང་ལུ་ཆརཔ་ཤུགས་སྦེ་ར་རྐྱབ་མི་ལུ་བརྟེན་ཏེ་སྦེ་ཏེ་མི་30ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་པས། ཏེ་རྒྱལ་ཁབ་དེ་ནང་ལུ་ད་རེས་ནངས་པ་ཆརཔ་མ་ཆད་པར་རྐྱབ་མི་དེ་གིས་སྡོད་ཁྱིམ་ཚུ་ས་རུད་དང་ཏེ་ཆུ་རུད་ཚུ་གི་འོག་ལུ་ཚུད་དེ་ཡོདཔ་མ་ཚད་ཏེ་རེ་ལི་གི་རྒྱུན་འགྲུལ་དང་གནམ་གྲུ་འཕུར་འགྲུལ་ཚུ་ཡང་ཆ་མེད་བཏང་དགོཔ་ཐོན་ཏེ་འདུག། ཏེ་དེ་བཟུམ་སྦེ་མི་སྟོང་ཕྲག་ལས་བཅད་མི་ཚུ་ལུ་གློག་མེ་བཀྲམ་སྤེལ་ཚུ་ཡང་མེདཔ་སྦེ་འགྱོ་སྟེ་ཡོདཔ་ཨིན་མས། ད་རེས་སའུཐ་ཀོ་རི་ཡ་ལུ་གནམ་བྱཱར་གྱི་དུས་ཚོད་ཨིན་མི་དང་བསྟུན་ཧེ་མའི་བདུན་ཕྲག་ནང་ལས་ཆརཔ་ཤུགས་སྦེ་ར་རྐྱབ་སྟེ་ཡོདཔ་ཨིན་མས། ཏེ་ཆརཔ་ཤུགས་སྦེ་རྐྱབ་མི་དེ་གིས་ས་རུད་ཚུ་ཐོན་ཏེ་ཡོདཔ་ལས་མི་སྟོང་ཕྲག་ལས་བཅད་དེ་ཉེན་སྲུང་གི་ས་གོ་ཚུ་ནང་བསྐྱལ་དགོཔ་ཐོན་ཏེ་འདུག། རྒྱལ་ཁབ་དེ་གི་ཉེན་སྲུང་ལྷན་ཁག་དང་འཁྲིལཝ་ད་གཟའ་པ་སངས་ལས་འགོ་བཙུགས་ཏེ་མི་སྟོང་ཕྲག་དྲུག་མ་ལངམ་ཅིག་ཁོང་རའི་ཁྱིམ་ཚུ་ནང་ལས་ཉེན་སྲུང་གི་ས་གོ་ཚུ་ནང་བསྐྱལ་ཏེ་ཡོདཔ་ཨིན་མས། ད་རུང་ཆརཔ་ཤུགས་སྦེ་རྐྱབ་མི་དེ་གིས་གནམ་གྲུ་ཁག་20དེ་ཅིག་འཕུར་འགྲུལ་འབད་མ་ཚུགསཔ་མ་ཚད་དུས་རྒྱུན་གྱི་རེ་ལི་གི་ཞབས་ཏོག་ཚུ་ཡང་ཆ་མེད་བཏང་དགོཔ་ཐོན་ཏེ་འདུག། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་ཨོ་སང་གི་ཁྲོམ་ཚོགས་ནང་ཡོད་པའི་མི་ཊར་685འབད་མི་ས་འོག་གི་ལམ་བདའ་སྟེ་ཐོག་ལུས་མི་ཚུ་སྲོག་སྐྱབས་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག་ཟེར་ཨིན་མས། ཏེ་BBC གི་སྙན་ཞུ་དང་འཁྲིལ་བ་ཅིན་ལམ་འདི་ནང་མི་ག་དེམ་ཅིག་ཐོག་ལུས་ཡོདཔ་ཨིན་ན་གི་ཐད་ཁར་གཏན་གཏན་སྦེ་མི་ཤེས་དོ་ཡོད་རུང་ཁ་ཙ་ཆུ་རུད་ཅིག་ཐོན་མི་དེ་གིས་སྣུམ་འཁོར་15དེ་ཅིག་ཐིམ་ཡོད་པའི་ལོ་རྒྱུས་ཡོདཔ་སྦེ་ཨིན་མས། ཀོ་རི་ཡ་གི་གནམ་གཤིས་བདག་སྐྱོང་གིས་ཁ་ཙ་དམིགས་བསལ་གྱིས་ར་དབུས་ཕྱོགས་དང་ལྷོ་ནུབ་ཀྱི་ས་གོ་ཚུ་ནང་ཤུལ་མའི་ཉིནམ་གཉིས་ཀྱི་རིང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་བའི་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ཡུ་རོབ་ཀྱི་ལྷོ་ཕྱོགས་ཁ་ཐུག་ཤུལ་མའི་ཉིནམ་དག་པ་ཅིག་གི་རིང་དྲོད་ཤུགས་ཀྱི་ཚད་གཞི་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དབང་འཛིན་ཚུ་དང་འཁྲིལ་བ་ཅིན་ལུང་ཕྱོགས་དེ་དང་དྲོད་ཤུགས་ཀྱི་ཚད་གཞི་དེ་མཐོ་ཤོས་ཅིག་ལུ་ལྷོད་ནི་ཨིནམ་ལས་དེ་གིས་མི་གི་འཕྲོད་བསྟེན་དང་ལོ་ཐོག་དེ་ལས་སེམས་ཅན་ཚུ་ལུ་གནོད་ཉེན་འབྱུང་ནི་མས་ཟེར་བའི་ཚ་གྱང་ལངས་ཏེ་འདུག། དེ་ཡང་སི་པེན་དང་ཕ་རན་སི་ དེ་ལས་གྲིསི་དང་ཀྲོ་ཨེ་ཤི་ཡ་དེ་བཟུམ་སྦེ་ཊར་ཀི་གི་གནས་ཁག་ཚུ་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡས་40་ལས་ལྷག་ནི་བཟུམ་ཅིག་ཡོདཔ་ཨིན་མས། ཡུ་རོ་པཱན་གསོ་བའི་གཙུག་སྡེ་ཚུ་གིས་ཞིབ་འཚོལ་ཚུ་འབད་མི་དང་འཁྲིལཝ་ད་ན་ཧིང་གནམ་བྱཱར་ལུ་ལུང་ཕྱོགས་འདི་ནང་ཚ་དྲོད་ཡར་སེང་འགྱོ་མི་འདི་གིས་རྒྱལ་ཁབ་35་དང་མི་61,000་ལྷགཔ་ཅིག་ལུ་ཤི་རྐྱེན་བྱུང་ནུག་ཟེར་ཨིན་མས། དེ་གིས་སྦེ་མི་ཚུ་ལུ་ཉིནམ་གཅིག་ནང་ཉུང་ཤོས་ར་ཆུ་ལི་ཊར་2་དེ་རེ་འཐུང་དགོཔ་དང་གཟུགས་ཁར་ཆུ་མང་སུ་སྦེ་སྐམ་བཅུག་མི་ཆང་དང་ཀོ་ཕི་གི་རིགས་ཚུ་འཐུང་ནི་ལས་འཛེམ་དགོཔ་སྦེ་སླབ་སྟེ་འདུག། ཏེ་འཛམ་གླིང་གནམ་གཤིས་ཚོགས་པ་དང་འཁྲིལཝ་ད་འཛམ་གླིང་ཚ་དྲོད་ཡར་སེང་གི་གནད་དོན་ལས་བརྟེན་ད་རེས་ནངས་པ་སྤྱིར་སྙོམས་ལུ་ཉིན་ལྟར་གྱི་དྲོད་ཤུགས་འདི་ཡར་སེང་འགྱོ་སྟེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་ཨོ་རྒྱན་རྡོ་རྗེ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་གི་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་བཙུགས་ནི་གི་དོན་ལུ་མཁས་མཆོག་ཚུ་ལུ་སྒུག་པའི་བསྒང་ཡོདཔ་ལས་ཞབས་ཏོག་ཚུ་བྱིན་མ་ཚུགས་པར་འདུག། དབང་འདུས་ཕོ་བྲང་དཔལ་གླིང་ལ་ལུ་ཏེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་པས། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་ཏེ་རྩེད་འགྲན་འདི་གཟའ་ཕུརཔ་གི་ཚེ་ལས་རྩེད་འགྲན་འབད་ནི་འགོ་བཙུགས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཕའི་བར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་1་གི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8་པ་ལས་གནམ་གྲུའི་ཐོག་ལས་ཉིན་གྲངས་11་གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་དགོ་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟེར་ཁྱོད་ཀྱིས་ཕྲུ་གུ་དང་བཅའ་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱིས་འདུག་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱིས་འདུག་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡོད་དེ། སྣུམ་འཁོར་འགྱོ་འདོད་དཀའ་ཐུབ་ནང་ལུ་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱི་གདམ་འཐུ་ང་གི་གདམ་ཁ་ཨིན། ཁྲོམ་དང་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་དཀའ་ཐུབ་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་དང་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒུད་ཅན་དང་རྒུད་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒུད་ཅན་དང་རྒུད་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་མཇུག་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུ་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟིའོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་རྐྱེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Text the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད། ཇོ་མོ་ལྷ་རི་གངས་རིའི་དུས་སྟོན་འདི་སུད་རྒྱལ་འོག་གི་ས་གནས་འདམ་གོ་ལྗོངས་ལུ་ལོ་ཨ་རྟག་ར་སྤྱི་ཟླ་10པའི་སྤྱི་ཚེས་14ལས་15ཚུན་ཉིན་གྲངས་གཉིས་ཀྱི་རིང་ལུ་བརྩི་སྲུང་ཞུཝ་ཨིན། དུས་སྟོན་ལས་རིམ་འདི་ཉིན་གྲངས་གཉིས་ཀྱི་རིང་ལུ་ཨིནམ་ད་དེ་འབྲུག་རྒྱལ་ཁབ་ནང་ག་ནི་བ་མཛེས་ཆ་ལྡན་པའི་ལ་ཤལ་ལམ་འགྲུལ་གྱི་ཉིན་ལྡེབས་ལུ་ཡོད་པའི་གཡུས་སྒོ་གི་མི་སེར་ཚུ་གིས་སྦེ་ཇོ་མོ་ལྷ་རི་གི་རྩ་བར་བརྩི་སྲུང་འབདཝ་ཨིན། དུས་སྟོན་བརྩི་སྲུང་འབད་སའི་གི་ས་གནས་འདམ་གོ་ལྗོངས་ལུ་ལྷོད་ནི་གི་དོན་ལུ་ཉིན་གྲངས་གཉིས་ཀྱི་རིང་འགོར་དོ་ཡོདཔ་ཨིན། ལམ་འགྲུལ་ཉིནམ་དང་པའི་ནང་སྤ་རོ་ཤང་ནང་ལས་སྦེ་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་དང་སྤ་ཆུ་བརྒྱུད་དེ་ཐང་ཐང་ཁ་གི་སྒང་ནང་ལྷོད་ནི་གི་དོན་ལུ་དུས་ཡུན་ཆུ་ཚོད་6ལྷག་ཙམ་ཅིག་འགྱོ་དགོ་དོ་ཡོདཔ་ཨིན། ལམ་འགྲུལ་ཉིནམ་གཉིས་པ་འདི་ག་ནི་བ་མཛེས་ཉམས་དང་སྤྲོ་སྣང་ཅན་གྱི་ལམ་འགྲུལ་ཅིག་ཨིན་པའི་ཁར་ལམ་འགྲུལ་ཡང་དུས་ཡུན་ཆུ་ཚོད་3དེ་ཅིག་ལས་བརྒལ་འགྱོ་མི་དགོ་དོ་ཡོདཔ་ཨིན། དེ་མ་ཚད་ཉིནམ་གཉིས་པའི་ལམ་འགྲུལ་འདི་འབད་བའི་སྐབས་མཛེས་ཆ་ཅན་གྱི་རི་བྱི་ཅུང་བྲག་སྐྱེས་མཐོང་ནི་འདུག། བྱང་སྒོ་ཐང་ལུ་ཡོད་པའི་ཟློས་གར་འདི་རྟེན་འབྲེལ་བརྩི་སྲུང་ཞུ་སའི་ས་གོ་ལས་དུས་ཡུན་སྐར་མ་20གི་ས་ཁར་ཡོདཔ་ད་འདི་ཁ་ལས་ཇོ་མོ་ལྷ་རི་དང་བྱི་ཅུང་བྲག་སྐྱེས་ཀྱི་རི་ཚུ་མཛེས་ཆ་དང་ལྡནམ་སྦེ་མཐོང་ཚུགས་དོ་ཡོདཔ་ཨིན། ཇོ་མོ་ལྷ་རི་གངས་རི་གི་དུས་སྟོན་འདི་སྤྱི་ལོ་2013གྱི་ལོ་ལུ་འབྲུག་ལྟ་བཤལ་ཚོགས་སྡེ་དང་འབྲུག་གཞིས་ཚོགས་གཉིས་ཀྱི་མ་དངུལ་རྒྱབ་སྐྱོར་ཐོག་ལས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་འོག་ལུ་ཡོད་པའི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གིས་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་མ་པ་ལ་ཁ་ཐུག་ས་སྡོད་མི་ཚུ་གིས་འབད་བ་ཅིན་ཏེ་གངས་གཟིག་འདི་ཡར་རྒྱས་འགྱོཝ་ད་ལུ་ང་བཅས་ནོར་སེམས་ཅན་ཚུ་ལུ་འདི་གནམ་མེད་ས་མེད་གནོདཔ་མེད་ཟེར་ཨིན་མས་ལགས། ཏེ་དེ་འབདཝ་ད་ལུ་རང་བཞིན་གནས་སྟངས་ཀྱི་ཁ་ཐུག་ལས་འབད་ད་ང་བཅས་སེམས་ཅན་གྱི་འབྲུག་རྒྱལ་ཁབ་ནང་སེམས་ཅན་གངས་གཟིག་འདི་ཏེ་གནམ་མེད་ས་མེད་ཨ་ནི་སྦེ་ཡར་དྲག་གཏང་དགོ་པས། ཨ་ནི་ལུ་རྒྱབ་སྐྱོར་འབད་དགོ་པས། ཏེ་གངས་རི་དགའ་སྟོན་འདི་ཨ་ནི་སྦེ་བརྩི་སྲུང་ཞུཝ་ཨིན་མས་ཟེར་ཞུ་ནི་ལགས། དུས་སྟོན་འདི་གཙོ་བོ་ར་གངས་གཟིག་དང་གཟིག་ནག་དེ་བཟུམ་སྦེ་གསུས། ནཱ་རོ། གླིང་བཞི་དང་བཙན་ཏོ་རྒེད་འོག་གི་གཡུས། གཡག་རྩ་དང་ནུབ་རི་གངས་རི་ལུ་ཡོད་པའི་འབབ་ཆུ་ཅན་གྱི་རིགས་སྣ་ཚུ་ཉམས་སྲུང་འབད་ནི་ལུ་དམིགས་ཏེ་འགོ་བཙུགས་ཡོདཔ་མ་ཚད་དེ་ལུ་བརྟེན་དུས་སྟོན་འདི་གི་མིང་ཡང་གངས་གཟིག་དུས་སྟོན་ཟེར་སླབ་སྲོལ་ཡོདཔ་ཨིན། གངས་རི་དགའ་སྟོན་འདི་ལོ་བདུན་ཡར་སོང་སླབ་སྟེ་ང་ཡང་མི་ཤེས་པས། ཁོང་གིས་རུང་ཨ་ནེ་སྦེ་སླབ་སྟེ་བདུན་ཡར་སོང་མས་ལགས། ཏེ་ལོ་གཅིག་ལས་གཅིག་སྤྲོ་བ་ཆེ། ལོ་གཅིག་ལས་གཅིག་དགའ་ཏོག་ཏོ། ལོ་གཅིག་ལས་གཅིག་སྐྱིད་ཏོག་ཏོ་སྦེ་འགྱོ་ཡི་ལགས། ད་དུས་སྟོན་གྱི་རུང་ཨ་ནི་དགའ་སྟོན་གྱི་འབདཝ་ད་ཏེ་རུང་ཡོང་འབབ་འདི་ལེ་ཤ་འདུག་ལགས། རང་གི་མི་ར་འབད་ཚུགས་པ་ཅིན་ཏེ་ཡོང་འབབ་འདི་ད་རུང་ཅོབ་ཆ་མེནམ་ཅིག་འདུག་ལགས། ཏེ་རུང་དུས་ཅི་ལྟ་ཞིནམ་འདི་མོ་འབད་རུང་ང་འབད་ན་ཞ་ཡི་ནང་སུ་གཏང་ལྟ་ཞིནམ་ལེགས་ཤོམ་ར་འགྱོ་སྟེ། ད་ཨ་ནི་ཡོང་འབབ་ཅིག་འདུག། ཏེ་ནམ་ཞིག་ཕན་པས། ཏེ་གཞུང་གིས་འབད་རུང་ཡང་བཀའ་དྲིན་དགའ་ཚོར་སྦོམ་ཡོད་ལགས། ལེགས་ཤོམ་ཡོད། རི་མཐོ་ཤོས་ཀྱི་འབྲས་ཟེར་མི་སྙན་གྲགས་འདི་གིས་སྐྱེ་ལྡན་གནས་སྟངས་རིམ་ལུགས་ནང་ལུ་རིགས་སྣ་གཙོ་བོ་ཅིག་སྦེ་བརྡ་མཚོན་ཚུ་སྟོན་དོ་ཡོདཔ་ཨིན། བརྡ་མཚོན་གྱི་རིང་ལུ་གཡུས་སྒོ་གི་མི་དང་ལྟ་བཤལཔ་ཚུ་གི་དོན་ལུ་དུས་སྟོན་སྐད་གྲགས་ཅན་ཅིག་སྦེ་ཡོདཔ་ད་འབྲུག་དང་ཕྱི་རྒྱལ་གྱི་ལྟ་བཤལཔ་ཚུ་གི་གྱངས་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོད། ཏེ་ང་བཅས་ར་ས་གནས་ནང་སྡོད་མི་གི་མི་སེར་འདི་ཚུ་ལུ་ཡང་ཏེ་འོང་འབབ་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཏེ་བཟོ་དོ་ཟེར་ཞུ་ནི་ལགས། ཏེ་ད་འོང་འབབ་འདི་ག་ཅི་ལས་བརྟེན་ཏེ་བཟོ་དོ་ག་ཟེར་བ་ཅིན་ཏེ་དང་པ་ལྟ་བཤལ་གྱི་ཁ་ཐུག་ལས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་ལྟ་བཤལ་གྱི་ས་གོ་འདི་ཏེ་ག་དེམ་ཅིག་ར་ཡོད་དེ་ར་འབད་ས་ཅིག་རུང་ཏེ་མང་ཆེ་ཤོས་ཅིག་ཏེ་ཇོ་མོ་ལྷ་རི་གི་ས་གོ་ནང་ར་ཏེ་བྱོན་དོ་ཟེར་ཞུ་ནི་ལགས། ཏེ་འདི་ནང་བྱོན་པའི་སྒང་ལས་ཏེ་ང་བཅས་ར་ད་རེས་ཀྱི་དུས་དགའ་སྟོན་གྱི་དུས་ཚོད་འདི་ཏེ་དབྱིན་ཟླ་10པའི་གི་ཏ་རིག་14དང་15བཟོ་དགོ་མི་འདི་ཏེ་ཕྱི་ཁ་གི་ལྟ་བཤལ་བྱོན་ནི་གི་ཏེ་དུས་ཚོད་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལྟ་བཤལཔ་འདི་ཚུ་ཡང་ཁོང་བྱོན་ནི་གི་དུས་ཚོད་ང་བཅས་ར་མི་སེར་གྱི་ལཱ་དང་ལཱ་འབད་ནི་འདི་ཚུ་ཡང་ཏེ་དུམ་གྲ་ཅིག་ཏེ་འདི་ནང་ལུ་ཨ་ཙི་ཙི་འཇམ་ཏོག་ཏོ་འདུག་ཟེར་ཞུ་ནི་ལགས། ཏེ་ཨ་ནི་ཡོདཔ་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ཏེ་འདི་ནང་སྟབས་བདེ་ཟེར་ཏེ་ཁ་སླབ་སྟེ་སྦེ་ཏེ་དེ་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། སྤྱི་ལོ་2019གི་དུས་སྟོན་ཐེངས་བདུན་པ་དེ་ལ་ཁ་གི་མི་དང་གངས་གཟིག་གཉིས་ཀྱི་བར་ན་མཐུན་སྒྲིལ་ཅན་གྱི་མཉམ་གནས་ཀྱི་དུས་ཅིག་སྦེ་བརྩི་སྲུང་ཞུ་སྟེ་ཡོདཔ་ཨིན། དུས་ཅི་གི་དུས་སྟོན་དེ་གཙོས་རྒེད་འོག་དང་མཉམ་འབྲེལ་ཐོག་གླིང་བཞི་དྲུང་ཁག་གིས་འགོ་འདྲེན་འཐབ་ཡོདཔ་ཨིན། འཇིགས་མེད་རྡོ་རྗེ་རྒྱལ་ཡོངས་གླིང་ཁ་གི་ནགས་ཚལ་ལས་ཁུངས་ཀྱིས་རུང་2013ལས་ཏེ་དགའ་སྟོན་འདི་འགོ་འདྲེན་འཐབ་ཅི་ལགས། འཐབ་སྟེ་གི་སྦེ་ལམ་ལུགས་ཚུ་སྒྲིང་སྒྲིང་བཟོ། ན་ཧིང་གཙོས་རྒེད་འོག་ལུ་རྩིས་སྤྲོད། ན་ཧིང་ལས་གཙོས་རྒེད་འོག་དང་དྲུང་ཁག་འགོ་འདྲེན་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་སྟེ་གི་སྦེ་ཏེ་སྟབས་བདེ་ཏོག་ཏོ་འགྱོ་ཡི། ལོག་ཤུལ་ལས་ར་འབད་རུང་ཏེ་གཏོང་ནི་རེ་བ་དང་བཅས་སྦེ་ཏེ་བཀའ་དྲིན་དགའ་ཚོར་ཕུལཝ་ཨིན་ཞུ་ནི་ལགས། གསུམ་གྱི་དཔའ་བོ་དང་མཁའ་འགྲོ་མ་རྣམས་དང་དུར་ཁྲོད་ཆེན་པོ་བརྒྱད་ན་གནས་པའི་ཆོས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཆེད་དུ་བཛྲ་ཨ་མི་ལ་བཛྲ་ཀཱ་ཡེ། ད་རིས་རང་ཟླ་8པའི་གི་ཚེས་16་རེས་གཟའ་མིག་དམར་གནམ་ལོ་2019་དབྱིན་ཟླ་10པའི་གི་དབྱིན་ཚེས་14་ང་བཅས་གཙོས་རྒེད་འོག་ནང་ལུ་ཇོ་མོ་ལྷ་རི་གངས་རི་གི་དགའ་སྟོན་ཐེངས་བདུན་པ་ལུ་བརྩི་སྲུང་ཞུ་ས་ལུ་བྱོན་གནང་མི་སྐུ་མགྲོན་གཙོ་བོ་གིས་དབུ་གཙོས་པའི་གི་མི་མང་ཡོངས་ལུ་ད་རིས་གངས་རི་གི་དགའ་སྟོན་གྱི་ཏེ་ལས་རིམ་འགོ་འདྲེན་སྒྲིག་སྟེ་ཕུལ་མི་ སྐུ་རིམ་ཆེ་འབྲིང་ཆུང་གསུམ་ག་ར་ལུ་ཏེ་བྱོན་པ་ལེགས་སོ། དུས་སྟོན་ཐེངས་བདུན་པ་འདི་སྐུ་མགྲོན་གཙོ་བོ་གསོ་བའི་བློན་པོ་གཞན་སྐུ་མགྲོན་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེའི་ཞབས་བརྟན་ཕུལ་ཐོག་ལས་འགོ་བཙུགས་ཏེ་ཡོདཔ་ཨིན། དུས་སྟོན་ཉིནམ་དང་པའི་ནང་སུད་ནུབ་རི་དང་གླིང་བཞི་རྒེད་འོག་གི་མི་ཚུ་གིས་ཁོང་རའི་ངོ་མཚར་ཅན་གྱི་ཁྱད་ཆོས་ཐུན་མོང་མ་ཡིན་པའི་ལམ་སྲོལ་ཚུ་སྤྱན་འབུལ་ཞུ་སྟེ་ཡོདཔ་ཨིན། དེ་སྒང་རང་ལུགས་ཞབས་ཁྲའི་ལས་རིམ་གྱིས་མ་དོ་བར་གཡག་གུ་ཞོན་ནི། རྟ་རྒྱུག་རྐྱབ་ནི། དེ་བཟུམ་སྦེ་གར་འཆམ་དང་ཐག་འཐེན་རྩེད་འགྲན་ལ་སོགས་པའི་ལས་རིམ་སྣ་ཚོགས་ལུ་བརྟེན་ལྟ་སྐོརཔ་ཚུ་གི་རྒྱུད་ལུ་དགའ་བ་དང་སྤྲོ་སྣང་ཚད་མེདཔ་སྦེ་བྱུང་སྟེ་འདུག། དུས་སྟོན་འདི་གིས་ལ་ཁའི་མི་ཚུ་གི་རྒྱུད་ལུ་ཁྱད་མཚར་གྱི་འཚོ་བའི་ཁེ་ཕན་དང་ཁག་ཆེ་ཧིང་གི་སྐོར་ལས་གོ་བརྡ་ཚུ་སྤྲོད་དེ་ཡོདཔ་མ་ཚད། གཡུས་སྒོའི་རང་ལུགས་ཀྱི་འཆམ་དང་ཞབས་ཁྲ་ཚུ་གི་ཐོག་ལས་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་སྲུང་ལ་སོགས་པའི་ས་གནས་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤྲོད་དེ་ཡོདཔ་ཨིན། ལས་རིམ་འདི་ལས་བརྟེན་སུད་གླིང་བཞི་ནུབ་རི་དང་དབྱར་རྩྭ་གཡུས་སྒོ་གི་མི་སེར་ཚུ་གི་རྒྱུད་ལུ་དུས་སྟོན་ཉིནམ་གཉིས་པའི་ནང་བཅའ་མར་གཏོགས་མི་ཚུ་གི་རྒྱུད་ལུ་བརྩི་སྲུང་ཞུ་སའི་གི་ས་གནས་འདི་ནང་ར་ཁུ་རུ་འདོད་འཇོ་མདའ་རྩེད་ལ་སོགས་པའི་སྤྲོ་སྟོན་གྱི་ལས་རིམ་ནང་བཅའ་མར་གཏོགས་ནི་དང་ཡང་ཅིན་མཐོ་ཚད་མི་ཊར་4900འབད་མི་མཚོ་ཕུག་ཟེར་མི་མཚོ་འདི་མཇལ་བར་འགྱོ་བའི་སྐབས་མཐོ་ཚད་མི་ཊར་7326འབད་མི་ཇོ་མོ་ལྷ་རི་དང་མི་ཊར་6662འབད་མི་བྱི་ཅུང་བྲག་སྐྱེས་ཀྱི་རི་བརྒྱུད་དེ་ལ་བཤལ་རྐྱབ་ནིའི་གདམ་ཁ་ཚུ་ཡང་བྱིན་ཏེ་ཡོད། You have to run, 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 run, run. Run, music མ་གཏོགས་དེ་མི་བཏུབ། དུས་སྟོན་ལས་རིམ་གྱི་སྐབས་གཡུས་སྒོའི་མི་ཚུ་གིས་བཟའ་འཐུང་དང་ཅ་ཆས་ཚུ་གི་དོན་ལུ་ཚོང་ཁང་ཚུ་ཡང་བཙུགས་ཏེ་ལག་ལེན་འཐབ་ཡོདཔ་མ་ཚད། དེ་སྒང་གཡུས་སྒོ་ལས་ཐོན་པའི་ཅ་ཆས་ཚུ་ཡང་གོང་ཚད་རན་ཏོག་ཏོ་སྦེ་བཙོང་སྟེ་ཡོདཔ་ཨིན། ཡ་ཨ་མ་ཚོང་བཙོང་མི་ན། ཨོ་ལགས། ག་ཏེ་ལས་ནམ་བྱོན་ཨ་མ། བུམ་ཐང་ལས་ལགས། བུམ་ཐང་ལས་ནཱ་ཚུར་བྱོན་ནུག། ཨ་མ་ཤ་མུ་ག་ཅི་ཟེར་མི་ཨིན་མོ་ཨ་མ། སྟག་པའི་ཤ་མུ་ཨིན་ལགས། སྟག་པའི་ཤ་མུ། ག་ཅི་ལོ་མོ་ནཱ་ཕར་ཚུར་ཐོབ་ག། ང་བཅས་ནཱ་ལས་ཐོབ། ཨ་མ་གཡུས་ག་ཏེ་ལོ། ཨ་ནཱ་སུད་ལུ་རི་ལགས། ནཱ་སུད་ལུ་ཡ། ཨོ་ལགས། ང་བཅས་ནཱ་སུད་ཀྱི་རི། This is very special. Absolutely. Thank you. ཉིནམ་གཉིས་པའི་དུས་སྟོན་འདི་གསོལ་རས་ཀྱི་ལས་རིམ་དང་མཇུག་བསྡུ་ཡི་ཟེར་བཤད། དེ་བཟུམ་སྦེ་བཀྲ་ཤིས་ལེགས་པའི་གི་སྦེ་མཇུག་བསྡུ་དོ་ཡོདཔ་ཨིན། དེ་མ་ཚད་མཇུག་གི་ལས་རིམ་གྱི་སྐབས་ཕྱི་རུ་མི་ངོམ་དང་བཅས་པའི་གླུ་གཞས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་སྟེ་ཡོདཔ་ཨིན། ཇོ་མོ་ལྷ་རི་གངས་རིའི་དུས་སྟོན་འདི་གཡུས་སྒོ་གི་མི་སེར་དང་བཅའ་མར་གཏོགས་མི་ཚུ་གི་རྒྱུད་ལུ་ཕན་ཚུན་འབྲེལ་བ་འཐབ་ནི་དང་ཡོན་ཏན་གསརཔ་ལྷབ་སྦྱང་འབད་ནི། དེ་བཟུམ་སྦེ་མཛེས་ཆ་ཅན་གྱི་རང་བཞིན་གནས་སྟངས་ཚུ་གི་སྐོར་ལས་ཉམས་མྱོང་ཚུ་ཐོབ་ནི་གི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན། དེ་བཟུམ་མའི་དུས་སྟོན་ལས་རིམ་འགོ་འདྲེན་འཐབ་མི་དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྐྱངམ་ཅིག་མེན་པར་ མི་ཚུ་གི་འཚོ་བའི་གནས་སྟངས་ཡར་དྲག་གཏང་ནི་གི་ནང་ལུ་ཡང་ཁེ་ཕན་བྱུང་སྟེ་ཡོདཔ་ཨིན། དུས་སྟོན་ལས་རིམ་འདི་གཡུས་སྒོ་འདིའི་མི་སེར་ཚུ་གི་དོན་ལུ་ཁྱད་པར་ཅན་ཅིག་ཨིནམ་ད་མི་དབང་མངའ་བདག་རིམ་བྱོན་ཚུ་གི་ཐུགས་ཀྱི་དགོངས་གཏེར་རང་བཞིན་གནས་སྟངས་ཉམས་སྲུང་འབད་ནི་གི་དོན་ལུ་ད་ཚུན་གྱི་རིང་ཁོང་མི་སེར་ཚུ་གིས་འབད་དེ་ཡོད་པའི་ལཱ་ཤུལ་འདི་ལུ་དཔའ་ཉམས་བསྐྱེད་ནི་གི་ཉིནམ་ཅིག་ཡང་ཨིན་པས་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་ཡས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་དང་གྱངས་ཁ་འདི་ཡར་སེང་འགྱོ་བའི་སྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་སྤྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་སྤྱང་འཁྱམས་སྡོད་མི་ཚུ་ཨིནམ་དང་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་སྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆ་ཉེས་མངམ་ཐོན་མི་དང་ཆ་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་གསུངས་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་གསུངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་བ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟེན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར་ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཆ་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་སྤྱང་འཁྱམས་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་ སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་དོ་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ད་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོའི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རེས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་དེ་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་གི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་བརྩིས་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་ 60000་དེ་ཅིག་ཚར་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊྲེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊྲེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊྲེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁར་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006-7་ལས་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁར་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རེས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལས་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངས་མ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲོལ་སྤང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12 ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སྲོལ་སྤང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་ར་གི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིནམ་ཏེ་ཕྱི་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་ད་ཧེ་མ་ད་ཅི་དྲན་མི་ཡར་འོང་ལགས། གཤག་བཅོས་འབདཝ་ད་ཨ་ནི་དྲན་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བརྡབ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བཏོན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་བཏང་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་གསུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་as a welfare organization སྦེ་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ How about you try to help them ཟེར་ལགས། ཁྱོད་ཀྱིས་ཁོང་ལུ་རོ་ཁྱི་ཚུ་བི་ཀོཛ་ཁོང་གིས་རོགས་ཐི་རི་མེ་ཐོཌསི་འདུག་པ་ལགས། གཅིག་འདི་ཁོང་གིས་དང་པ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་འདྲེས་མི་གི་ཨ་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ལུ་ཨ་ནི་ཏེ་ཨེག་རེ་སིབ་ཡོད་ཨ་ཙི་ཅིག་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོ་རོ་གརམ་ནང་ལུ་རོགས་ང་བཅས་ཀྱིས་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་གསོ་ཡང་བཅད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཅིག་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་RSPCA འདི་ཨ་ནི་NADPM པོ་རོ་གརམ་ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་ཊེཀ་ནི་ཀཱལ་ཊིམ is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་མ་འདི་ཆུང་ཀུ་ཨ་ཙི་ཅིག་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན་how can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་all stakeholders join འབད་སྦེ་that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམས་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་BT Fiber ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་1གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་འདི་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་འདི་ང་ཡང་ཁྱོད་སེམས་ཀྱི་བདེ་བ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་སྐུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱི་དོ་ས། ད་གིས་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ང་མ་པ་ལས་ཕྱི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་དིལ་ཁུ་བཱསི་ཀེ་ཊི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡོད་དེ། སྣུམ་འཁོར་འགྱོ་འདོད་ཀ་ཐོག་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་དང་དིལ་ཁུ་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་དང་དིལ་ཁུ་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་དང་དིལ་ཁུ་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱས་ཀྱི་ལམ་འདི་དམིགས་བསལ་གྱི་དོན་སྙིང་ཅན་སྦེ་འགྲུལ་འཁོར་བཱས་ཀྱི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་སེལ་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱས་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱས་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་བརྒྱད་ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་མ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི། དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཨོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་རྨ་སྐྱོན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Pheasant Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་གི་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་བཙུགས་ནི་གི་དོན་ལས་མཁས་མཆོག་ཚུ་ལུ་སྒུག་པའི་བསྒང་ར་ཡོདཔ་ལས་ཏེ་ཞབས་ཏོག་ཚུ་བྱིན་མ་ཚུགས་པར་འདུག། དབང་འདུས་ཕོ་བྲང་པེ་ལི་ལ་ལུ་ཏེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་ཏེ་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་དེ་གཟའ་ཕུརཔ་གི་ཚེ་ལས་རྩེད་འགྲན་འབད་ནི་འགོ་བཙུགས་ནི་ཨིན་མས། ད་གནས་ཚུལ་ཁ་གསལ། བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཏེ་ཉལ་ཁྲི་40འབད་མི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་འདི་ནང་ལས་ཏེ་སི་ཊི་སི་ཀེན་གྱི་ཞབས་ཏོག་ཚུ་བྱིན་མ་ཚུགས་པར་ཡོདཔ་ཨིན་པས། ཏེ་སྨན་ཁང་འདི་དང་འཁྲིལཝ་ད་ལུ་སི་ཊི་སི་ཀེན་གྱི་ཏེ་འཕྲུལ་ཆས་འདི་ལྷོད་དེ་ཡོད་རུང་འཕྲུལ་ཆས་བཙུགས་ནི་གི་དོན་ལས་ཏེ་ཕྱི་རྒྱལ་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཡོད་ཟེར་བཤད་ཅི། ཏེ་སི་ཊི་སི་ཀེན་གྱི་ཞབས་ཏོག་མེད་མི་ལུ་བརྟེན་ཏེ་སྦེ་བསམ་གྲུབ་ལྗོངས་མཁར་དང་སྦོ་ལོགས་ཁ་གི་རྫོང་ཁག་ཚུ་ནང་ལས་མི་ཚུ་ཏེ་སི་ཊི་སི་ཀེན་གྱི་ཞབས་ཏོག་འདི་ལེན་པར་མོང་སྒར་དང་ཐིམ་ཕུག་སྨན་ཁང་ཚུ་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། སྨན་ཁང་འདི་ཟླཝ་ལྔ་དེ་ཅིག་གི་ཧེ་མ་སྒོ་འབྱེད་འབད་ཡོདཔ་ད་དེ་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་འདི་ད་ལྟོ་ཡང་བཙུགས་མ་ཚུགསཔ་ཨིན་མས། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་གི་གསོ་བའི་འགོ་དཔོན་གོངམ་བྷིམ་ནཱཐ་སུ་བེ་ཌི་གིས་སླབ་མིའི་ནང་སི་ཊི་སི་ཀེན་གྱི་འཕྲུལ་ཆས་འདི་གྲ་སྒྲིག་འབད་ཡོད་ཟེར་ཨིནམ་ད་ཁོང་ཆ་ཁྱབ་འདི་བཙུགས་ནིའི་དོན་ལས་འཛམ་གླིང་གསོ་བའི་ཚོགས་པ་དང་ཕི་ལིཔསི་ལས་སྡེ་ནང་ལས་མཁས་མཆོག་ཚུ་ལུ་སྒུག་པའི་བསྒང་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མིའི་ནང་ཁོང་གི་ཧོངས་ལས་ཞབས་ཏོག་འདི་ཟླཝ་དག་པ་ཅིག་གི་ནང་འཁོད་བྱིན་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ཨིན་རུང་མི་ཚུ་གིས་སླབ་མིའི་ནང་ད་རེས་སྨན་ཁང་འདི་ནང་ལུ་སི་ཊི་སི་ཀེན་གྱི་ཞབས་ཏོག་མེདཔ་ལས་ཁོང་ཆ་ཁྱབ་ཞབས་ཏོག་ལེན་ནིའི་དོན་ལས་མོང་སྒར་དང་དགེ་ལེགས་ཕུག་དེ་ལས་ཐིམ་ཕུག་གི་སྨན་ཁང་ཚུ་ནང་འགྱོ་དགོཔ་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། སི་ཊི་སི་ཀེན་རྐྱབ་པར་ལགས་ད་ཐིམ་ཕུག་ལས་ཕར་འགྱོ་དགོ་པས་ནཱ་གི་མི་སེར་འདི་ཚུ་ག་ར་ལགས། ཏེ་ནཱ་ཡོད་པ་ཅིན་ལགས་ནཱ་ས་མོང་སྒར་རྫོང་ཁག་གི་དེ་ལས་ཕར་ཇོ་མོ་གཙང་ཁ་དྲུང་ཁག་བསམ་ཆོས་གླིང་དྲུང་ཁག་བཀྲ་ཤིས་སྒང་འདི་ཚུ་པུ་ར་ནཱ་འོང་ཚུགས་ནི་མས་པ་ལགས། དེ་ལས་ཟད་འགྲོ་ཨ་ཙི་ཅིག་འཇམ་ནི་མས་ལགས། དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུག་མོང་སྒར་ལུ་འགྱོ་དགོཔ་ཅིག་མིན་འདུག་ཟེར། དགེ་ལེགས་དང་གུ་ཧ་ཊི་འདི་བ་ནི་རྒྱ་གར་གུ་ཧ་ཊི་ལུ་འགྱོ་དགོཔ་མིན་འདུག་ཟེར། གི་ནཱ་ར་ཐོབ་ནི་ཨིན་མས་ཟེར། ག་ར་དེ་སྦེ་སེམས་དགའ་སྟེ་ཡོད་ཟེར་ཞུ་ནི། དེ་འབདཝ་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་ལགས་ནཱ་ལུ་ཞབས་ཏོག་ཨ་ཙི་ཅིག་ཕུལ་མ་ཚུགས་པའི་དོན་ལས་ཏེ་ང་བཅས་མགྱོགས་པ་ར་ང་བཅས་མི་སེར་ཚུ་ལུ་ཞབས་ཏོག་ཅིག་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་སི་ཊི་སི་ཀེན་གྱི་རྐྱབ་ནི་གི་འབད་བ་ཅིན་ཡང་ང་བཅས་ལུ་ཡར་མོང་སྒར་དེ་ལས་ཕར་དགེ་ལེགས་ཕུག་སྨན་ཁང་དེ་ལས་གནམ་མེད་ས་མེད་ཨེ་མར་ཇེན་སི་སྦོམ་རེ་ཡོད་པ་ཅིན་ཡར་ཐིམ་ཕུག་ར་འགྱོ་དོ་བ་ལགས། དེ་ལས་ནཱ་འདི་སི་ཊི་སི་ཀེན་ཨིན་ཅི་མིན་ཅི་ར་ནཱ་འདི་ཡོད་ཅི། དེ་ལས་དེ་འབད་བ་ཅིན་ང་བཅས་ལུ་གནམ་མེད་ས་མེད་ཁག་ཆེ་ལུ་ཁག་ཆེ་ལུ་ཨིན་མས་ཅ་ལ་ཨིན་མས་ལགས་ཞུ་ནི་ལགས། བསམ་གྲུབ་ལྗོངས་མཁར་གྱི་རྫོང་ཁག་སྨན་ཁང་དང་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་ནང་ལས་ཟླཝ་གཅིག་ནང་སི་ཊི་སི་ཀེན་རྐྱབ་དགོ་མི་ནདཔ་དགུ་དེ་རེ་ལུང་ཕྱོགས་གཙོ་བསྟེན་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་ལུ་ནད་ཀྱི་ནད་གཞི་ལམ་པི་སི་ཀིན་ཌི་ཟིས་ཟེར་མི་འདི་ཏེ་གནམ་མེད་ས་མེད་ཁྱབ་འགྱོ་དོ་ཡོདཔ་ད་ཏེ་ད་ལྟོ་ཚུན་ཚོད་ཏེ་རྒེད་འོག་དྲུག་གི་ནང་ལས་ནད་གཞི་དེ་གི་སྙན་ཞུ་80ལྷོད་དེ་ཡོདཔ་ཨིན་པས། ཏེ་རྫོང་ཁག་འདི་ནང་ལུ་ནད་གཞི་འདི་འགོ་དང་པ་ར་སྤྱི་ཟླ་4པའི་ནང་ངང་ལ་རྒེད་འོག་དཔོན་འབངས་ལས་ཐོན་ཡོད་པའི་སྙན་ཞུ་འབད་ནུག། གཞལམ་སྒང་ལུ་ནད་ཀྱི་ནད་གཞི་ལམ་པི་སི་ཀིན་ཌི་ཟིས་འདི་མགྱོགས་པ་ར་ཁྱབ་འགྱོ་དོ་ཡོད་མི་ལུ་ནད་ཀྱི་ཇོ་བདག་ཚུ་ཚ་གྱང་ལངས་ཏེ་འདུག། ཏེ་ཀྲོང་རྒེད་འོག་དབང་འདུས་སྒང་གཡུས་ཚན་ནང་ལས་ནད་ཀྱི་ཇོ་བདག་དག་པ་ཅིག་གིས་སླབ་མིའི་ནང་ནད་གཞི་ཐོན་པའི་ཤུལ་ཨོམ་གྱི་ཐོན་ཤུགས་མར་ཕབ་སོང་ཡོདཔ་ལས་ཁོང་ལུ་རྒུད་ཕོག་སྟེ་ཡོད་ཟེར་ཨིན་མས། ནད་གཞི་ཐོབ་མི་ནོར་ཚུ་ཡང་གྲོད་པ་རྐྱབ་ཟ་ཁམས་བཀག་དོ་ཡོདཔ་ད་མི་སེར་ཚུ་ཡང་ཁོང་གི་ནོར་ཚུ་མི་ཤི་ག་མནོ་ཚ་གྱང་ལང་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ནད་གཞི་འདི་གིས་རིགས་སྤེལ་ཏེ་ཡོད་པའི་ཇར་སི་བ་ཚུ་ཤུགས་སྦེ་ནཝ་མས་ཟེར་བཤད་ཅི། ཚ་གྱང་ལང་མས་ལགས། ཚ་གྱང་ནོར་ཡང་གནམ་མེད་ས་མེད་ཡོད་མི་ཕི་ཏོ་ཚུ་ཤི་སྟེ་ཅིག་ལས་བརྒལ་མེད། ཏེ་ནད་ཐོན་མི་མི་ཤི་ག་ཟེར་འདྲོགཔ་མས་ལགས། འདྲོག་ནི་འདི་མ་ཁྱིམ་ཚང་འདི་ཚུ་ཐོན་ནོར་ཡང་སླ་བསྲེ་རྐྱབ་ནི་མེད་ལགས། མར་མ་བཏང་ནི་ལགས་མེད་འདྲོག་འདི་ལགས། དེ་འབདཝ་ད་ལགཔ་རྐངམ་འདི་ཚུ་ག་ར་ན། དེ་ལས་གཟུགས་འདི་ཚུ་ག་ར་མ་ཐོན། ཨོམ་འདི་ཚུ་ག་ར་ནི་པ་ཏོ་པ་ཏོ་བཀལ་སྦེ་ཨོམ་འདི་ཚུ་ཐོན་མ་བཏུབ་ལགས། ད་ང་བཅས་ཤག་ཤི་ཤག་ཤི་མནོ་ཨ་ནི་མང་སུ་མང་སུ་སྦེ་ཐོནམ་མས་ལགས་ཨ་ནི་ནད་འདི། ལང་ས་ལ་ད་ནི་ཏིར་ 50,000 50 བི་ཟི། ངེ་གི་བ་ཚུ་མི་ཤི་ག་མནོ་སྟེ་འདྲོགཔ་མས། ཁོང་རེ་རེ་ལུ་དངུལ་ཀྲམ་ 50,000 རེ་སྤྲོད་དེ་ཉོ་ཉོཝ་ཨིན། བ་ཚུ་ནད་གཞི་འདི་ཐོབ་ཆི་བ་ཅིན་ང་ལུ་རྒུད་སྦོམ་ཕོག་ནི་མས། ང་ར་སྒོ་ནོར་འགོ་དཔོན་ཚུ་འབད་སར་འགྱོཝ་ད་ནད་གཞི་འདི་ལུ་སྨན་མེད་ཟེར་སླབ་དེས། རྫོང་ཁག་སྒོ་ནོར་སྨན་ཁང་དང་འཁྲིལཝ་ད་ནད་གཞི་འདི་གི་རྟགས་མཚན་ཚུ་རྐྱངམ་ཅིག་སྨན་བཅོས་འབད་ཚུགས་ཟེར་ཨིནམ་ད་ནད་གཞི་ཐོབ་ཡོད་མི་ནོར་ཚུ་ཟླཝ་གཅིག་གི་ནང་འཁོད་དྲག་འོང་ཟེར་བཤད་ཅི། ཨིན་རུང་སྒོ་ནོར་འགོ་དཔོན་ཚུ་གིས་མི་ཚུ་ལུ་ཁོང་གི་ནོར་ཚུ་རྩྭ་ཟ་བར་གཡུས་གཅིག་ལས་གཞན་མི་གཅིག་ཁར་བསྐྱལ་མ་ད་ཟེར་སླབ་ཡོདཔ་ཨིན་མས། ཏེ་འགོ་དཔོན་ཅིག་གིས་སླབ་མིའི་ནང་ནད་གཞི་འདི་ནོར་ལས་མི་ལུ་མི་འབོ་ཟེར་བཤད་ཅི། གཞལམ་སྒང་ལུ་ནོར་80ལུ་ནད་གཞི་འདི་ཐོབ་ས་ལས་ནོར་གཉིས་ཤི་ཡོད་པའི་སྙན་ཞུ་ལྷོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དཔལ་ལི་ལ་འདི་ཤར་དང་ནུབ་ཀྱི་ཏེ་གཞུང་ལམ་ཁ་ལུ་ཆགས་ཏེ་ཡོད་པའི་གི་ཏེ་ལ་མཐོ་ཤོས་ཅིག་ཨིནམ་མ་ཚད་མཛེས་ཆ་དང་ལྡན་པའི་ཡོདཔ་ལས་མི་ལེ་ཤ་ཅིག་ར་ལ་འདི་ཁ་ལུ་རྫ་ལྕོམ་ཚུ་ཟ་བར་འགྱོ་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་དབང་འདུས་ཕོ་བྲང་གསེར་ཕུག་རྒེད་འོག་ནང་ལུ་ཆགས་ཏེ་ཡོད་མི་གི་ཏེ་ལ་འདི་ཁར་གཞུང་ལམ་བདའ་སྟེ་ཏེ་རྒྱུན་འགྲུལ་འཐབ་མི་ཚུ་ལུ་ཞབས་ཏོག་ཚུ་བྱིན་ཏེ་སྦེ་ཚོང་རྐྱབ་མི་ཡང་ལེ་ཤ་ཅིག་ཡོདཔ་ཨིན་པས། ཏེ་དཔལ་ལི་ལ་ལུ་མི་འོང་མི་དང་ཏེ་རྒྱུན་འགྲུལ་འཐབ་མི་ཚུ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་དེ་གདོང་ལེན་བྱུང་སྟེ་ཡོདཔ་ཨིན་པས། ཏེ་ས་གནས་ནང་སྡོད་མི་ཚུ་དང་འཁྲིལཝ་ད་ལུ་ལ་འདི་ཁར་བཤལ་ཏེ་འོང་མི་དང་ཏེ་རྫ་ལྕོམ་ཟ་བར་འོང་མི་ཚུ་གིས་འདམ་སྤྱི་དང་ཆུ་ཤོག་གི་ཏེ་ཕྱགས་སྙིགས་ཚུ་བཀོ་བཞགཔ་མས་ཟེར་བཤད་ཅི། དཔལ་ལི་ལ་འདི་ལམ་སྲོལ་དང་ཆོས་ཀྱི་ཐད་ཁར་འབྲུག་པའི་བྱུང་རབས་ནང་བརྩི་མཐོང་ཆེ་ཤོས་ཅིག་ཨིནམ་མ་ཚད་དབུས་ཕྱོགས་དང་ཤར་ཕྱོགས་ཁ་ཐུག་འགྱོ་མི་ཚུ་གི་དོན་ལས་རྒྱལ་སྒོ་ཅིག་ཡང་ཨིན་མས། ཏེ་ལ་འདི་ཁར་མཐའ་འཁོར་གནས་སྟངས་ཚུ་མཛེས་ཆ་དང་ལྡན་པའི་ཡོད་རུང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ལ་འདི་ཁར་ཚོང་ལཱ་འབད་དེ་སྡོད་མི་ཚུ་དང་འཁྲིལཝ་ད་ཁོང་གི་ཁ་ཐུག་ལས་ལ་གི་མཐའ་འཁོར་ལས་ཕར་འཕྲལ་འཕྲལ་ར་ཕྱགས་སྙིགས་ཚུ་བསྡུ་དོ་ཡོད་རུང་ལ་འདི་གཙང་སྦྲ་དང་ལྡན་པའི་བཞག་ནི་ནང་ལཱ་ཁག་བཏངམ་མས་ཟེར་བཤད་ཅི། ད་རུང་ས་གོ་འདི་ནང་ཕྱགས་སྙིགས་བཀོ་སའི་ས་གོ་ཅིག་ཡང་མེདཔ་ལས་མི་ཚུ་གིས་ཕྱགས་སྙིགས་འཐུ་མི་ཚུ་སའི་འོག་ལུ་བཙུགས་བཞག་དོ་ཡོདཔ་མ་ཚད་ལ་ལུ་ཅིག་མེ་བཏང་དོ་ཡོདཔ་ཨིན་མས། ཕྱགས་སྙིགས་ཀྱི་དཀའ་ངལ་འདི་གནམ་མེད་ས་མེད་ཕྱགས་སྙིགས་དཀའ་ངལ་འདུག་ཟེར་ཞུ་ནི། ཏེ་ཕར་རོགས་ཏེ་ག་ཏེ་ཨ་ནཱ་གནམ་གང་དུས་བཟང་ནང་ཏེ་སི་ཀུལ་གྱི་ཨ་ལོ་བཏང་མི་སྐབས་ལུ་ཏེ་ཨ་ནི་ཚུ་པུ་ར་ར་ནཱ་ལའི་ཐོག་ཁར་བུད་དེ་གིས་པུ་ར་ར་ནཱ་ལྟོ་ཟ་འོང་། ཏེ་ལ་ལུ་གིས་ཇུསི་འཐུང་ལ་ལུ་གིས་ཏེ་ཨ་ནི་ལྟོ་ཟ་འབདཝ་ད་ཏེ་བེར་འཐུང་ཨ་ནི་འབདཝ་ད་དཀའ་ངལ་འདུག། ད་ཕྱགས་སྙིགས་བཀོ་མི་གི་ཐད་ཁར་ལྷོདཔ་ད་ཏེ་ཁོང་ཏེ་བཤལ་འགྱོ་མི་དང་དེ་ལས་ཏེ་ཕར་ཚུར་རྒྱུན་འགྲུལ་འཐབ་མི་ཚུ་གིས་ཏེ་མངམ་བཀོཝ་མས་ཟེར་ཞུ་ནི་ལགས། ད་ཕྱགས་སྙིགས་ཀྱི་རིགས་རྣམས་འདི་འབད་བ་ཅིན་ཏེ་མང་ཤོས་ར་ཏེ་ཆུ་ཤོག་གི་དང་དེ་ལས་ཏེ་ཆང་གི་རིགས་ཏེ་དཔེ་འབད་བ་ཅིན་ཀེན་འདི་ཚུ་ཨ་ནི་འདི་ཚུ་ཏེ་བཀོ་སྟེ་ར་སྡོདཔ་མས་ཟེར་ཞུ་ནི་ལགས། ད་ཕྱགས་སྙིགས་བཀོ་ནི་གི་ས་གོ་འདི་མེད་ལགས། ཏེ་ད་ལྟོ་འབད་བ་ཅིན་ཏེ་ག་ར་བསྡུ་སྟེ་གིས་སྦེ་ཏེ་ངེའི་ཁྱིམ་གསར་པ་དང་དེ་ལས་ནཱ་ཚོང་དཔོན་འདི་ཚུ་གིས་ཏེ་ཁོང་ར་ཚོང་ཨ་ནི་བཙོང་སའི་ས་གོ་ནང་ཏེ་བསྡམས་ཏེ་གིས་སྦེ་ཡོད་ལགས། ཏེ་ཨ་ནི་ལམ་ཉིནམ་ད་འདི་གིས་མར་གཡུས་ཁ་གི་མི་འདི་ཚུ་གིས་པུ་ར་ར་ཨ་ནི་ཨིན་མས་ལགས། ཕྱགས་སྙིགས་འབག་འོང་ཡང་ཅིན་ཚོང་པ་ཨིན་ན་ཡང་ཅིན་མི་ནགཔ་ཨིན་ན་མ་ཤེས། ཏེ་ལམ་ཉིནམ་ད་འདི་ཕྱགས་སྙིགས་ཕར་ལས་ཕར་བཀོ་སྟེ་ཊུ་རིསི་ཀྱི་ཁ་ཙ་ཁ་ཉིནམ་ཊུ་རིསི་གའིཌ་གིས་ཨིན་ན་ཊུ་རིསི་ཀྱི་སྐད་བཀོད་ན་མ་ཤེས། ཏེ་ཨ་ནི་ཕྱགས་སྙིགས་ཀྱི་འདུག་ཟེར་ཀམ་པི་ལེན་ཅིག་འབད་ནུག། ཏེ་ལ་འདི་ཁར་ཕྱགས་སྙིགས་ཀྱི་དཀའ་ངལ་རྐྱངམ་ཅིག་མེན་པར་མི་མང་ཆབ་གསང་ཅིག་ཡང་མེདཔ་ལས་མི་ཚུ་ཆབ་གསང་ཚུ་སྤང་ནང་ལས་ཕར་བཏང་དོ་ཡོདཔ་ཨིན་མས། དཀའ་ངལ་འདི་ཨ་ཙི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ནཱ་དཔལ་ལ་ལུ། ཏེ་ག་ཅི་སྨོ་ཟེར་བ་ཅིན་ཏེ་ཆབ་གསང་བཟོ་གེ་ཟེར་ཧེ་མ་ར་ཆུ་མེད་སྨོ་ཤིག་ལགས་ཐམ། ཏེ་གཉིས་པ་ཟེརཝ་ད་ལུ་ཏེ་ཆབ་གསང་བཟོ་སའི་ས་གོ་ཅིག་མིན་འདུག་ལགས་ནཱ། ཏེ་དེ་ལས་ཕར་ཚུར་འགྲོ་འགྲུལ་འབད་མི་འདི་ཚུ་ནཱ་ཚོང་འདི་ཚུ་ཉོ་སྟེ་ཆབ་གསང་ག་མེད་ཟེར་བ་ཅིན་ཨ་ཝ་ཡང་ག་ལྷོད་བཏང་། ཏེ་ང་བཅས་ནཱ་ཚོང་ཁང་རྒྱབ་ཁ་ལུ་ག་ར་ཆབ་གསང་བཏང་སོང་མས་ལགས། ཏེ་ཆུ་འབད་རུང་ཏེ་ནཱ་ལས་ཨ་ནཱ་ལས་ཨ་ནཱ་ཐོནམ་ཅིག་ཏེ་ནཱ་ལས་ནཱ་ལམ་མི་ཚུ་ག་ར་བཏང་བཏངམ་མས་ལགས། ནཱ་གིས་རབ་ཅིག་བྱུང་པ་ཅིན་ང་བཅས་ར་ནཱ་གསེར་ཕུག་རྒཔོ་གིས་སྦེ་ཏེ་ཟླཝ་གཉིས་གཉིས་ཀྱི་ནང་ལས་ཏེ་ཚར་རེ་ཨ་ནི་ག་རི་ཅིག་བཏང་པ་ཅིན་ནཱ་ད་རུང་ཕྱགས་སྙིགས་བཀོ་ས་གི་ས་གོ་མིན་འདུག་པ་ཏེ་ནཱ་ལགས། ད་བཀོ་བ་ཅིན་ནཱ་འབྲུག་དབང་སྒེར་གྱི་ཨ་ནི་ཨིན་མས། ཨ་ནི་འབད་ནི་དེ་གིས་ང་བཅས་གནམ་མེད་ས་མེད་ལཱ་ཁག་འོང་ནི་མས། ཏེ་བསྡུ་ནི་འདི་ང་བཅས་ནཱ་ཚོང་པའི་འདི་ཚུ་གིས་ཨ་ཙི་རེ་ཨ་ཙི་རེ་བསྡུ་དོ་ཟེར་ཞུ་ནི་ལགས། ཏེ་གསེར་ཕུག་རྒཔོ་གིས་བཀོད་མི་ནང་དཔལ་ལི་ལ་ལུ་སྡོད་མི་ཚུ་གིས་ཕྱགས་སྙིགས་འཐུ་མི་ཚུ་ཟླ་རིམ་བཞིན་དུ་འགོ་འདྲེན་འཐབ་སྲོལ་ཡོད་མི་ཕྱགས་སྙིགས་འཐུ་ནི་གི་ལས་རིམ་སྐབས་སྤྱི་འོག་ལུ་རྩིས་སྤྲོད་ཚུགས་ཟེར་ཨིན་མས། ད་རུང་རྒཔོ་དང་འཁྲིལཝ་ད་ད་རེས་རྒེད་འོག་བདག་སྐྱོང་གི་ཁ་ཐུག་ལས་ས་གོ་འདི་ནང་ཆབ་གསང་ཚུ་རྐྱབ་ནི་གི་ཐད་ཁར་ལཱ་འགོ་ག་ནི་ཡང་མེད་ཟེར་བཤད་ཅི། ད་ལྟོ་སྔོན་གོང་ལས་ར་ཕྱགས་སྙིགས་འཛིན་སྐྱོང་གི་ཐབས་ལམ་དང་ཐབས་བྱུས་འདི་ཚུ་ལེགས་ཤོམ་སྦེ་མ་བཏོནམ་འདྲཝ་ཅིག་འབད་བ་ཅིན་མ་འོངས་པའི་ནང་ལུ་ཕྱགས་སྙིགས་བདག་འཛིན་འཐབ་ནི་ནང་ལུ་གདོང་ལེན་སྦོམ་སྦེ་ར་འབྱུང་ནི་མས་ཟེར་བཤདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་ཕུལ་ནི་གི་དོན་ལུ་ཏེ་ང་བཅས་ཀྱི་དབང་འདུས་ཕོ་བྲང་གི་ཏེ་རྫོང་ར་དང་ཕྱག་སྟེ་ཏེ་ད་ལྟོ་ཡོངས་འབྲེལ་ཛུམ་ནང་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་དྲི་ལན་སྦེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ད་རྫོང་ར་ད་རྒྱུན་ལམ་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མི་ཚུ་བཤལ་འགྱོ་ས་དང་དེ་ལས་ཕར་དང་ཚུར་རྒྱུན་འགྲུལ་འཐབ་ས་གི་ད་ས་གོ་ཏེ་ལ་འབད་བ་ཅིན་ད་དཔེར་ན་ལྕེ་ལི་ལ་དང་ཏེ་རྡོ་ཅོག་ལ་འདི་ཚུ་ཨིན་པས། དེ་ཚུ་ནང་ལུ་ཡང་ད་ང་བཅས་ར་ད་ཆབ་གསང་དང་དེ་བཟུམ་སྦེ་ཏེ་ཕྱགས་སྙིགས་བཀོ་ས་གི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཙུགས་ཏེ་འདུག། ཏེ་ཨིན་རུང་ད་དཔལ་ལི་ལ་འདི་ང་བཅས་ར་མི་ཕར་ཚུར་རྒྱུན་འགྲུལ་འཐབ་ས་གི་ས་གོ་གཙོ་བོ་ཅིག་ཨིན་པའི་གི་ཁར་ལུ་དེ་ནང་ལུ་རྫ་ལྕོམ་ཟ་མི་ལེ་ཤ་ཅིག་ར་འོང་དོ་ཡོད་རུང་ཏེ་ད་ས་གོ་འདི་ནང་ལུ་ཆབ་གསང་གི་མཐུན་རྐྱེན་དང་དེ་བཟུམ་སྦེ་ཕྱགས་སྙིགས་བཀོ་ས་ཅིག་ཏེ་མ་པ་ལས་ར་ད་ལྟོ་ཚུན་ཚོད་ཏེ་མཐུན་རྐྱེན་འདི་ཚུ་བཙུགས་ཏེ་མིན་ནུག། ཏེ་དེ་སྦེ་མཐུན་རྐྱེན་འདི་ཚུ་མ་བཙུགས་པར་ལུས་དགོ་མི་འདི་ཏེ་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་ཨ་ནི་ཅིག་ལགས། ལགས་རྫོང་རབ་གསན་ཚུགས་པས་ག་ལགས། ལགས་སོ་དགོངསམ་མ་ཁྲེལ་ལགས། ད་ང་བཅས་ཀྱི་རྒྱུན་ལམ་གྱི་ནང་ལུ་ཏེ་སྟབས་མ་བདེཝ་དུམ་གྲ་ཅིག་ཡོདཔ་བཟུམ་ཅིག་འདུག་ཟེར་ཞུ་ནི་ལགས། ཏེ་ད་ག་དེ་ང་བཅས་རྫོང་རབ་ལེགས་ཤོམ་སྦེ་གསན་ཚུགས་པས་ག་ལགས་ནཱ་ལས་ཞུ་མི་འདི་ལགས། ལགས་སོ་དགོངསམ་མ་ཁྲེལ་ལགས། ཏེ་ད་ལྟོ་ང་བཅས་ཀྱི་ཏེ་དེ་བཞིན་གྱི་ད་རྫོང་རབ་དང་ཕྱག་སྟེ་ཏེ་ཡོངས་འབྲེལ་ཛུམ་ནང་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ ཁ་གསལ་སྦེ་ཕུལ་ནི་གི་ཏེ་དཔའ་ཅང་ཅམ་ཨིན། ཨིན་རུང་ཏེ་རྒྱུན་ལམ་གྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཕུལ་མ་ཚུགས། དགོངསམ་མ་ཁྲེལ་ཟེར་ཞུ་ནི་ཨིན་ལགས། ད་ཨིན་རུང་ད་ང་བཅས་ཀྱིས་ད་གནས་ཚུལ་གཞན་ཚུ་ཏེ་འཕྲོ་མཐུད་དེ་སྦེ་ཕུལ་གེ་ཟེར་ཞུ་ནི་ཨིན། རྒྱལ་ཡོངས་ཚོགས་སྡེ་ཚོགས་པའི་གིས་ཏེ་ད་རིས་སྤ་རོ་ལུ་སློབ་དཔོན་འཇམ་དཔལ་རྡོ་རྗེ་གི་མཛད་ཤུལ་ཚུ་གསུང་འབུམ་བམ་ཚན་གཉིས་སྦེ་ཏེ་བྲིས་ཡོད་མི་དེ་གསར་བཏོན་མཛད་གནང་ཡི། ཏེ་ཡོངས་གྲགས་ལུ་སློབ་དཔོན་འཇམ་དཔལ་རྡོག་རྡོག་ཟེར་ཞུ་མི་སློབ་དཔོན་འཇམ་དཔལ་རྡོ་རྗེ་དེ་ཏེ་དུས་རབས་21པའི་ནང་ལུ་ནང་པའི་ཆོས་ལུགས་གཙོ་བོ་སྟོན་མི་ཅིག་ཨིན་པའི་གི་ཁར་ལུ་ཏེ་མཚན་ཉིད་མཁས་པ་དང་སློབ་དཔོན་ཏེ་དེ་ལས་ཀི་དེབ་འབྲི་མི་ཅིག་ཨིན་པས། ཏེ་གསུང་འབུམ་དེ་ནང་ལུ་སློབ་དཔོན་རྡོག་རྡོག་གིས་སློབ་མ་ཚུ་གི་བསྡུ་སྒྲིག་འབད་དེ་ཡོད་མི་ཏེ་སློབ་དཔོན་ཁོ་ར་གི་ཕྱག་བྲིས་ཚུ་ཡང་ཚུད་དེ་ཡོདཔ་ཨིན་པས། ཏེ་བམ་ཚན་དང་པའི་གི་ནང་ལུ་སློབ་དཔོན་ཁོ་ར་གི་དུས་སྐབས་ཀྱི་ཁག་ཆེ་བའི་གི་ཏེ་དུས་སྟོན་གྱི་བྱུང་རབས་ཐོ་བཀོད་དང་དེ་ལས་རྫོང་གཞིས་ཁག་དང་ལྷ་ཁང་150གི་སྐོར་ལས་བྲིས་ཏེ་ཡོདཔ་ཨིན་པས། དེ་བཟུམ་སྦེ་ཏེ་བམ་ཚན་གཉིས་པའི་གི་ནང་ལུ་འབད་བ་ཅིན་ཏེ་འབྲུག་གི་བྱུང་རབས་ཀྱི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་དང་ཏེ་སུམ་རྟགས་དང་སྙན་ངག་དེ་ལས་བརྡ་གཞུང་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་པས། ཏེ་གསུང་འབུམ་ཚུ་ཡང་སྤྱི་ལོ་2017ལུ་བྲིས་ཚར་ཏེ་ཡོད་རུང་ཏེ་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ལུ་བརྟེན་ཏེ་སྦེ་པར་སྐྲུན་འབད་མ་ཚུགས་པར་ལུས་ཡོདཔ་ཨིན་པས། ཏེ་གསུང་འབུམ་ཚུ་ཡང་འབྲུག་རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཀྱིས་ཏེ་པར་སྐྲུན་འབད་ཡོདཔ་ཨིན་པས། ད་གཞུང་རིག་གནས་ཀྱི་སྐོར་ལས་ཀྱི་སྤྱི་ཁྱབ་འདི་ད་རེས་ནངས་པ་ཨ་ལུ་གི་བཤད་གྲྭ་དང་གཞུང་རིག་གནས་བལྟ་མི་ཚུ་གི་དོན་དག་ལུ་ཡང་གཅིག་ལགས། ད་གཅིག་འདི་ད་རེས་ནངས་པ་ང་བཅས་ཨ་ནི་ཁོ་གི་བྱུང་རབས་ལྷོ་ཁ་འདི་ཚུ་སྐོར་ལས་རྐྱབ་མི་རྐྱབ་སྟེ་བྱུང་རབས་འབྲི་མི་ཚུ་གི་རྐྱབ་སྟེ་ཨ་ནི་ལུ་ཕན་ཐོགས་ལགས། ཨ་ནི་ཀི་དེབ་འདི། ད་དེ་ལས་གསུམ་ཟེརཝ་ད་ལུ་གཞུང་ཆེན་ཆུང་ཚུ་བལྟ་མི་གཞུང་བལྟ་མི་ཆ་ཁྱབ་ཀྱི་དོན་དག་ལུ་དབུ་མ་གི་གཞུང་བལྟ་མི་ཆ་ཁྱབ་ལུ་དྲི་བ་དྲིས་ལན་ནང་གནམ་མེད་ས་མེད་ཕན་ཐོགས་ལགས། གཅིག། ད་དེ་ལས་ཨ་ནཱ་གཅིག་འདི་ད་རང་གི་ཚེ་ཕྱི་མ་གི་དོན་དག་ལུ་སྒོམ་ཉམས་ལེན་འབད་དེ་གིས་སྦེ་སྒྲུབ་པ་རྐྱབ་ཐུན་གཏོང་སྡོད་དགོ་མནོ་བ་ཅིན་ཁྲིད་ཤེས་ལ་མ་སེམས་པའི་འདི་ཚིགས་བཅད་ནང་ལུ་གནམ་མེད་ས་མེད་གནད་འགག་ཆེ་དྲགས་ཡོད་མི་ཆ་སྦེ་ཏེ་སྟབས་བདེ་ཏོག་ཏོ་སྦེ་ཧ་གོ་ཚུགས་པའི་གི་ཏེ་ཨ་ནི་སྦེ་བརྩམས་ཏེ་གིས་སྦེ་ཏེ་ཁྲིད་ཤེས་ལ་མ་སེམས་པའི་ཚུ་ཏེ་ཚིག་རིངམོ་སྦེ་ཏེ་ཨ་ནི་ཚུ་ཚིགས་བཅད་ནང་ང་བཅས་ར་གིས་བརྩམས་རྐྱབ་དོ་བཟུམ་སྦེ་བརྩམས་ཏེ་ཡོདཔ་ལས་བརྟེན་ཏེ་སྒྲུབ་པ་སྒོམ་ཐུན་གཏོང་སྡོད་མི་ཉམས་ལེན་འབད་མི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། ད་ད་ཅི་ང་བཅས་ཀྱིས་ཏེ་ད་དབང་འདུས་ཕོ་བྲང་རྫོང་རབ་དང་གཅིག་ཁར་ལུ་ཏེ་དཔལ་ལི་ར་ལུ་ཕྱགས་སྙིགས་དང་ཏེ་ཆབ་གསང་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཏེ་ཡོངས་འབྲེལ་ཛུམ་ནང་ལུ་ཏེ་འབྲེལ་བ་འཐབ་ད་ལུ་རྒྱུན་ལམ་གྱི་ཏེ་སྟབས་མ་བདེཝ་ཐོན་ཏེ་གིས་སྦེ་འབྲེལ་བ་འཐབ་མ་ཚུགས། ཏེ་ཨིན་རུང་ད་ལྟོ་ང་བཅས་ཀྱིས་ཏེ་བརྒྱུད་འཕྲིན་ནང་ལུ་ཚར་གཅིག་འབྲེལ་བ་འཐབ་སྟེ་གིས་སྦེ་ཏེ་རྫོང་རབ་དང་གཅིག་ཁར་ལུ་དྲིས་ལན་འབད་དེ་སྦེ་ཏེ་ཁ་གསལ་སྦེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་རྫོང་རབ་དང་བརྒྱུད་ལམ་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མི་ཚུ་བཤལ་འགྱོ་ས་དང་དེ་བཟུམ་སྦེ་ཏེ་ང་བཅས་ར་ཕར་དང་ཚུར་རྫོང་ཁག་གཅིག་ལས་གཅིག་ཏེ་རྒྱུན་འགྲུལ་འཐབ་ད་ལུ་ཏེ་དེ་ནང་ལུ་ས་གོ་གཙོ་བོ་དཔེ་འབད་བ་ཅིན་ལྕེ་ལེ་ལ་ཨིན་པས། དེ་ལས་གཅིག་འདི་རྡོ་ཅོག་ལ་ཨིན་པས། དེ་ཚུ་ནང་ལུ་འབད་བ་ཅིན་ཏེ་ད་ཆབ་གསང་གི་ཐད་ལས་འབད་རུང་དེ་ལས་ང་བཅས་ར་ཕྱགས་སྙིགས་བཀོ་ས་གི་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཙུགས་ཏེ་འདུག། ཨིན་རུང་ད་དཔལ་ལི་ལ་འདི་ཏེ་ང་བཅས་ར་ཤར་དང་ནུབ་ཀྱི་བར་ན་ལུ་རྒྱུན་འགྲུལ་འཐབ་ས་གི་ས་གོ་གཙོ་བོ་ཅིག་ཨིན་པའི་གི་ཁར་ལུ་དེ་ནང་ལུ་ཏེ་མི་འདི་ཚུ་ཡང་ལེ་ཤ་ཅིག་ར་འོང་ནི་ཡོད་རུང་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་དོན་ལུ་ཏེ་ང་བཅས་ར་ཕྱགས་སྙིགས་བཀོ་ས་དང་དེ་བཟུམ་སྦེ་ཏེ་ད་ཆབ་གསང་འདི་ཚུ་ཡང་ཏེ་བཙུགས་ཏེ་མེད་པར་སྦེ་ལུས་སོ་ནུག། ཏེ་ཨ་ནི་དེ་སྦེ་ར་ཏེ་ལུས་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ལགས། ལགས་ལགས། དེ་སྦེ་གི་ཕར་ལས་དྲི་བ་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི་ཨིན་ལགས། ཏེ་ད་ང་བཅས་ནཱ་དཔལ་ལི་ལ་གི་ཐད་ལུ་ལྷོདཔ་ད་ལུ་འདི་ཏེ་ད་ཨ་ནི་ས་གོ་འདི་སེ་ཕུ་རྒེད་འོག་ནང་ལུ་ཚུདཔ་སྦེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ཕི་ནང་ལུ་ཏེ་ཡར་ལཱ་ཨ་ནི་མཐོ་ས་ཡོད་མི་གི་མི་འདི་ཚུ་ཐོང་ཁ་ར་ཆམ་ཆིམ་བཙུགས་ཏེ་ཡོད་ལགས། ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་རྡོ་ཆུ་ལ་དང་འདི་ཚུ་དང་ཕྱདཔ་ད་ལུ་དཔལ་ལི་ལ་ལུ་མི་དང་འདི་ཚུ་ཡང་ཨ་ཙི་ཅིག་ཉུང་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ཁོང་ར་གིས་ཕར་ཚོང་རྐྱབ་མི་དང་འདི་ཚུ་གི་ཕྱགས་སྙིགས་དང་འདི་ཚུ་ཁོང་ར་གིས་ར་བསྡུ་བཅུག། དེ་ལས་ང་བཅས་ར་རྒེད་འོག་གི་འོག་ལས་རོགས་འདི་ཚུ་གིས་འབད་སྦེ་ཏེ་ཟླ་རིམ་བཞིན་དུ་སྦེ་ཏེ་ཕར་གྱི་ཕྱགས་སྙིགས་འདི་དེ་སྦེ་བསྡུ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་རུང་ཡང་ད་མ་འོངས་པ་ལུ་འདི་ང་བཅས་ཀྱིས་ཏེ་ད་གནས་སྟངས་དང་འཁྲིལ་ཏེ་སྦེ་འཆར་གཞི་13ནང་ལུ་ཏེ་ང་བཅས་ཀྱིས་མ་དངུལ་དང་འདི་ཚུ་ཡང་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ང་བཅས་ཀྱི་ཆབ་གསང་དང་འདི་ཚུ་ཡང་ཏེ་ཡར་མཆོད་རྟེན་ཡང་སྦོམ་སྦེ་བཞེངས་ཏེ་ཡོད། དེ་ནང་ལུ་ཏེ་མ་འོངས་པ་ལུ་འདི་ང་བཅས་ཀྱི་འཆར་གཞི་དང་འདི་ཚུ་ཏེ་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་མ་འོངས་པའི་གི་ད་འཆར་གཞི་ཟེརཝ་ད་ལུ་ད་ཅི་འདི་ང་བཅས་ད་སེ་ཕུ་རྒཔོ་གིས་འབད་བ་ཅིན་འདི་ཏེ་ད་ས་གོ་འདི་ཁར་ལུ་ཏེ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་འདི་ཏེ་ད་ཕྱགས་སྙིགས་འདི་ཚུ་ཆབ་གསང་འདི་ཚུ་རྐྱབ་ནི་གི་ཏེ་འཆར་གཞི་དང་ལས་འགུལ་འདི་ཚུ་ག་ནི་ཡང་མེད་ཟེར་ཨིན་པས། ད་རྫོང་ཁག་གི་ཧོངས་ལས་འབད་བ་ཅིན་འདི་ཏེ་དེ་གི་ད་འཆར་གཞི་འདི་ཚུ་ག་དེ་སྦེ་ཡོད་ལགས། རྫོང་ཁག་གི་ཁ་ཐུག་ལས་ཏེ་ང་བཅས་འཆར་གཞི་13ནང་ལུ་ཏེ་སོ་སོ་སྦེ་ར་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་རྒེད་འོག་གི་འདི་ད་ལྟོ་ཚུན་ཚོད་ཁོང་ལུ་ང་བཅས་ཀྱི་འགན་ཁུར་འདི་ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཡར་ལུ་ལྟ་བཤལ་དང་འདི་ཚུ་འོང་མི་ཡང་གནམ་མེད་ས་མེད་མིན་ནུག། རྡོ་ཆུ་ལ་དང་ཕྱདཔ་ད་ལུ། ཏེ་ཨིན་རུང་མེན་རུང་ཏེ་ཕར་ཚུར་བརྒྱུད་འདྲེན་འཐབ་མི་དང་དེ་ལས་ཡར་ལུ་ཚོང་འཆམ་ཆིམ་རྐྱབ་མི་རྐྱངམ་ཅིག་འབད་དོ་བ་ལགས། ད་ལྟོ་ཚུན་ཚོད་ཁོང་ལུ་འགན་ཁུར་བཀལ་ཏེ་ཡོད། ད་ས་ཁོངས་ཁོང་ལུ་འབད་ནི་འདི་གིས་ཁོང་གིས་བལྟ་སྟེ་ཡོད། ཨིན་རུང་ཡང་ད་མ་འོངས་པ་ལུ་འདི་ང་བཅས་ར་རྫོང་ཁག་གིས་ར་ཨ་ནི་སྦེ་བདག་འཛིན་འཐབ་ནི་སྦེ་དེ་སྦེ་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་རྫོང་རབ་ལུ་གཅིག་འདི་ཏེ་ང་བཅས་ར་ལོ་གཅིག་ཧོངས་ལས་འབད་བ་ཅིན་འདི་ཏེ་ང་བཅས་ར་ཕྱགས་སྙིགས་འདི་ཚུ་ག་དགའཝ་སྦེ་ཏེ་མེ་བཏང་མ་ཆོགཔ་སྦེ་ཏེ་དེ་སྦེ་འདུག། ད་ལོ་གཅིག་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་སྦེ་ད་དེ་བཟུམ་སྦེ་ཏེ་ད་གནས་ཚུལ་ནང་ལས་ཐོན་དོ་བཟུམ་འབད་བ་ཅིན་ཏེ་ཡར་དཔལ་གླིང་ལ་ལུ་ང་བཅས་ར་ཕྱགས་སྙིགས་ལ་ལུ་ཏེ་མེ་བཏང་དོ་ཡོད་པའི་གི་ཏེ་ལོ་རྒྱུས་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ཚུ་ད་ལྟ་རྟོག་འབད་ནི་དང་ཏེ་དེ་བཟུམ་སྦེ་ཏེ་དེ་ལུ་ད་ཐབས་ཤེས་འདི་ཚུ་བཏོན་ནི་གི་འགན་ཁུར་འདི་ཚུ་ག་ལུ་ཕོགཔ་ཨིན་ན་ལགས། ད་ལྟ་རྟོག་དང་འདི་ཚུ་འདི་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཁོང་ར་གི་ས་ཁོངས་ནང་འབད་ནི་འདི་གིས་རྒེད་འོག་ལུ་ར་སྤྲོད་དེ་ཡོད་ཟེར་ཞུ་ནི་ལགས། ཏེ་ད་ཁོང་གིས་ད་ལྟོ་མེ་གཏང་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒེད་འོག་རེ་རེ་ནང་ལུ་ལེནཌ་ཕིལ་ཟེར་ཕྱགས་སྙིགས་བླུག་ས་གི་ས་ཁོངས་ཏན་ཏན་ཅིག་ལེགས་ཤོམ་སྦེ་ཏེ་བཟོ་སྟེ་སྦེ་ཕུལ་མ་ཚུགས་ཟེར་ཞུ་ནི་ཨིན་ལགས། ད་ང་བཅས་འཆར་གཞི་13འདི་འོང་པའི་སྒང་ལས་རྒེད་འོག་རེ་རེ་ནང་ལུ་ཕྱགས་སྙིགས་བླུག་ས་གི་ད་ཨིང་སྐད་ནང་འབད་བ་ཅིན་ལེནཌ་ཕིལ་ཟེར་སླབ་མས། ཏེ་ཨ་ནི་རེ་རེ་ཕུལ་ནི་གི་འཆར་གཞི་ཡོད་ལགས། ཏེ་དེ་མ་ཚད་ཏེ་ད་ལྟོ་འབད་བ་ཅིན་རྒེད་འོག་འདི་ཚུ་གི་ཁ་ཐུག་ལས་ཁོང་གིས་རུལ་བཏུབ་མི་དང་མ་བཏུབ་མི་ག་ར་སླ་བསྲེ་རྐྱབ་སྟེ་སྦེ་སྒྲོམ་སྦེ་འབག་འགྱོ་དོ་ལགས། ད་ཨིནམ་ད་ལུ་ང་བཅས་ཀྱི་དབང་འདུས་རྫོང་ཁག་ནང་ལེནཌ་ཕིལ་བཟུམ་ཅིག་འབད་བ་ཅིན་ང་བཅས་ནཱ་རྫོང་གི་ལྟག་ལུ་ན་ཧིང་འགྱོ་ས་གི་ལམ་ཁ་ཡོད་ལགས། ཏེ་ཡར་ལས་བསྡུ་སྟེ་སྦེ་ནཱ་ལྷོད་ཚུགས་པ་ལུ་ཏེ་ས་གནམ་མེད་ས་མེད་རིངམ་མས། ཏེ་ག་རི་ཡང་མིན་ནུག། ད་མ་འོངས་པ་ལུ་འབད་བ་ཅིན་རྒེད་འོག་ག་ར་བསྡོམས་ཏེ་སྦེ་ང་བཅས་ཀྱིས་ག་རི་གཉིས་དེ་ཅིག་ཏེ་ཁོང་ལུ་ཏེ་འདི་ཉོ་སྟེ་སྦེ་སྤྲོད་ཞིནམ་ལས་ཏེ་ཨ་ནི་བཟུམ་སྦེ་ཕར་ཚུར་མེ་བཏང་ཐབ་ཐོབ་སྦེ་བཀོ་ནི་སྦེ་མེན་པར་ང་བཅས་ཀྱིས་ག་ར་བསྡུ་ལེན་འབད་ནི་གི་འཆར་གཞི་བརྩམ་དོ་ལགས། ལགས། ལགས། བཀའ་དྲིན་ཆེ་ལགས་རྫོང་རབ་ལགས། ལགས། ལགས། ད་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ཏེ་གནམ་བྱཱར་གྱི་ངལ་གསོ་གི་སྐབས་ལུ་སློབ་ཕྲུག་ཚུ་གིས་ཏེ་གཟུགས་ཆས་བལྟ་ནི་དང་དེ་བཟུམ་སྦེ་ཏེ་རྩེད་རིགས་ཀྱི་ལས་རིམ་ཚུ་རྩིས་ཏེ་གིས་སྦེ་དོན་དག་ཡོད་པའི་གི་ལས་རིམ་ཚུ་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན། ཏེ་ཐིམ་ཕུག་ལུ་འབད་བ་ཅིན་སློབ་ཕྲུག་སྡེ་ཚན་ཅིག་གིས་ཏེ་རང་ལུགས་ཀྱི་ཞབས་ཁྲ་དང་སྙན་ཆ་དེ་ལས་འཆམ་ཚུ་ལྷབ་ནི་གི་ཏེ་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། དེ་ཡང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་སློབ་ཕྲུག་ཚུ་གི་དོན་ལས་ཏེ་མངོན་མེད་ལམ་སྲོལ་གོང་འཕེལ་གྱི་ཏེ་ལྷབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལས་སྦྱོང་བརྡར་བྱིན་མི་10གིས་སློབ་ཕྲུག་ཚུ་ལུ་རང་ལུགས་ཀྱི་ཞབས་ཁྲ་དང་སྙན་ཆ་དེ་ལས་འཆམ་ཚུ་སྟོན་བྱིན་ནུག། ཏེ་ལས་རིམ་འགོ་འདྲེན་པ་དང་འཁྲིལཝ་ད་ལས་རིམ་དེ་ཡང་ངལ་གསོའི་སྐབས་སློབ་ཕྲུག་ཚུ་ལུ་དོན་ཡོད་པའི་ལས་རིམ་ཚུ་ནང་འབྲེལ་གཏོགས་འབད་བཞག་ནི་དང་ལམ་སྲོལ་ཚུ་ཉམས་སྲུང་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི་ཟེར་ཨིན་མས། ལས་རིམ་འདི་བཟུམ་འཆར་གཞི་སྒྲིག་དགོ་པའི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་དང་པ་ལུ་ན་ཆུང་འདི་ཚུ་གིས་ཁོང་གིས་ང་བཅས་ར་གི་རང་ལུགས་སྔར་སྲོལ་བཟང་པོའི་གི་ཏེ་ད་མངོན་མེད་ལམ་སྲོལ་གྱི་འདི་ཚུ་ཁོང་གིས་ལེགས་ཤོམ་སྦེ་ལྷབ་སྟེ་གིས་སྦེ་དཔེར་ན་འབད་བ་ཅིན་འཆམ་ཞབས་ཁྲ་སྙན་ཆ་གཞུང་སྒྲ་དང་འབོད་སྒྲ་ལ་སོགས་པ་འདི་ཚུ་ཁོང་གིས་ལྷབ་སྟེ་གིས་སྦེ་ཏེ་མ་འོངས་པ་ལུ་ཁོང་གིས་ལེགས་ཤོམ་སྦེ་བདག་འཛིན་འབད་ཡུན་རིངམོ་སྦེ་བདག་འཛིན་འབད་སྡོད་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་འཆར་གཞི་དེ་སྦེ་སྒྲིག་སྟེ་གིས་སྦེ་ཏེ་ཡོན་ཏན་གྱི་ལས་རིམ་དེ་ཏེ་ང་བཅས་ཁ་ཐུག་ལས་སྦེ་ཁོང་ལུ་ཏེ་ད་གོ་སྐབས་དེ་འདི་བཟུམ་ཕུལ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འདི་ནང་ཐིམ་ཕུག་གི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་60དེ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་རང་ལུགས་ཀྱི་ཞབས་ཁྲ་དང་སྙན་ཆ་གི་སྐོར་ལས་མངམ་སྦེ་ལྷབ་ཚུགས་ཅི་ཟེར་ཨིན་མས། སྒྲ་སྙན, we have to learn the steps like སྒྲ་སྙན་དཀྲོག་ནི་ལྷབ་པའི་སྐབས་དོ་རེ་མི་ཕ་བཟུམ་གྱི་སྒྲ་སྒྲིག་ཐངས་ཚུ་ལྷབ་དགོ་པས། དེ་ཡང་སྒྲ་སྙན་དཀྲོག་ནི་འདི་ལྷབ་ད་ལགཔ་ཡར་མར་བཀལ་བའི་སྐབས་ཤུགས་སྦེ་ཨེབ་དགོཔ་ཨིནམ་ཧ་གོ་ཡི། ཏེ་སྙན་ཆ་འདི་དཀྲོག་པའི་སྐབས་སྒྲ་ཚུ་ལུ་ལེགས་ཤོམ་སྦེ་ཉན་ཏེ་སྒྲ་ལེགས་ཤོམ་སྦེ་སྒྲིག་དགོཔ་འདུག། Which sound will go well and which sound will do not go well. གནམ་བྱཱར་གྱི་ངལ་གསོའི་སྐབས་ལུ་ང་བཅས་སློབ་ཕྲུག་ཚུ་དུས་ཚོད་འཕྲོ་བརླག་མ་བཏང་པར་གོ་སྐབས་བཟང་པོ་ཅིག་ཐོབ་ཅི། ང་བཅས་སློབ་ཕྲུག་ཚུ་ཡོན་ཏན་རྐྱངམ་ཅིག་མེན་པར་སྔར་སྲོལ་ལམ་ལུགས་འབོད་སྒྲ་ཞབས་ཁྲ་ལྷབ་ནི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ང་གླིང་མ་ཕུ་ཤེས་ཅིག་ལགས། ཏེ་ང་བཅས་གནམ་བྱཱར་ནང་དཔེ་ཆ་རྐྱངམ་ཅིག་མེན་པར་མིའུ་ཟིག་འདི་ཚུ་ལྷབ་པའི་གོ་སྐབས་ཐོབ་མི་གནམ་མེད་ས་མེད་སེམས་དགའ་ཡི་ལགས། དང་པ་འཆམ་ལྷབ་པ་གིས་མ་ཚད་པར་ང་བཅས་ར་ཆ་རོགས་ཡང་ལེགས་སོ་སོ་སྦེ་དེ་མ་ཚད་ང་ར་ནཱ་འོང་ན་ཟེར་སློབ་སྦྱོང་ནང་འགྱོཝ་ད་ང་ར་གིས་ད་ལྟོ་ནཱ་ལས་ཧ་མི་ཡོན་ཏན་ཚུ་ཡང་སློབ་ཕྲུག་ཆ་རོགས་འདི་ཚུ་ལུ་སྟོན་ཚུགས་ནི་མས། དེ་ལས་ང་བཅས་ར་ནཱ་རྒྱལ་གཞུང་འཆམ་དང་ཟློས་གར་སློབ་གྲྭ་ལྟེ་བ་ཡང་ང་བཅས་ལུ་འདི་བཟུམ་གྱི་གོ་སྐབས་གནང་མི་འདི་ཚུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཉིནམ་10གྱི་ལས་རིམ་འདི་ཡང་གཟའ་སྤེནམ་གྱི་ཚེ་མཇུག་བསྡུ་ནུག། རང་ལུགས་ཟློས་གར་དང་སྙན་ཆ་སྡེ་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་སློབ་གྲྭའི་ངལ་གསོ་ཚུ་གི་སྐབས་ལུ་དེ་བཟུམ་གྱི་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་ལས་རིམ་དེ་ལས་བརྟེན་ན་གཞོན་ཚུ་གི་ནང་འཁོད་སྔར་སྲོལ་ལམ་ལུགས་ཚུ་གོང་འཕེལ་བཏང་ནི་དང་ཉམས་སྲུང་འབད་ནི་གིས་མ་དོ་བར་སློབ་གྲྭ་ཚུ་ནང་རང་ལུགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དུས་ཅི་གི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ཏེ་གཟའ་ཕུརཔ་གི་ཚེས་ལས་འགོ་བཙུགས་ནི་གི་དོན་ལས་ཏེ་གྲ་སྒྲིག་ཚུད་དེ་འདུག། ཏེ་འགྲན་བསྡུར་འདི་གི་དོན་ལུ་ད་རེས་རྒྱལ་ས་ལུ་སྦེ་གནས་ཚུལ་ཞལ་འཛོམས་ཅིག་ཚོགས་ཡོདཔ་ད་ཏེ་དེ་ནང་སློབ་སྟོན་པ་དང་ཏེ་སྡེ་ཚན་འགོ་ཁྲིདཔ་ཚུ་གིས་ཁོང་ར་གི་རེ་འདོད་དང་ཏེ་གྲ་སྒྲིག་ཚུལ་ལུགས་ཚུ་གི་སྐོར་ལས་བཤད་དེ་ཡོདཔ་ཨིན། ཏེ་འགྲན་བསྡུར་འདི་ཡང་ཟླ་ངོ་བཞི་གི་རིང་ལུ་ཏེ་འགོ་འདྲེན་འཐབ་ནི་ཨིནམ་ད་དེ་ཁར་རྐང་རྩེད་སྡེ་ཚན་10གྱིས་དོ་འགྲན་འབད་ནི་ཨིན་པས། ཏེ་རྩེད་འགྲན་འགོ་དང་པ་ར་ཐིམ་ཕུག་ལྕགས་གླིང་མི་ཐང་ནང་ལུ་གནམ་ལྷ་ཨེཕ་སི་གིས་ན་ཧིང་འགྲན་བསྡུར་འདི་ནང་ལས་ཏེ་རྒྱལ་ཁ་ཐོབ་མི་སྤ་རོ་ཨེཕ་སི་དང་གཅིག་ཁར་ལུ་ཏེ་རྩེད་འགྲན་འབད་ནི་ཨིན་པས། ཏེ་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་གྱི་ནང་ལས་རྒྱལ་ཁ་ཐོབ་མི་གནམ་ལྷ་ཨེཕ་སི་དང་ཏེ་ཐིམ་ཕུག་རེ་ཝེན་ཨེཕ་སི་སྡེ་ཚན་གཉིས་ཀྱིས་ཏེ་འགྲན་བསྡུར་འདི་ནང་ལུ་འགོ་དང་པ་དོ་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཞུ་གེ། བདེ་བ་ཐང་ལུ་ཡོད་པའི་འཇིགས་མེད་རྡོ་རྗེ་དབང་ཕྱུག་དམག་སྡེ་སྨན་ཁང་གི་ནང་ལུ་སི་ཊི་སི་ཀེན་གྱི་འཕྲུལ་ཆས་བཙུགས་ནི་གི་དོན་ལུ་མཁས་མཆོག་ཚུ་ལུ་སྒུག་པའི་བསྒང་ཡོདཔ་ལས་ཞབས་ཏོག་ཚུ་བྱིན་མ་ཚུགས་པར་འདུག། དབང་འདུས་ཕོ་བྲང་དཔལ་ལི་ལ་ལུ་ཏེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་དེ་ཡར་སེང་འགྱོ་སྟེ་ར་ཡོདཔ་ཨིན་པས། རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་དེ་གཟའ་ཕུརཔ་གི་ཚེས་ལས་རྩེད་འགྲན་འབད་ནི་འགོ་བཙུགས་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཕའི་བར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་1གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེགསི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་དགོ་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཕྲུ་གུ་དང་བཅའ་ས་འགྱོ་ནི་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཆི་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་འགྱོ། ཡ་ལ་མ་ག་ཅི་ཨིན་ན་ནི། ནཱ་མ་པ་ལས་ར་ཆི་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་དང་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ང་གིས་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རེ་ཏེ། སྣུམ་འཁོར་འགྱོ་འདོད་ཀ་ཐོང་ནང་ལས་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྱོ་འདོད་ཀ་ཐོང་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་འགྱོ་ནི་འདི་ཞབས་ཏོག་ཅིག་ཨིན་ན། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་སྐྱེལ་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་འགྲུལ་འཁོར་བཱསི་གི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱསི་གི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་6པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེམ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་8པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་6པའི་ཤུལ་མའི་ཚེས་4ལས་8ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལམ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱིས་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་ཡོད་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཡོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་རྐྱེན་རེ་བྱུངམ་ད་མི་སེར་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་ར་ན་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད། ལགས་སོ། ད་དང་པ་ར་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་ཏེ་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་ཐིམ་ཕུག་ཝང་སི་སི་ནང་ལུ་སྦེ་ཏེ་ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་མ་འདྲཝ་འདི་ཚུ་བྱིན་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཐག་རིས་ཀྱི་ནང་ལུ་དང་དེ་ལས་ཏེ་ཚེམ་རྐྱབ་ནི་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཨམ་སྲུ་ཚུ་ལུ་ཏེ་དེ་སྦེ་སྦྱོང་བརྡར་བྱིན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་ང་བཅས་ར་ནཱ་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་མི་སྡེ་རིག་རྩལ་གྱི་ཏེ་མཁས་མཆོག་ཏེ་ནཱ་བཀྲ་ཤིས་དབང་པོ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་ར་ནི་ཞུ་དགོ་པས་ལགས། ཏེ་ད་རིས་ནཱ་ལུ་ཏེ་དེ་སྦེ་དམིགས་བསལ་དུ་ཏེ་དེ་སྦེ་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་ཁག་མ་འདྲཝ་གཉིས་དེ་ཅིག་དེ་སྦེ་འགོ་འདྲེན་འཐབ་སྟེ་གི་མས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་གྱི་ལས་རིམ་ཏེ་འགོ་འདྲེན་འཐབ་དགོ་མི་གི་དམིགས་ཡུལ་ག་ཅི་ཨིན་ན་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་བི་བི་ཨེསི་ལུ་ཏེ་དེ་བཟུམ་མའི་དུས་ཚོད་ཅིག་བཏོན་སྦེ་ནཱ་བྱོན་གནང་མི་འདི་ལུ་ཏེ་ང་བཅས་ཀྱིས་ནཱ་ཕྱག་ལཱ་ག་ཅི་ར་མཛད་དོ་ག་དེ་སྦེ་ནཱ་གཟིགས་པར་བྱོན་གནང་སྟེ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ལཱ་ག་ཅི་འབད་དོ་ག་ཏེ་ག་ར་གིས་མཁྱེན་དགོཔ་འདུག་ཟེར་ཨ་ནི་སྦེ་མནོཝ་མས་ལགས། ང་ར་གི་བསམ་འཆར་ལས་འབད་བ་ཅིན་ག་ཅི་སྨོ་ཟེར་བ་ཅིན་ང་བཅས་རི་ནིའུ་ཟེར་སླབ་ད་ཏེ་ག་ར་གིས་ཧ་གོ་དགོཔ་འདུག་སྨོ་ལགས། རི་ནིའུ་གིས་ཕྱག་ལཱ་ག་ཅི་མཛད་དོ་ག། ཏེ་ད་རིས་གནམ་མེད་ས་མེད་ཏེ་སྐལ་བ་བཟང་ནུག་ཟེར་ཞུ་ནི་སྦེ་ལགས། ཨ་བཟུམ་གོ་སྐབས་ཅིག་གནང་སྦེ་ལགས། བཀའ་དྲིན་ཆེ་ལགས། ཏེ་ད་ཨ་ནི་ང་བཅས་ཀྱི་ཨ་ནི་ད་ལྟོ་ཝང་སི་སི་ནང་ཨེག་ཅུ་ལི་གའོ་ལིང་ཧེ་པི་ཧོམ་ཟེར་སླབ་ཨིན་ལགས། ང་བཅས་ནཱ་གི་ས་གོ་འདི་ལགས། ཏེ་ང་བཅས་ར་གི་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་མཆོག་གིས་སྦེ་ཏེ་མིང་ཡང་ཏེ་གའོ་ལིང་ཧེ་པི་ཧོམ་ཟེར་ཏེ་ང་བཅས་རྒྱལ་ཡུམ་མཆོག་གིས་སྦེ་དེ་སྦེ་གནང་སྟེ་ཨིན་ལགས། ཏེ་ནཱ་ཨ་ནི་མིང་འདི་ལགས། དེ་ལས་མིང་ཡང་དེ་སྦེ་གནང་ཡི་ས། ཏེ་ནཱ་མིང་དང་བཅསཔ་སྦེ་ས་ཆ་ཡང་གནམ་མེད་ས་མེད་དགའ་ཏོག་ཏོ་དགའ་ཏོག་ཏོ་ཡོད་ལགས། ཏེ་ང་བཅས་ར་ནཱ་ཕྱག་ཞུ་སྦེ་སྡོདཔ་ད་ལཱ་ག་ཅི་འབད་རུང་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཡོད་ཟེར་ཞུ་ནི་ལགས། ཏེ་དེ་མེན་ཟེར་ནཱ་སྦྱོང་བརྡར་གནང་པར་བྱོན་མི་ཆ་ཁྱབ་ཡང་ར་རུང་གནམ་མེད་ས་མེད་རུང་ནཱ་སྤྲོ་བ་སྐྱེས་སྦེ་ ཏེ་སྦྱོང་བརྡར་ཨ་ནི་སྦེ་གནང་འོང་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ནཱ་ཝོ་ཀེ་ཤ་ནཱལ་ཊེ་ནིང་ཨིན་སི་ཊི་ཊིའུཊ་འདི་གཞི་བཙུགས་འདི་2021ལུ་སྦེ་གཞི་བཙུགས་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་རྒྱལ་ཡུམ་མཆོག་ནཱ་བྱོན་སྦེ་ཏེ་ང་བཅས་རྟེན་འབྲེལ་ཨ་ནི་སྦེ་རྩིས་སྦེ་ཏེ་ཨ་ནཱ་གཞི་བཙུགས་གནང་ཡི། ཨིན་ནི་འདི་ང་བཅས་ཆུང་ཀུ་ཆུང་ཀུ་སྦེ་ཧེ་མ་ལས་ར་འབད་འབད་སྡོད་འོང་པ་ལགས། མི་སྡེ་ནང་ད་མི་སྡེ་ནང་སྦེ་ཨ་ཙི་རེ་ཨ་ཙི་རེ་སྦེ་ད་དཔེར་ན་འབད་བ་ཅིན་ད་ཨ་ནི་ག་ཅི་ལོ་ལགས་ས་ག་གི་གོ་རམ་འདྲཝ་བཟོ་ནི་གི་དེ་ལས་ད་ང་བཅས་ཨིང་སྐད་ལས་འབད་བ་ཅིན་པི་ཀལ་སླབ་མི་སྨོ་ལགས། ཏེ་ང་བཅས་ཁ་ལས་འབད་ཨེ་ཟེ་ཟེར་ཞུ་དགོ་པས། ཏེ་པི་ཀལ་འདྲ་མ་འདྲཝ་འདི་ཚུ་བཟོ་ནི་ཨ་བཟུམ་འདི་ང་བཅས་ཨ་ཙི་རེ་ཨ་ཙི་རེ་འབད་དེ་ར་སྡོད་ཡི་ལགས། ཏེ་ཤུལ་ལས་ཏེ་ད་ང་བཅས་ཀྱིས་ཨ་ཙི་ད་ཡར་རྒྱས་འབད་དགོ་པས་ཟེར་ཏེ་ཨ་ནི་སྦེ་མནོ་བསམ་བཏང་སྦེ་དེ་ལས་ཡར་རྒྱས་འབད། དེ་ལས་Ministry of Labour ད་ལེ་བར་མེན་མས་སྨོ་ལགས། ད་ཨེ་ཌུ་ཀེ་ཤཱན་གྱི་འོག་ལུ་ཨིན་མས། ཨ་ནི་ཁོང་Ministry of Labour གིས་སྦེ་ང་བཅས་ལུ་ཏེ་གནམ་མེད་ས་མེད་རྒྱབ་སྐྱོར་མཛད་སྦེ་དེ་ལས་ང་བཅས་ནཱ་Certified Training Institute ཨིན་ཟེར་ཞུ་ནི་ཨིན་ལགས། ད་ད་རིས་དེ་སྦེ་ལགས་ད་སྦྱོང་བརྡར་གྱི་ལས་རིམ་འགོ་འདྲེན་འཐབ་དགོ་མི་དམིགས་ཡུལ་འདི་ག་ཅི་ཨིན་ན་ལགས། ཏེ་དང་པ་མར་ལུ་འབད་བ་ཅིན་ད་རིས་ཐགས་འཐག་ནི་གི་ནང་ལུ་ཨིན་མས། གཉིས་པ་ནཱ་ལུ་བཟུམ་ཅིག་འབད་བ་ཅིན་ད་རིས་ཏེ་ང་བཅས་ར་ཚེམ་རྐྱབ་ནི་གི་འདི་ཚུ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཚུ་ཏེ་ཁོང་ལུ་སྦྱོང་བརྡར་ག་ཅི་ག་ཅི་འདྲཝ་ར་བྱིན་དོ་ག་ཨ་ནི་ཅིག་སླབ་གནང་། ལགས་ལགས། ད་ང་བཅས་ཀྱི་དམིགས་ཡུལ་ངོ་མ་འདི་འབད་བ་ཅིན་ང་བཅས་ཀྱི་ཨམ་སྲུ་དང་བུམོ་ཆ་ཁྱབ་སྨོ་ཤིག་ལགས། ཨམ་སྲུ་དང་བུམོ་ཆ་ཁྱབ་ལྕོགས་གྲུབ་བཟོ་ནི་གི་ཨིན་ལགས། ལྕོགས་གྲུབ་ཅན་བཟོ་ནི་གི། ད་ང་བཅས་ཀྱི་འབྲུག་རྒྱལ་ཁབ་ནང་མི་འདི་ཚུ་མ་པ་ག་ར་འདུག་སྡོད་ནི་འདི་མཁས་དྲགས་སྨོ་ཤིག་ལགས། ཨ་ནི་འབདཝ་ད་མི་སྡེ་རིག་རྩལ་འདི་ཚུ་མི་ཤེས་པས་ལགས་མང་ཤོས་ཀྱིས་ར། ད་དཔེར་ན་འབད་བ་ཅིན་ཚེམ་འཁྲུད་ཚེམ་རྐྱབ་ནི་གི་ཐགས་འཐག་ནི་གི་སྨོ་ཤིག་ལགས། ཏེ་རེས་སྐབས་ཨམ་སྲུ་ཚུ་ང་བཅས་བ་ཛར་ལས་ཕར་འགྱོ་སྦེ་ཨ་ནི་སྦེ་ཆས་སྦེ་ཁ་སླབ་ད་ཐགས་མ་པ་ལས་འཐག་མ་ཤེས་མི་འདུག་ཟེར་ཞུ་ནི་ལགས། ད་འདི་གནམ་མེད་ས་མེད་བློ་ཕམ་ཤོས་ཅིག་ཨིན་མས་ང་ར་སྦེ་འབད་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ང་འདི་ང་ར་གི་ཨའི་གིས་སྦེ་བསྟན་སྦེ་ལྷབ་ཅི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཨའི་ཕམ་ག་འབད་རུང་ང་བཅས་ར་གི་ཨ་ལུ་ཚུ་ལུ་ང་བཅས་ར་གིས་ག་ཤེས་མི་འདི་བསྟན་བྱིན་དགོཔ་འདི་ཁག་ཆེ་བས་ལགས། ཏེ་ཐགས་འཐག་མི་ཤེས་ཟེར་འདུག་ལགས། ཐགས་འཐག་མི་ཤེས་པས་ལགས། ཏེ་ང་འདི་ཏེ་ཧ་ལས་ཡི་ལགས། ང་འདི་ཧེ་མ་མནོ་ཡི་པ་ལགས། ང་བཅས་འབྲུག་པའི་ཨམ་སྲུ་ཚུ་མང་ཤོས་ར་ཐགས་འཐག་ཤེས་ཟེར། ཐགས་འཐག་མ་ཤེས་མི་འདུག་ཟེར་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་ཡང་བཙུགས་དགོ་པས་སླབ་སྦེ། དེ་ལས་ད་ཅི་ནཱ་གཟིགས་སྨོ་ལགས། ཨ་ནི་ཐགས་ཀྱི་སྦྱོང་བརྡར་གནང་ས། ཏེ་ང་བཅས་ཀྱི་ཐགས་འབད་བ་ཅིན་ཏེ་ཧམ་པ་གསུམ་དེ་ཅིག་ཡོད་ལགས། ང་བཅས་ཀྱི་འབྲུག་པའི་གི་སྤང་ཐགས། དེ་ལས་འཕྲུལ་ཐགས། དེ་ལས་ཨ་ནི་ཨ་སམ་ད་ང་བཅས་ག་ར་གིས་ང་བཅས་རྒྱལ་ཁབ་ནང་འདི་མེ་ལྕེ་གི་ཐགས་སླབ་མས། མེ་ལྕེ་མེན་ཨ་ནི་ཨ་སམ་གྱི་ཐགས་ཨ་ནི་ཐགས་ཤིང་སྦོམ་འདི་ལགས། ཨ་ནི་ཐགས་ཤིང་གསུམ་ནང་སྦེ་ང་བཅས་ཀྱིས་སྦྱོང་བརྡར་བྱིན་དོ་ཟེར་ཞུ་ནི། ཨ་ནི་ཅིག་མ་འདྲཝ་ཅིག་མཐོང་ཡི་ལགས། ད་རིས་ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཐགས་ཀྱི་རིགས་འདི་ཚུ་སྤང་ཐགས་ཨིན་མས་ཅིག་ཏེ་འཕྲུལ་ཐགས་ཨིན་མས་གཉིས་པ་འདི་ལགས། ད་ཨ་ནི་གཉིས་འདི་ང་ཡོངས་གྲགས་ལུ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་དེ་འབད་རུང་འདི་ཚུ་ཏེ་ང་བཅས་ར་ཨམ་སྲུ་འདི་ཚུ་གི་ཁ་ཐུག་ལས་ཏེ་འཐག་འཐག་ས་ར་ཨིན་མས་པ་ལགས། ད་རིས་ཨ་ནི་ཨ་སམ་ཐགས་ཟེར་མི་འདི་ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་ང་བཅས་ར་མེ་ལྕེ་གི་བུ་ར་ཟེར་དེ་སྦེ་ར་ཏེ་ཡོངས་གྲགས་འདི་དེ་སྦེ་ར་ཡར་སོང་ནུག་ལགས། ད་ཨ་ནི་འབདཝ་ད་འདི་ཅིག་ནཱ་ལུ་ག་དེ་སྦེ་གཞི་བཙུགས་འབད་ཚུགས་ཅི་ག་ཨ་ནི་ཅིག་སླབ་གནང་ལགས། ལགས་ལགས། ཧེ་མ་ཨ་ནི་2015ནང་ཨིན་ལགས། ཨ་ནི་Australian Himalayan Foundation ཟེར་ཡོད་པས་ལགས། ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཁོང་གིས་སྦེ་ང་བཅས་ལུ་མ་དངུལ་གནང་སྦེ་ཏེ་ཐགས་ཤིང་འདི་ཚུ་ཡང་ཏེ་ག་ར་ཁོང་གིས་སྦེ་ང་བཅས་ལུ་མ་དངུལ་གནང་སྦེ་ཏེ་ཨ་ནི་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཨ་ནི་ཐགས་ཤིང་འདི་ནཱ་ལུ་བཙུགས་དགོ་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་མི་འདི་ཚུ་ང་འདི་འབྱུང་དགོ་མེད་ཟེར་ར་སླབ་ཨིན་ཨ་རྟག་ར། ག་ཅི་སྨོ་ཟེར་བ་ཅིན་རུང་ཕྱི་ཁ་ལས་ར་ཉོ་སྦེ་ང་བཅས་ར་ཏི་རུ་ཡོད་མི་འདི་རུང་ལུ་ར་བླུགསཔ་མས་སྨོ་ཤིག་ལགས། ཨ་རྟག་ར་ཏི་རུ་ཕྱི་ཁར་བཏངམ་མེན་མེན་ན་ལགས། ད་ང་བཅས་ཨ་ནི་བཟུམ་ཅིག་ནང་གཞི་བཙུགས་བཙུགས་སྦེ་སྒྲིང་སྒྲིང་འགྱོ་ཚུགས་པ་ཅིན་སྨོ་ཤིག་ལགས། ཏི་རུ་ག་ར་ང་བཅས་ར་ནང་ན་ལུས་ནི་མས་པ་ལགས། ཏེ་ད་དཔེར་ན་འབད་བ་ཅིན་ང་བཅས་ཀྱི་ནཱ་ཨམ་སྲུ་ཆ་ཁྱབ་སྦྱོང་བརྡར་གནང་མི་འདི་ཚུ་མང་ཤོས་ར་ད་ཨ་ནི་གཉེན་ཡ་བྲལ་ཐལ་སྨོ་ལགས། ཏེ་ལ་ལུ་ཅིག་ཀི་ལཱསི་10 ཀི་ལཱསི་8 12 ད་ཏེ་ལཱ་གཡོག་མེད་པའི་དཀའ་ངལ་ཐོན་མི་ཨ་ནི་བཟུམ་ཙང་ཙང་ནཱ་འོངམ་འབད་དོ་བ་ལགས། སྦྱོང་བརྡར་གནང་པ། ཏེ་ཨ་ནི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་པ་ལགས། ཏེ་ཨ་ནི་ཚུ་ལུ་ཕན་ཐོགས་པ་ཅིན་ཏེ་ད་ཨམ་སྲུ་གཅིག་ལུ་ཕན་ཐོགས་པ་ཅིན་ཁྱིམ་ནང་ད་ག་ར་ལུ་ཕན་ཐོགས་པས་བཟའ་ཚང་སྨོ་ཤིག་ལགས། ཏེ་ང་བཅས་ར་ཨིང་སྐད་ལས་ཞུཝ་མས་མེན་ན། ཏེ་ལགས་ཨའི་འདི་ཏེ་ཆོས་ཡོན་ཏན་ཏག་ཏག་ཡོད་པ་ཅིན་ཏེ་བཟའ་ཚང་ག་ར་ཆོས་ཡོན་ཏན་ལྟ་ནི་གི་གོ་སྐབས་ཐོབ་ཨིན་ཟེར་སྨོ་ཤིག་ལགས། ཨ་ནི་བཟུམ་ཅིག་ཞུ་དོ་ལགས་ངེ་འདི། ད་སྤྱིར་བཏང་ད་རིས་ཏེ་ང་བཅས་ར་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་ད་རིས་བཟུམ་སྦེ་གི་སྦྱོང་བརྡར་ཏེ་ད་རིས་འབད་ས་ཏེ་ང་བཅས་ར་ཐགས་རིས་དང་དེ་ལས་ཚེམ་རྐྱབ་ནི་གི་ནང་ཨིན་མས། གཞན་མ་འདྲཝ་ཁག་སོ་སོ་སོ་ག་ཅི་ག་ཅི་བཟུམ་ཡང་བྱིན་དོ་ག་ལགས། ལགས་ལགས། ད་ད་ཅི་ཐགས་ཀྱི་ཨ་ནི་སྐོར་ལས་ཨ་ཙི་ཞུ་གེ་ལགས། ལགས། ཐགས་ཀྱི་འདི་ང་བཅས་ཟླཝ་བཞི་སྦྱོང་བརྡར་བྱིན་མི་ཟེར་ཞུ་ནི་ལགས། ཏེ་འདི་ཐགས་འཐག་ནི་གི་རྐྱངམ་ཅིག་མེན་ལགས། ཨ་ནི་ཐགས་འཐག་པའི་ཨ་ནི་རིགས་ཚུ་ནང་ང་བཅས་ཀྱིས་སྐུདཔ་འདི་ཚུ་ཚོས་ཡང་ག་དེ་སྦེ་རྐྱབ་ན། ལགས། ཧེ་མ་སྨོ་ཤིག་ལགས་ཕམ་འདི་ཚུ་གིས་རྐྱབ་རྐྱབ་འདི་ཚུ་ད་ད་རེས་ནངས་པ་ཨ་ལུ་ཚུ་གིས་མི་ཤེས་པས་པ་ལགས། ད་ང་བཅས་ཀྱིས་ད་ལོག་སྟེ་སྦེ་སྟོན་དགོ་པས་པ་ལགས། སྐུདཔ་འདི་ཚུ་ཚོས་ག་དེ་སྦེ་རྐྱབ་ཨིན་ན་ཏེ་ང་བཅས་སྐུདཔ་ཚོས་རྐྱབ་ནི་གི་སྟོན་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨ་ནི་ཟླཝ་བཞི་རིང་ཁོ་ན་ཨིན་ལགས་ཨ་ནི་འདི། དེ་ལས་ཚེམ་རྐྱབ་ནི་འདི་ང་བཅས་ཀྱིས་ཟླཝ་བཞི་ཨིན་ལགས། ཏེ་ཟླཝ་བཞི་གི་ནང་འཁོད་ནང་འོག་འཇུག་སྟོད་གོ་དེ་ལས་ད་རེས་ནངས་པ་ཨ་ནི་ང་བཅས་ཀྱི་རེ་ཌི་མེཌ་ཀྱི་ར་སླབ་མས་པ་སྨོ་ལགས། ཨ་ནི་བཟུམ་ཁོང་གིས་སྦྱང་བ་ཚུདཔ་ཨིན་ལགས། ཏེ་ཟླཝ་དྲུག་འབདཝ་ད་འདི་ང་བཅས་ཀྱི་གོ་འདི་ཚུ་ཡང་བཙེམ་ནི་གི་ཁོང་ག་ར་སྦྱང་བ་ཚུདཔ་ཨིན་ལགས། ལགས་ལགས། ཏེ་ད་ཅི་ཞུ་དོ་བཟུམ་ཨིན་ལགས། གཅིག་འདི་ད་རིས་ནཱ་བུ་གི་ཁ་ཐུག་ལས་ད་སྦྱོང་བརྡར་གྱི་ལས་རིམ་འདྲཝ་ལགས། ད་གཞན་ད་རིས་བཟུམ་ཅིག་འབད་བ་ཅིན་ཐ་རི་དང་ད་ཚེམ་རྐྱབ་ནི་གི་མེན་སྨོ་ལགས། ད་སོ་སོ་མ་འདྲཝ་ད་ག་ཅི་ག་ཅི་ར་ཏེ་བྱིན་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་སྦྱོང་བརྡར་ཧམ་པ་མ་འདྲཝ་22ཅིག་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ཞུ་རུང་བཏུབ་པས་སྨོ་ལགས། ཨ་ནི་འདི་ད་དང་པ་འདི་ཚེམ་རྐྱབ་མི་ལགས། དེ་ལས་ཐག་འཐག་ནི་གི། དེ་ལས་བེ་ཀིང་ཟེར་ད་མངར་ཟས་ཀེག་མངར་ཟས་བཟོ་ནི་གི་སྨོ་ལགས། དེ་ལས་མེ་ཏོག་གསོ་སྐྱོང་འབད་ནི་གི། སོན་ལས་ར་འགོ་བཙུགས་ཏེ་བཙུགས་སྦེ་མེ་ཏོག་གསོ་སྐྱོང་འབད་ནི་གི། ད་ཨ་ནི་མེ་ཏོག་གསོ་སྐྱོང་འབད་ནི་གི་འདི་ང་བཅས་པྲོ་ཇེཀཊ་ཧེ་མ་SGP་UNDP གི་ནང་ལས་ང་བཅས་རྒྱབ་སྐྱོར་ཐོབ་སྦེ་གཞི་བཙུགས་འབད་ཚུགསཔ་ཅིག་ལགས། ད་ཨ་ནཱ་ལས་ང་བཅས་སྦྱོང་བརྡར་ཧ་ལམ་ཅིག་ཁོང་ཨམ་སྲུ་དང་བུཚ་ག་ར་འབད་དེ་201ལྷགཔ་སྦེ་ང་བཅས་ཀྱིས་སྦྱོང་བརྡར་བྱིན་ཚུགསཔ་ཅིག་ཟེར་ཞུ་ནི་ལགས། SGP་UNDP གིས་ལགས། ཁོང་གིས་ང་བཅས་ལུ་རྒྱབ་སྐྱོར་གནང་སྦེ་ལགས། དེ་ལས་ཨ་ནཱ་ལས་ང་བཅས་ཀྱིས་ཨ་ནི་ཡོད་ལགས། རི་སའི་ཀི་ལིང་ལགས། རི་སའི་ཀི་ལིང་ག་ཅི་ར་འབད་དོ་ཟེར་བ་ཅིན་ད་ཅ་ལ་རྙིངམ་འདི་ཚུ་ང་བཅས་ཅ་ལ་གསརཔ་བཟོ་ནི་གི་སྨོ་ཤིག་ལགས། ད་དཔེར་ན་འབད་བ་ཅིན་ནཱ་བུ་གིས་གཟིགས་ཚུགས་པས་ལགས། ཨ་ནི་ཤོག་ཀུ་འདི་ཚུ་ང་བཅས་ཅ་ལ་འདྲ་མ་འདྲཝ་བཟོ། བབ་རེ་ཆུང་ཀུ་ཆུང་ཀུ་བཟོ་སྨོ་ལགས། ད་ཨ་ནི་བཟུམ་ཏེ་གོ་ལ་རོག་རོག་འདི་ཚུ་གི་མེ་ཏོག་འདི་ཚུ་བཟོ་ནི་གི་ལགས། ཨ་ནི་བཟུམ་ག་ར་རི་སའི་ཀི་ལིང་ནང་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ཤ་མུ་ལགས། ཤ་མུ་གསོ་སྐྱོང་འབད་ནི་གི། ཤ་མུ་གསོ་སྐྱོང་ཧམ་པ་གཉིས་ལགས། ཤི་ཏ་ཀི་མཤ་རུམ་དང་དེ་ལས་ཨོཡསི་ཊར་མཤ་རུམ་ཨ་ནི་ཡོད་ལགས། དེ་ལས་ཕའི་ནན་ཤལ་ལི་ཊ་རེ་སི་ལགས། ཕའི་ནན་ཤལ་ལི་ཊ་རེ་སི་ད་ང་གིས་ཨ་རྟག་ར་སླབ་ཨིན་ལགས་ཁོང་ཚུ་ལུ། ཚོང་མ་རྐྱབ་རྩིས་རྐྱབ་ཟེར་ལགས། ཏེ་ཚོང་མ་རྐྱབ་ལས་རྩིས་རྐྱབ་དགོཔ་ཁག་ཆེ་བས་སྨོ་ལགས། ལགས། ག་ཅི་སྨོ་ཟེར་ང་བཅས་ཀྱི་དམིགས་ཡུལ་འདི་ར་ནཱ་ལས་ཁོང་སྦྱོང་བརྡར་མཇུག་བསྡུ་ཚར་ཞིནམ་ད་ལས་ཏེ་ལོག་མི་སྡེ་ནང་འགྱོ་ཞིནམ་ད་ལས་ཁོང་ར་གི་མི་ཚེ་སྐྱོང་ནི་གི་སྨོ་ཤིག་ལགས། ཐབས་ཤེས་གནས་སྐབས་དགོ་པས་སྨོ་ལགས། ཨ་ནི་འབདཝ་ད་ཏེ་ཚོང་རྐྱབ་དགོ་ཟེར་ཏེ་རང་གི་བཟའ་ཚང་སྐྱོང་ནི་གི་ཐབས་ཤེས་ཨ་ནི་སྦེ་སྟོན་དགོ་ཟེར། དེ་ལས་ཨེན་ཊར་པི་རི་ནར་ཤིབ་ཊེ་རེ་ནིང་ཟེར་ཨ་ནི་འདི་ཚུ་ཡོད་ཟེར་ཞུ་ནི་ལགས། ལགས། ད་ཅི་ད་རིས་ད་ང་བཅས་ར་ནཱ་ཏེ་རི་ནིའུ་གི་ཁ་ཐུག་ལས་ད་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ད་ཨ་ནི་བཟུམ་མའི་གི་སྦྱོང་བརྡར་གྱི་ལས་རིམ་ད་ལེ་ཤ་ཅིག་ར་བྱིན་སྦེ་འབདཝ་ད་ལུ་ཁྱད་ཆོས་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་ཡོད་ག། སྦྱོང་བརྡར་པ་འདི་ཚུ་ལུ་ཁྱད་ཆོས་ཅིག་ག་དེ་སྦེ་ཡོད་ག། གནང་བ་ཅིག་ཡང་ཅིན་ཏེ་ཡར་ལས་ང་བཅས་ར་ཏེ་ཁོང་ནཱ་རི་ནིའུ་གི་ཁ་ཐུག་ལས་འབད་ཆོག་པའི་གི་ད་འདི་ཚུ་ཨ་ནེམ་ཅིག་ད་ཚད་གཞི་ཅིག་ཏེ་ནཱ་རི་ནིའུ་གི་ཁ་ཐུག་ལས་འབད་ཚུགས་ཟེར་ཁོ་ལུ་ལྕོགས་གྲུབ་འབད་རུང་དེ་སྦེ་ཡོད་ཟེར་བའི་གི་གནང་བ་ཅིག་ག་དེ་སྦེ་ཡོད་ག། སྦྱོང་བརྡར་བྱིན་མི་སློབ་སྟོན་པ་འདི་ཚུ་ག་དེ་སྦེ་ཡོད་ག། ཨ་ནི་ལགས་ཅིག་ལགས། གསུང་གནང་། ཏེ་ང་བཅས་སློབ་སྟོན་པ་ཡང་ག་ར་ཨ་ནི་ང་བཅས་Ministry of Labour ལས་རུང་NC2 level ལོ་ཟེར་འདུག་པ་སྨོ་ལགས། Ministry of Labour གི་སར་ཊི་ཕའིཌ་ར་ཨིན་ཟེར་ཞུ་དོ་ལགས། ལགས། དེ་ལས་རི་སའི་ཀི་ལིང་གི་སློབ་དཔོན་འབད་བ་ཅིན་ང་བཅས་ཕར་ཨིན་ཌི་ཡ་ཀོལ་ཀ་ཏ་ལས་ར་སར་ཊི་ཕའིཌ་འབད་འབད་ཡོད་ཟེར་ཞུ་ནི་ལགས། ལགས། ཏེ་ལ་ལུ་ཅིག་ང་བཅས་ར་ཁྱད་ཆོས་ང་བཅས་ར་ཚུ་གཅིག་ཁར་མེད་མི་འདི་ཚུ་ང་བཅས་ཨེན་ཊར་པི་རི་ནར་ཤིབ་ཊེ་རེ་ནིང་ལོ་ཨ་ནི་ཚུ་འདི་ང་བཅས་ཏེ་ང་བཅས་ཕྱི་ཁ་ལས་ར་ཁྱད་ཆོས་འདི་ཚུ་ང་བཅས་ཀྱིས་ནཱ་ནང་འཁོད་ནང་ཞུ་དོ་ཟེར་ཞུ་ནི་ལགས། ལགས། ཁོང་ཏེ་འདི་ཚུ་གིས་ ད་རིས་ད་ལྟོ་ཚུན་ཚོད་ནཱ་ཏེ་ང་བཅས་ར་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་དེ་བཟུམ་སྦེ་ད་སྦྱོང་བརྡར་འདི་ཚུ་བྱིན། དེ་ལས་སྦྱོང་བརྡར་བྱིན་ཚར་ཞིནམ་ལས་ཚུར་ཏེ་ཁོང་ད་ལྟོ་ད་སྦྱོང་བརྡར་འབད་ཚར་མི་ཚུ་ཡང་ཏེ་ང་བཅས་ར་གི་ཁྲོམ་ཁ་ནང་ལས་ཕར་འབད་རུང་འདྲ་ག་ཏེ་རང་རང་སོ་གི་རྫོང་ཁག་ནང་འབད་རུང་འདྲ་ལ་ལུ་གིས་རང་རང་སོ་གི་རྒེད་འོག་ནང་ལུ་འགྱོ་སྟེ་གི་སྦེ་ལོག་སྟེ་ཁོང་ར་ནཱ་ལས་སྦྱོང་བརྡར་འབད་མི་འདི་ཏེ་ཁོང་གིས་ཚོང་འདི་ཚུ་བཙུགས་ཏེ་གི་སྦེ་ད་རིས་དཔྱེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཚེམ་རྐྱབ་ནི་མས། ཁོ་ར་གཡུས་ཁ་ལུ་འབད་རུང་འདྲ་ཐིམ་ཕུག་ཁྲོམ་ཁ་ལུ་འབད་རུང་འདྲ་ཚེམ་གྱི་དེ་ནང་ལུ་ཚོང་ཁང་ཅིག་བཙུགས་ཏེ་གི་སྦེ་དེ་བཟུམ་མའི་གི་ད་གནས་སྟངས་ཅིག་ཡོད་ག་ལགས། ད་དུས་ཚོད་ཅིག་གི་བར་ན་ལུ་ཁོང་ཨ་ནི་སྦེ་ལེགས་ཤོམ་འབད་ཚུགས་མི་གི་ཏེ་ལ་ལུ་གིས་འབད་མ་ཚུགས་མི་འོང་། དེ་ཚུ་གནས་སྟངས་ཅིག་ག་དེ་སྦེ་འདུག་ལགས། ཡོད་ལགས། ཨ་ནི་ད་ང་བཅས་ཀྱི་ཨིང་སྐད་ལས་ཞུ་བ་ཅིན་སག་སེསི་སི་ཊོ་རི། ང་བཅས་ཀྱི་སག་སེསི་སི་ཊོ་རི་ལེ་ཤ་ཡོད་པས་ཡོད་ཟེར་ཞུ་ནི་ལགས། ད་འགོ་དང་པ་འབད་བ་ཅིན་ང་བཅས་ཀྱི་ད་ཧེ་མ་ཐག་འཐག་མི་གི་ལས་འགོ་བཙུགས་གེ་ལགས། ཏེ་ཐག་འཐག་མི་ཨམ་ཆ་ཁྱབ་ང་བཅས་ཀྱི་ད་ལྟོ་འབདཝ་ད་ང་བཅས་ཀྱི་fourth batch སླབ་ཨིན་ལགས་སྨོ་ལགས། ལགས། Fourth batch ཨིན། ཨ་ནི་ཨ་ནི་འབདཝ་ད་fourth batch ནང་འཁོད་ནང་ད་ང་བཅས་ཀྱི་ད་འབད་བ་ཅིན་ཁོང་60 70 དེ་ཅིག་ང་བཅས་ཀྱིས་ཊེ་ནིང་བྱིན་ནུག་ཟེར་ཞུ་ནི་ཨིན་ལགས། ཏེ་ད་དེ་ལས་ཨ་ནི་ཐག་འཐག་མི་ཆ་ཁྱབ་ད་རུང་ཨ་ནི་ཨ་སམ་གྱི་ཐག་འཐག་མི་ལགས། ལགས། ཏེ་ང་བཅས་ལ་ལུ་ཅིག་Green Weaving ཟེར་YDF ནང་ཨ་ནཱ་ཁོང་འདི་ཚུ་ལཱ་གཡོག་ཐོབ་སྟེ་ཡོད། ཏེ་ལ་ལུ་ཅིག་ཁོང་ཨ་ནི་ཁོང་ར་སྒེར་སྡེ་གིས་སྦེ་ཕྱེ་སྟེ་འདུག་པ་ལགས། ལགས། ཨ་ནི་ཨ་སམ་གྱི་ཐག་འཐག་ནི་གི་ཏེ་ཨ་ནཱ་ཡོད་ཟེར་ཞུ་ནི་ཨིན་ལགས། ལགས། དེ་ལས་ལ་ལུ་ཅིག་རུང་སློབ་སྟོན་པ་འབད་དེ་སི་ཀུལ་ལས་ཕར་ཐོབ་ནུག་ཟེར་ཞུ་ནི་ཨིན་ལགས་ཨ་ནི། ལགས། སློབ་སྟོན་པ་ཟེར་ཨ་རྟག་ར་སློབ་དཔོན་བཟུམ་སྦེ་འགྱོ་མི་དགོ་པས། རེས་སྐབས་རེས་སྐབས་སྦྱོང་བརྡར་ཡོདཔ་ད་དེ་ལས་ཁོང་འདི་ཚུ་ཨ་ནི་བཟུམ་འབོ་སྦེ་ཨིན་མས་ལགས། དེ་ལས་ཚེམ་རྐྱབ་མི་ཚེམ་རྐྱབ་མི་འདི་ང་བཅས་ལེ་ཤ་ཡོད་ལགས། ལ་ལུ་ཅིག་འདི་ཨ་ནི་སྒེར་སྡེ་གི་ནང་ལས་གཡོག་ཐོབ་སྦེ་ཡོད། དེ་ལས་ལ་ལུ་ཅིག་འདི་རུ་ཁོང་ར་གིས་ཚེམ་ཁང་ཕྱེ་སྟེ་ཡོད་ལགས། བ་བི་ས་ལས་ཏེ་ཨ་ཡ་ཐིམ་ཕུག་ཁྲོམ་ཁ་ལས་དེ་ལས་བུམ་ཐང་ལུ་ལགས། བུམ་ཐང་ལུ་ང་བཅས་ཝི་མེན་གུ་རུབ་ཅིག་ཡོད་ལགས། ང་བཅས་བུམ་ཐང་ཝི་མེན་ཀོ་ཨོ་པ་རེ་ཊིབ་ཟེར་ར། ལགས། དེ་ག་ར་ཨམ་སྲུ་ཚུ་ང་བཅས་ཀྱི་སྦྱོང་བརྡར་ང་བཅས་ནང་ལས་འགྱོ་སྦེ་ཏེ་ཁོང་ཝི་མེན་ཀོ་ཨོ་པ་རེ་ཊིབ་ཕྱེ་སྦེ་ཡོད་ལགས། ཡ་ཚེམ་རྐྱབ་མི་ཁོང་སྡེ་ཚན་ཅིག་ར་ཡ་བུམ་ཐང་ཡོད་ཟེར་ཞུ་ནི་ལགས། And they are doing very well ལགས། ཨེ་དེ་ལས་ཀེག་མངར་ཟས་བཟོ་ནི་གི་ཨ་ནི་འདི་ཚུ་ཡང་ཏེ་ཅིག་ཡོད་ལགས། ཧོབ་ཀེ་ཕེ་ཟེར་ཐིམ་ཕུག་ཁྲོམ་ཁ་ནང་ར། ཨ་ནི་ཡང་ནཱ་ང་བཅས་ནང་ལས་སྦྱོང་བརྡར་མཇུག་བསྡུ་སོང་སྦེ་ཏེ་མོ་ར་གིས་རུང་ཚོང་ལཱ་འགོ་བཙུགས་ཡི་ལགས། དེ་ལས་ཅིག་སྤུ་ན་ཁ་ཡོད་ལགས། ཨ་ནི་སེའུ་སྦྲང་ས་ཟེར་ཅིག་ས་གོ་ཅིག་འདུག་པ་ལགས། སྤུ་ན་ཁ་སེའུ་སྦྲང་ས་ཟེར། ཨ་ནཱ་མོ་ཡང་ཨ་ཕར་བཙུགས་ཏེ་ཡོད་ལགས་ཚོང་འདི། ཏེ་ཨ་ནི་བཟུམ་སྦེ་ང་བཅས་ཀྱི་སག་སེས་སི་ཊོ་རི་ཨ་ནི་ཚུ་ཨིན་ལགས། ལ་ལུ་ཅིག་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་སྦྱོང་བརྡར་ཚར་སྦེ་ང་བཅས་ཀྱིས་དེ་སྦེ་ར་བཀོ་མི་བཞག་པ་ལགས། ད་སྦྱོང་བརྡར་བྱིན་ཚར་ཡི་ད་ང་བཅས་ཀྱི་ལཱ་རྫོགས་ཅི་ཟེར་ལགཔ་འཁྱུ་སྦེ་བཞག་ནི་མེད་ལགས། འོང་ལགས། ཨ་ནི་ཅིག་ཞུ་དགོ་པས། འོང་ལགས། ད་ནཱ་དཔྱེ་འབད་བ་ཅིན་ད་རིས་ཁོང་ཚེམ་རྐྱབ་ནི་དང་དེ་ལས་ཐག་རིས་འཐག་མི་ཐགས་འཐག་མི་འདི་ཚུ་ད་སྦྱོང་བརྡར་འབད་དོ་སྨོ་ལགས། ད་ཟླཝ་གསུམ་བཞི་དེ་ཅིག་གི་བར་ན་ལུ་ཏེ་ཁོ་ར་ཏེ་སྦྱོང་བརྡར་འདི་མཐར་འཁྱོལ་ཞིནམ་ལས་ལོག་སྟེ་འགྱོ་བའི་སྒང་ལས་ལ་ལུ་གིས་ཏི་རུ་ཡོད་མི་གིས་སྨོ་ལགས་མ་དངུལ་ཡོད་མི་གིས་འདི་ནང་ལུ་ཚོང་ཁང་རེ་བཙུགས་འབད་ཚུགས་ནི་མས། ལ་ལུ་གིས་རང་ལུ་ལྕོགས་གྲུབ་ཡོད་དེ་གིས་འབད་དེ་འབད་ཟེར་རུང་ག་དེམ་ཅིག་ལེགས་ཤོམ་སྦེ་ད་ལྟོ་ནཱ་གོ་ལ་འདི་ཚུ་དཀྱི་ར་འདི་ཚུ་བཙེམ་ཚུགས་ཟེར་རུང་ཏེ་མ་དངུལ་རེ་མེད་པ་ཅིན་འགོ་བཙུགས་ཚུགས་པར་ལཱ་ཁག་བཏང་ནི་མས་ལགས། འདི་ཚུ་གི་ཐད་ཁར་ལྷོདཔ་ད་ནཱ་བུ་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་གཞི་བཙུགས་ཅིག་ག་དེ་སྦེ་འབད་ཅི་ནུག་པ་ཅིན། དེ་ལས་ང་བཅས་ཀྱི་ནཱ་ལས་ཁོང་སྦྱོང་བརྡར་ཚར་ཞིནམ་ད་ལས་ནཱ་ལས་འགྱོ་ཞིནམ་ད་ལས་དེ་ལས་ང་བཅས་ཀྱིས་ལ་ལུ་ཅིག་རུང་གཡོག་ལཱ་གི་གོ་སྐབས་ཕར་ལས་ཚུར་ལས་ང་བཅས་ཀྱིས་འཚོལ་སྦེ་དེ་ལས་ཨ་ནི་སྦེ་འཚོལ་བྱིན་མི་ཟེར་ཞུ་དོ། ཏེ་ལ་ལུ་ཅིག་ད་ལྟོ་ང་གིས་དཔེར་ན་ཅིག་ཞུ་བ་ཅིན་ད་ལྟོ་ཨ་ནཱ་མེ་ཏོག་བཟོ་མི་འབད་བ་ཅིན་བཟང་ལྡན་ཕ་ལ་ཝར་ཟེར་ཡོད་ལགས། ཨའི་དང་བུམོ་ཆ་འགྲིག་སྦེ་ཨ་ནི་ཚོང་ལཱ་འབད་དོ་ལགས། ཏེ་ཁོང་གིས་དེ་ལས་ང་བཅས་རི་ནིའུ་གིས་སྦེ་ཨ་ནི་ལོ་ལྡན་ཕའུན་ཌེ་ཤཱན་ལས་རྒྱབ་སྐྱོར་འཚོལ་སྦེ་ཏེ་ཁོང་ཨོན་ལའིན་སྦེ་ཨ་ནི་ཚོང་རྐྱབ་དོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་རྒྱབ་སྐྱོར་ཨ་ནི་སྦེ་འབད་དོ་ལགས། ཏེ་ད་ཅི་སྤུ་ན་ཁ་ཨ་ནི་ཚོང་ལཱ་འགོ་བཙུགས་ཡི་ཟེར་མི་འདི་ཨ་ནི་ལགས། ང་བཅས་ཀྱིས་རྒྱབ་སྐྱོར་ཕར་ལས་ཚུར་ལས་འཚོལ་སྦེ་ལོ་ལྡན་ཕའུན་ཌེ་ཤཱན་གྱིས་སྦེ་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ཁོང་ཨ་ནི་སྦེ་འགོ་བཙུགས་ཡི་ཟེར་ལགས། དེ་ལས་རུང་མང་ཤོས་ར་ཁོང་ར་གི་གཡུས་ཁར་ལོག་འགྱོ་སྦེ་ཏེ་གཡུས་ཁར་རུང་ཁོང་ར་འགོ་བཙུགསཔ་མས་ལགས། ག་ཅི་སྨོ་ཟེར་ཧེ་མ་འདི་ང་བཅས་ཀྱིས་ཨ་ནི་འཕྲུལ་ཚེམ་གྱི་སྦྱོང་བརྡར་འབད་མི་འདི་ཚུ་ཧེ་མ་ཡང་མེན་མ་པ་ད་ལྟོ་ཡང་ང་བཅས་ཀྱིས་འཚོལ་ཡི། ཨ་ནི་བཟུམ་འབད་ནི་གི་འཕྲུལ་ཚེམ་འདི་ང་བཅས་ཁོང་ལུ་བྱིན་འོང་པ་ལགས། བྱིན་འོང་མེན་སྟོང་པ་མེན་ལགས། ཨ་ནི་ང་བཅས་ཀྱིས་གོང་ཚད་ཕབ་སྦེ་ལགས། ང་བཅས་ཉོ་མི་བ་ཕབ་སྦེ་གོང་ཚད་ཨ་ནི་གུ་རྐྱབ་ཞིནམ་ད་ལས་ཁོང་ལུ་ང་བཅས་ཀྱིས་ཟླཝ་གྲངས་ཀྱི་ད་ང་བཅས་ལུ་བཏབ་ནི་གི་ལགས། ད་སྟོང་ཕྲག་རེ་རེ་གཉིས་རེ་སྨོ་ལགས། ཁོང་ར་གི་ལྕོགས་གྲུབ་དང་འཁྲིལ་སྦེ་ཏེ་ང་བཅས་ལུ་ལོག་སྟེ་བཏབ་བཅུག་པས་ཟེར་ཞུ་དོ་ལགས། ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་རིས་མ་པ་ཏེ་ནཱ་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་ཅིག་དམིགས་ཡུལ་ག་ཅི་སྨོ་ཟེར་བ་ཅིན་ད་གཙོ་བོ་ར་ང་བཅས་ར་ཏེ་མི་སྡེ་ལུ་ཏེ་ང་བཅས་ར་ཨམ་སྲུ་ཆ་ཁྱབ་འབད་རུང་ཏེ་ཕམ་ཏེ་ཡ་བྲལ་འགྱོ་ལ་ལུ་གཉེན་ཡ་བྲལ་འགྱོ་ཏེ་ཨ་ནི་ཡོད་མི་འདི་ཚུ་དཀའ་ངལ་ཡོད་མི་འདི་ཚུ་མང་ཤོས་ཅིག་དེ་སྦེ་བལྟཝ་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་འཁོད་ནང་ལུ་ཏེ་ཨམ་སྲུ་འདི་ཚུ་ག་དེ་སྦེ་དཀའ་ངལ་ཐོན་ཏེ་འདུག་ག། དེ་ཚུ་ལུ་ནཱ་བུ་གི་ཁ་ཐུག་ལས་དམིགས་བསལ་དུ་ཏེ་རྒྱབ་སྐྱོར་ཅིག་ག་དེ་སྦེ་བྱིན་ཚུགས་དོ་ག། ཨ་ནི་ཅིག་གསུང་གནང་བ་ཅིན་ལགས། ལགས་ལགས། ད་དང་པ་ར་ད་ང་བཅས་ཀྱི་ཡར་ཧེཌ་ཨོ་ཕིསི་ནང་རི་ནིའུ་སེ་ཀེ་ཊི་རི་ཡེཊ་ནང་ལུ་ང་བཅས་ཡར་ཀའུན་སི་ལར་ཟེར་ཡོད་ལགས། དེ་ལས་ལི་གཱལ་ཌི་པཱརཊ་མེནཊ་ཟེར་ཡོད་ལགས། ཏེ་པོ་རོ་གརམ་ཌི་པཱརཊ་མེནཊ་ཟེར་ཡོད་ལགས། ཏེ་ལའིབ་ལི་ཧུཌ་འདི་ང་བཅས་ཀྱི་ཨིན་ལགས། ང་བཅས་ཌི་པཱརཊ་མེནཊ་ང་བཅས་ཁག་མ་འདྲཝ་མ་འདྲཝ་ཡོད། དེ་ལས་ད་ཅི་ང་གིས་ཅིག་ཞུ་ནི་ཅིག་ཟེར་ན་མའི་ཀོ་རོ་ཕའི་ནཱནསི་བེངཀ་ཟེར། བེངཀ་བཟུམ་སྦེ་ར་ཕྱག་ལཱ་ཨ་ནི་སྦེ་མཛད་འོང་ཁོང་གིས། ཏེ་ཨ་ནཱ་རྒྱབ་སྐྱོར་ཅིག་ཨ་ནི་ལགས། མ་དངུལ་གྱི་རྒྱབ་སྐྱོར་སྦོམ་ཤོས་ར་ཁག་ཆེ་མི་འདི་ར་ཨ་ནི་ཡང་གནང་དོ་པ་ལགས། ཏེ་ཨ་ནི་འདི་ཁོང་གིས་མེམ་བར་སྦེ་འཛུལ་ཞིནམ་དེ་ལས་ཁོང་གིས་ཨ་ནི་ལོན་ཆུང་ཀུ་རེ་ཏེ་ཨ་ནཱ་ལས་ཚོང་ལཱ་འགོ་བཙུགས་ནི་གི་ཨ་ནི་བྱིན་མི་ལགས་ང་བཅས་ཀྱིས། དེ་ལས་ད་དང་པར་དུ་ཨ་ནི་ཡང་ང་བཅས་ཀྱིས་ད་རུང་ཁོང་ཨ་ནི་དཀའ་ངལ་ཐོནམ་ད་ཡང་ང་བཅས་ཀྱི་སེ་ཀེ་ཊི་རི་ཡེཊ་ནང་འགྱོ་འོང་པ་ལགས། ད་བུམོ་འབད་རུང་ཨམ་སྲུ་འབད་རུང་ཨཔ་འབད་རུང་ལགས། ཨཔ་འདི་ཚུ་ཡང་འགྱོ་མི་མས་ལགས། བུམོ་རྐྱངམ་ཅིག་ཨམ་སྲུ་རྐྱངམ་ཅིག་མེན་ལགས། ཨཔ་འདི་ཚུ་ཡང་ང་བཅས་ཀྱིས་ཡ་ཨ་ནི་ག་ཅི་ལོ་ལགས། ཨ་ནི་འདི་བ་ང་དང་མ་སོ་སོ་སྦེ་ཞུ་གེ། ད་ལྟོ་ཨ་ནི་ཅིག་གསུངས། ཏེ་ང་བཅས་ཡར་འགྱོཝ་ད་ཏེ་ང་བཅས་ཀྱིས་བལྟ་འོང་ལགས། ཁོང་འདི་ཚུ་ཀའུན་སི་ལིང་འབད་འོང་སྨོ་ཤིག་ལགས། ཏེ་ཀའུན་སི་ལིང་འབད་དགོཔ་ཡོད་པ་ཅིན་ང་བཅས་ཀའུན་སི་ལིང་འདི་ཚུ་འབད་ལེགས་ཤོམ་སྦེ་ཀའུན་སི་ལིང་འབད་འོང་ལགས། དེ་ལས་ད་ཀའུན་སི་ལིང་འབདཝ་ད་ང་བཅས་ཀྱིས་དེ་ལས་ཧ་གོ་ཡི་པ་སྨོ་ལགས། ཨ་ནི་ཨམ་སྲུ་དང་བུམོ་འདི་ཚུ་ལུ་ ང་བཅས་ཀྱི་ཆ་རོགས་ག་བཟུམ་ཅིག་དགོ་པ་ག་རྒྱབ་སྐྱོར་ག་བཟུམ་ཅིག་དགོ་པ་ང་བཅས་ཀྱིས་ཧ་གོ་ཡི་པ་ལགས། དེ་ལས་ཨིན་མས་མས། ད་ཨ་ནི་བུམོ་འདི་ད་ཨ་ནི་མི་སྡེ་རིག་རྩལ་གྱི་ཏེ་སྦྱོང་བརྡར་ཅིག་དགོ་པས་ཟེར་བ་ཅིན་དེ་ལས་ང་བཅས་ཀྱིས་ནཱ་འཁྱིད་འོང་མས་ལགས་ཁོང་ཚུ། ལགས། ཏེ་དེ་འཕྲོ་ལས་ང་བཅས་ཁོང་རེ་ཇིས་ཊར་འབད་ཞིནམ་དེ་ལས་ང་བཅས་ཀྱིས་ཨ་ནི་བཟུམ་ཊེ་ནིང་འདྲཝ་ཨ་ནི་བཟུམ་སྦེ་འཁྱིད་འོང་མས་ང་བཅས་ཀྱིས་ལགས། དེ་ལས་ཨ་ནི་ལ་ལུ་ཅིག་ཁ་འབྱལ་སྦེ་འོང་གེ་ལགས་འོང་པ་ལགས། ལགས། ཏེ་ཁ་འབྱལ་འདི་ང་བཅས་ཀྱིས་མི་བྱིན་པ་ལགས། ཏེ་འདི་མ་པ་ལས་ར་ཏེ་ང་བཅས་ར་རྒྱལ་ཁབ་ནང་ཁྲིམས་ཡང་འདུག་སྨོ་ལགས། ཁྲིམས་དང་འཁྲིལ་སྦེ་ར་ཁོང་འགྱོ་དགོ་ཟེར་ར་ང་བཅས་དེ་སྦེ་སླབ་ཨིན་ལགས། ཨ་ནི་འབདཝ་ད་ང་བཅས་ལི་གཱལ་གྱི་ཌི་པཱརཊ་མེནཊ་ཀྱིས་ཁོང་ལུ་རྒྱབ་སྐྱོར་ག་ཅི་གནང་འོང་ཟེར་བ་ཅིན་ཁྲིམས་ཀྱི་སྐོར་ལས་ག་ར་ལེགས་ཤོམ་སྦེ་བཏུབ་མ་བཏུབ་བཤད་གནང་འོང་ལགས། ལགས། ཨ་ནི་སྦེ་ཨིན་ཟེར་སྨོ་ཤིག་ལགས། ད་དཔེར་ན་ད་ཨ་ལུ་གི་སོ་འཐུ་འདྲཝ་གི་སྐོར་ལས་འོང་ནི་ཡོད་པ་ལགས་ལ་ལུ་ཅིག། ཏེ་སོ་འཐུ་འབད་བ་ཅིན་ཨ་ནཱ་ལས་ཏེ་ཨེམ་ཅིག་ཐོབ་ཟེར། ཏེ་ཨ་ལུ་སྨོ་ཤིག་ལགས་ལ་ལུ་ཅིག་གི་ཨ་ལུ་གི་ལོ་ཚད་མི་ཤེས་པ་ལགས། ག་དེམ་ཅིག་ལས་ག་ཚོད་ཐོབ་པས་ན། ཨ་ནི་དཔེར་ན་ཨ་ནི་བཟུམ་འབད་བ་ཅིན་ག་ར་ང་བཅས་ཀྱིས་ཨ་ནི་བཟུམ་སྦེ་རྒྱབ་སྐྱོར་ཨ་ནི་བཟུམ་གནང་འོང་། དེ་ལས་ཁོང་ག་དེམ་ཅིག་སྦེ་ཁྲིམས་ཁང་ནང་འགྱོ་དགོཔ་ཐོན་པ་ཅིན་ལ་ལུ་ཅིག་འདྲི་སླབ་མི་ཤེས་པས་སྨོ་ལགས། ཏེ་ཨ་ནི་བཟུམ་ང་བཅས་ཀྱིས་ད་ཞུ་ཚིག་སྨོ་ལགས། ཞུ་ཚིག་འདི་ཚུ་བཞེངས་ནི་གི་འདི་ཚུ་ཡང་ང་བཅས་ཀྱིས་ཆ་རོགས་ཨ་ནི་བཟུམ་འབད་འོང་ཟེར་ཞུ་དོ་ལགས། ལགས་སོ། ད་ཅི་ནཱ་གིས་གསུང་མི་གུ་ཞུ་དགོ་པས་ལགས། ད་རིས་རི་ནིའུ་ཟེརཝ་ད་ལུ་ང་བཅས་ར་གི་ད་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་ཟེརཝ་ད་ལུ་འདི་ང་བཅས་ར་གི་ཏེ་དཀའ་ངལ་ཡོད་མི་འདི་ཚུ་ཏེ་ཨམ་སྲུ་རྐྱངམ་ཅིག་བཟུམ་སྦེ་ང་བཅས་ཀྱིས་དེ་སྦེ་མནོ་བསམ་བཏང་སྟེ་གིས་སྦེ་འདི་ནང་ལུ་ཏེ་ཕར་ག་ཅི་ར་ཡོད་རུང་ཨམ་སྲུ་རྐྱངམ་ཅིག་འོང་དོ་བཟུམ་ཚོརཝ་ཨིན་མས་ལགས། ཨ་ནི་འབདཝ་ལས་ད་རིས་ནཱ་གིས་གསུང་དོ་བཟུམ་སྦེ་ད་ང་བཅས་ར་གི་ཕོ་སྐྱེས་ཆ་ཁྱབ་ཡང་འདི་ནང་ལུ་འོང་ནི་ཨིན་ཟེརཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་ཡང་། ལགས་ལགས། ད་ཨ་ནི་ཕོ་སྐྱེས་ལ་ལུ་ཅིག་ད་ང་བཅས་ཀྱིས་མནོཝ་མས་པ། མང་ཤོས་ར་ད་ང་བཅས་ཀྱི་སེམས་མས་པ་ལགས། ལགས། ཨ་ནི་ཨ་ཙི་ང་བཅས་ཀྱི་མནོ་ཐངས་འདི་བསྒྱུར་བཅོས་འབད་དགོཔ་ཅིག་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་ཕོ་རྒྱས་ཨིན་རུང་འདྲ་ཨམ་སྲུ་ཨིན་རུང་འདྲ་ང་བཅས་ག་ར་མི་མེན་མེན་ན་ལགས། ལགས། མི་ལས་རིན་པོ་ཆེ་ཨིན་མས་ང་བཅས་ཚུ་ལགས། དཀའ་ངལ་ག་ཡང་ཅོག་ར་འཐདཔ་འབྱུངམ་མས་ལགས། ད་ལ་ལུ་ཅིག་འདི་ཕོ་རྒྱས་ཚུ་ཨ་ནི་སྦེ་འདུག་པ་ལགས། ཨམ་སྲུ་ཚུ་ཨ་ཙི་བང་ཆེ་སུ་ཅིག་སྦེ། ལགས། ཏེ་ཕོ་རྒྱས་འདི་ཚུ་ཨ་ཙི་བང་དམའ་སུ་ཅིག་འབདཝ་ད། ལགས། ཏེ་ཨ་ནི་སྦེ་ཁོང་གིས་ཨ་ཙི་རེ་སེམས་མནོ་མི་མ་མཐུན་པ། ལགས། དེ་ལས་ཕར་ཅིག་སླབ་ད་ཚུར་ཅིག་སླབ་དེ་ལས་ཨ་ནི་བཟུམ་གྱི་དཀའ་ངལ་ཐོན་དོ་མས་ལགས། དཀའ་ངལ་སྦོམ་འདི་མེན་མས་ལགས། ད་ང་བཅས་ཀྱིས་ཨ་ནི་མང་ཤོས་ར་ནམ་ཐོན་ཡི་ཟེར་བ་ཅིན་ང་བཅས་ཀྱི་ཨ་ནཱ་ལོག་ཌའུན་ཊའིམ་ནང་སྨོ་ལགས། ལགས། ང་བཅས་ཀྱི་ལོག་ཌའུན་གྱི་ཨ་ནི་ནང་ང་བཅས་ཀེསི་ཨ་ནི་བཟུམ་ལེ་ཤ་ཐོན་ཡི་ཟེར་ཞུ་དོ་ལགས། དེ་ལས་ལ་ལུ་ཅིག་ཕོ་རྒྱས་ལ་ལུ་ཅིག་ང་བཅས་ཀའུན་སི་ལིང་འབད་དགོ་པའི་ཐོནམ་མས་ལགས། ལགས། ད་ག་ཅི་སྨོ་ཟེར་བ་ཅིན་ཁོ་ར་གི་གཉེན་དང་འགྲོགས་ཏེ་ཁོ་ར་གིས་ཧ་མ་གོ་དེ་མས་ལ་ལུ་ཅིག། ལགས། ཏེ་ཧ་གོ་དགོཔ་འདི་ཁག་ཆེ་སྨོ་ལགས། གཉེན་དང་འགྲོགས་ཏེ་ལེགས་ཤོམ་སྦེ་བཀྲ་ཤིས་ཕུན་སུམ་ཚོགས་ཏོག་ཏོ་སྡོད་དགོ་པ་ཅིན་གཅིག་གིས་གཅིག་གིས་ཧ་གོ་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་ཧ་གོ་ནི་གི་དེ་ལས་ཨ་ནི་བཟུམ་སྦེ་ང་བཅས་ཀྱིས་ཀའུན་སི་ལིང་ཟེར་སླབ་སྨོ་ལགས། ད་ཀའུན་སི་ལིང་འབད་བ་ཅིན་ང་བཅས་ཀྱི་ཁ་ལས་འབད་བ་ཅིན་ལམ་སྟོན་པ་ཨིན་མས་སྨོ་ལགས། ལགས། ང་བཅས་ཀྱིས་ལམ་བཟངམ་ཨ་ནི་སྟོན་སྦེ་ཨ་ནི་སྦེ་ཨིན་པས་ཟེར་ཞུ་ནི། ལགས། ད་ཅི་ད་རིས་ད་རི་ནིའུ་གི་ཁ་ཐུག་ལས་སྦེ་ཏེ་ད་ལྟོ་བཟུམ་སྦེ་ཏེ་ང་བཅས་ར་གི་སྦྱོང་བརྡར་གྱི་ལས་རིམ་འདི་ཚུ་ད་རིག་རྩལ་གྱི་སྦྱོང་བརྡར་གྱི་ལས་རིམ་ཨིན་མས་པ་ལགས། ཨ་ནི་བཟུམ་མའི་གི་ད་གཞན་ད་ནཱ་ལས་ཕར་འབད་རུང་ཏེ་དེ་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ་ནི་གི་འཆར་གཞི་རེ་སྦེ་ཏེ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་། ལགས་ལགས། ཨ་ནི་འདི་ང་བཅས་ཨ་རྟག་ར་ཨ་ནི་སྦྱོང་བརྡར་འདི་ཨ་རྟག་ར་འབད་འབད་ས་ར་སྡོད་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་མི་སྡེ་ནང་ལས་ལེ་ཤ་འོང་ནི་ཡོད་ལགས། ད་ང་བཅས་མེ་རག་སག་སྟེང་ལས་ཨ་ནི་འཁྲུལ་སེམས་ཀྱི་སྦྱོང་བརྡར་དགོ་ནི་ཟེར་ལྷོད་ཅི་ལགས། དེ་ལས་བཀྲ་ཤིས་སྒང་མཐའ་ཟུར་ཨ་ནི་ཅིག་མས་ལགས། ད་ཨ་ནི་རྫོང་ཁག་གི་མིང་འདི་བརྗེད་སོ་ལགས། ལགས། རྫོང་ཁག་མེན་པར་གཡུས་སྒོ་ཨ་ནི་གཡུས་སྒོ་གི་མིང་ཡང་བརྗེད་སོ་ལགས། ཡར་ལང་ནང་ག་ཅི་ན་ཅིག་སླབ་དེས་ལགས། ཨ་ནི་བཟུམ་ལས་ཏེ་ཨ་ནི་བཟུམ་སྦེ་ང་བཅས་མི་སྡེ་ནང་ལས་ཏེ་ཨ་ནི་བཟུམ་སྦེ་སྦྱོང་བརྡར་དགོ་ནི་ཟེར་ལྷོད་ནི་ཡོད་ལགས་ང་བཅས་ལུ། ཕྱི་ཁ་ལུ་ཡང་དེ་སྦེ་འབག་ནི་ཡོད་ག་ལགས། ཡང་ཅིན་སྦྱོང་བརྡར་འདི་ཚུ་རྫོང་ཁག་ནང་ལས་ཕར་ཡང་འགྱོ་ནི་ཡོད་ག་ལགས། ད་ད་རིས་ཐིམ་ཕུག་ནང་ར་དེ་སྦེ་འབད་དོ་ག། ད་དཀའ་ངལ་ཡོད་མི་འདི་ལགས་སྨོ་ལགས། ལགས། སྤྱིར་བཏང་རྒྱལ་ཁབ་ནང་ལུ་ད་རྫོང་ཁག་ནང་རྒེད་འོག་ནང་ལས་ཕར་ག་ཏེ་འདུག་ལ་ལུ་གིས་ནཱ་འོང་མ་ཚུགས་པའི་ཡང་འོང་མས་ལགས། ཨ་ནི་བཟུམ་འབདཝ་ད་ལུ་ཕྱི་ཁ་ལས་ག་དེ་སྦེ་ལྷོད་དོ་ག་ཟེར་མི་ཅིག། གཞན་རྫོང་ཁག་ལས་ང་བཅས་འབག་ནི་ཡོད་ལགས། ད་འཁྲུལ་སེམས་ཀྱི་འབད་བ་ཅིན་ཧེ་མ་ང་བཅས་ཀྱིས་གསར་སྤང་རྫོང་ཁག། ལགས། རྩི་རང་། དར་དཀར་ན། ཀྲོང་གསར། བསམ་རྩེ། ལགས། ཏེ་དར་དཀར་དཔལ་ལ་སྨོ་ལགས། ཨ་ནི་བཟུམ་སྦེ་ང་བཅས་འབག་འབགཔ་ཡོད་ཟེར་ཞུ་ནི་ལགས། ལགས། འཁྲུལ་སེམས་ཀྱི་ལགས། དེ་ལས་ང་བཅས་ཀྱིས་དེ་ལས་ཨ་ནི་དེ་རུ་ཕེལ་ཊིང་ཟེར་ཡོད་པ་ལགས། ཨ་ནི་ལུག་གི་སྤུ་གི་ཨ་ནི་ཅ་ཆས་འདི་ཚུ་བཟོ་ནི་གི། ལགས། ཨ་ནི་འདི་ཚུ་ང་བཅས་བུམ་ཐང་ནང་འབག་སྟེ་ཡོད་ལགས། དེ་ལས་དང་ཞག་ཁམས་ཅིག་ཁར་ལུ་ན་ནང་གི་ཨ་ནི་ཨམ་སྲུ་དང་བུམོ་ཚུ་ལུ་ང་བཅས་ཀྱིས་སྐུདཔ་ཚོས་རྐྱབ་ནི་དང་དེ་ལས་ཨ་ནི་ཨོམ་སྲུ་དང་སུ་ཝེ་ཊར་ལྷ་ནི་གི། ལགས། ཨ་ནི་བཟུམ་སྦྱོང་བརྡར་རེ་འབག་ཡི་ལགས། དེ་ལས་ཕུན་ཚོགས་གླིང་ནང་ལགས། ཨ་ནི་བཟུམ་གྱི་ང་བཅས་སྦྱོང་བརྡར་འབག་ཡི་ཟེར་ཞུ་དོ་ལགས། ལགས། ཏེ་ང་བཅས་ཕྱི་ཁར་ཡང་འབག་པས་ལགས། ད་ང་བཅས་ཀྱི་ཨ་ནི་འཆར་གཞི་ནང་དོ་རུང་འོང་ནི་གི་ཡོད་པ་ལགས། ཨ་ནི་རྩི་རང་ལས་ཕར་དེ་ལས་རྩི་རང་ནང་ཡང་འགྱོ་ཡི་ལགས། ཨ་ནི་རི་སའི་ཀི་ལིང་གི་སྦྱོང་བརྡར་འབད་བར་འབག་ཡི་ལགས། ལགས། ཏེ་དང་ཞག་ཁམས་ཅིག་ཁར་ར་ཨིན་ཏེ་ མར་རོགས་སྡེ་ཚན་ཅིག་ཊེ་ནིང་རྐྱབ་ད་རོགས་ཨ་ནི་བཟུམ་ཅ་ཆས་ཤོག་ཀུ་གི་ཅ་ཆས་བཟོ་བཟོཝ་རོགས་བཙོང་ཡང་ཚུགསཔ་ནུག་ལགས། ལགས། སྟོང་ཕྲག་བརྒྱད་དེ་ཅིག་ཐོབ་ཐོབ་ཀྱི་ལོ་རྒྱུས་ཅིག་འདུག་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ང་བཅས་ར་ད་ཨ་ནི་བཟུམ་མའི་གི་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་མ་དངུལ་གྱི་ཐད་ཁར་འབད་བ་ཅིན་མ་དངུལ་གྱི་རྒྱབ་སྐྱོར་འདི་ཚུ་ག་དེ་ལས་ཐོབ་དོ་ག། དེ་ལས་ཅིག་ད་རིས་ནཱ་གི་ཁ་ཐུག་ལས་ད་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ལས་སྡེ་ཏེ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་གྱི་ད་རིག་རྩལ་གྱི་སྦྱོང་བརྡར་འདི་ཏེ་ང་བཅས་ར་གི་སྤྱིར་བཏང་འབྲུག་པའི་མི་སེར་ག་ར་ལུ་བྱིན་དོ་ཨིན་མས། དེ་ནང་དུ་ནི་ལས་ཡང་ཏེ་ང་བཅས་ར་གི་གཉེན་ཡ་བྲལ་འགྱོ་མི་དཀའ་ངལ་ཐོན་མི་འདི་ཚུ་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་དེ་སྦེ་གཟིགས་ཏེ་གི་སྦེ་དེ་སྦེ་བྱིན་མི་ཨིན་མས། ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་གཞན་ག་ཅི་ར་གསུང་ནི་རུང་ད་མཇུག་ཅིག་ལགས། ལགས་ལགས། ད་མཇུག་ཟེར་རུང་ད་ང་ར་གི་བསམ་འཆར་སྦེ་ཞུ་བ་ཅིན་ད་ཨ་ནི་བཟུམ་སྦྱོང་བརྡར་ཡོད། ཏེ་ང་བཅས་རི་ཝེ་ནིའུ་ཨོ་ཕིསི་ནང་བྱོན་ཟེར་ཞུ་ནི་ལགས། དེ་ལས་ད་ལཱ་གི་གནས་སྟངས་ར་ཨ་ནི་བཟུམ་ནང་འབད་ཞིནམ་ད་ལས་ཏེ་རང་གཉེན་དང་འགྲོགས་ཏེ་གཅིག་གིས་གཅིག་གི་ཏེ་ཁག་ཆེ་གཅིག་གིས་གཅིག་གི་ཧ་གོ་དགོཔ་འདི་ཁག་ཆེ། དེ་ལས་ཕམ་ཆ་ཁྱབ་ལུ་ཞུ་བ་ཅིན་ཏེ་རང་ཨ་ལུ་འདི་ཚུ་ལུ་སྨོ་ལགས་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་བཟུམ་མི་སྡེ་གི་རིག་རྩལ་གྱི་སྦྱོང་བརྡར་འདི་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ཨ་ནི་སྦྱོང་བརྡར་འདི་ག་དེ་དྲག་དྲག་ཏེ་ཕམ་ཆ་ཁྱབ་ཀྱིས་ཕར་ལས་ཚུར་ལས་འདྲིས་སྦེ་སྨོ་ཤིག་ལགས། ལགས། ཏེ་ཨ་ལུ་ཚུ་ལུ་ཨ་ནི་བཟུམ་རིག་པ་འདི་རིག་པ་ཐེབས་ཨིན་མས་པ་ཏེ་སྨོ་ལགས། ཏེ་སློབ་གྲྭ་ནང་འགྱོ་འགྱོཝ་ཙམ་ཅིག་གིས་རིག་པ་མི་བཏུབ། ཏེ་ཨ་ནི་བཟུམ་མི་སྡེ་རིག་རྩལ་གྱི་རིག་པ་འདི་རིག་པ་ཐེབས་ཨིན་མས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་ཨ་ནི་བཟུམ་བྱིན་པ་ཅིན་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་རིག་རྩལ་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་ཁོང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཕུལ་ས་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་ཐིམ་ཕུག་ཝང་སི་སི་ལུ་སྦེ་ཏེ་ང་བཅས་ར་གི་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཚེམ་རྐྱབ་ནི་གི་དང་དེ་ལས་ཏེ་ཐགས་འཐག་ནི་གི་ནང་ལུ་ཏེ་སྦྱོང་བརྡར་འདི་ཚུ་བྱིན་མི་ག་ནི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གི་ཁ་ཐུག་ལས་ག་དེ་སྦེ་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་ག་དེ་སྦེ་གནང་དོ་ག། སྦྱོང་བརྡར་མཐར་འཁྱོལ་ཞིནམ་ལས་ཚུར་ཏེ་ཁོང་སྦྱོང་བརྡར་པ་འདི་ཚུ་འབད་རུང་ཏེ་ག་དེ་སྦེ་ར་ཏེ་ཁོང་གི་འཆར་གཞི་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ཏེ་ག་དེ་སྦེ་ར་མཛད་དོ་ག། ཏེ་ང་བཅས་ཀྱིས་ནཱ་ལས་མར་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་འདི་དེ་ཅིག་སྦེ་ཏེ་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཊི་ཕའི་བར་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་1གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། ང་ཞ་ཡི་ཞ་ཡི་ག་ཅི་སྦེ་ཊེག་སི་སྒུག་དགོཔ་སྨོ། ཏེ་ཨ་ནི་ག་རི་འཇའ་ཆི་ཆི་ཏེ་ཁྱོད་དོན་ལུ་ར་མས། ཏེ་ཁྱོད་སྒུག་པ་ཅིན་ཏེ་ང་ཡང་ཁྱོད་སེམས་ཀྱི་བདེཝ་སྦེ་བཞག་ནི་ར་མས་ཏེ། ཟ་ཡི་ཁྱོད་ཀྱིས་ཁྲི་གུ་དང་ལྕགས་སི་རྒྱུན་འདི་བཞག་ད་ནེམ། ང་ནཱ་ཡིག་ཚང་གི་ཞལ་འཛོམས་ནང་ཕྱིས་དོ་ས། ད་གི་ར་མ་ལང་། ང་བཅས་ཁྱོད་ར་ད་སྐྱེལ་བྱུང་། ཡ་བླ་མ་ག་ཅི་ཨིན་ན་ནི། ང་མ་པ་ལས་ར་ཕྱིས་དོ་ས་ལགས། ད་དུས་ཚོད་ནང་མི་ལྷོད་ནི་མས་ཏེ། ལྷོད་འོང་ཟེར། ང་གིས་ཨ་ནི་ག་རི་འདི་ཤུགས་སྦེ་ར་འགྱོ་པས། ཁྲོམ་སྡེ་འགྲུལ་འཁོར་བཱསི་གི་དོན་ལུ་ལམ་གྱི་གདམ་ཁ་འདུག་སྟེ། ང་ར་བཱསི་ནང་ཡར་སོང་མས། ངེའི་ག་རི་ཨ་ནི་བཟུམ་ལེགས་ཤོམ་བཞག་སྟེ་ཁྱོད་བཱསི་ནང་འགྱོ་ནི་ཡ། ཁྱོད་སྣུམ་འཁོར་ག་དེམ་ཅིག་འཇའ་ཆི་ཆི་རུང་ཡོད་དེ། སྣུམ་འཁོར་འགྲིམ་འགྲུལ་བཀག་ཐོག་ནང་ལུ་མི་དགོ་ཤིག། ང་ར་ཡར་སོང་མས། ཨ་ལ་ཝའི། ཁྱོད་ཀྱིས་གདམ་འཐུ། ང་གིས་གདམ་ཁ་ཨིན། ཁྲོམ་སྡེ་འགྲུལ་འཁོར་བཱསི་འདི་གདམ་ཁ་དྲག་ཤོས་ཨིན། ཁྲོམ་སྡེ་འགྲུལ་འཁོར་བཱསི་ཚུ་གི་དོན་ལུ་འགྱོ་ལམ་སོ་སོ་སྦེ་ར་ཡོདཔ་ལས་སྣུམ་འཁོར་འགྲིམ་འགྲུལ་བཀག་ཐོག་ནང་ལུས་འོང་མནོ་བའི་གི་ཚ་གྱང་ག་ནི་ཡང་མེད། ད་ལྟོ་མོ་གིས་སླབ་དོ་བཟུམ་སྦེ་ཁྲོམ་སྡེ་འགྲུལ་འཁོར་བཱསི་ནང་བྱོན་ཏེ་ཞབས་ཏོག་སྤྱོད་གནང་། ཁྲོམ་སྡེ་འགྲུལ་འཁོར་བཱསི་གི་ལམ་འདི་དམིགས་བསལ་གྱི་དོན་སྨིན་ཅན་སྦེ་འགྲུལ་འཁོར་བཱསི་གི་འགྲུལ་ལམ་སྦེ་ལག་ལེན་འཐབ་དགོ། འགྲུལ་ལམ་འདི་ནང་ལས་གློ་བུར་ཉེན་འཚུབ་ཀྱི་སྣུམ་འཁོར། མེ་གསད་སྡེ་ཚན་གྱི་སྣུམ་འཁོར། སྣུམ་འཁོར་སྲུང་སྐྱོབ་བཀས་མ་དང་གནང་བ་ཡོད་པའི་སྣུམ་འཁོར་ཚུ་མ་གཏོགས་གཞན་སྣུམ་འཁོར་ཚུ་ འགྲུལ་འཁོར་བཱས་ཀྱི་འགྲུལ་ལམ་གྱི་གཡས་ཕྱོགས་ཀྱི་ལམ་ལས་བྱོན་ཏེ་བཱས་ཀྱི་འགྲུལ་ལམ་འདི་ལག་ལེན་འཐབ་ནི་ལས་འཛེམ་དགོ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་འདུན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་འདུན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་དྲུག་པའི་ཤུལ་མའི་ཚེས་4ལས་བརྒྱད་ཚུན་ཉིན་གྲངས་ལྔའི་རིང་ལུ་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་དང་འབྲེལ་ཐིམ་ཕུག་རྫོང་ཁག་སྤྱི་གཞི་བསམ་གཏན་ཆོས་གླིང་དགེ་འཛིན་གྲྭ་ཚང་ནང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་དགེ་སློང་ཞལ་གྲངས་100ལྷག་ཙམ་གྱིས་སྒྲོལ་མ་འབུམ་བསགས་གནང་ནི་དང་དྲོ་པ་མཐོང་གྲོལ་མཇལ་ཁ་གནང་ནི་དེ་ལས་རྡོར་སློབ་མཆོག་གི་ཞབས་ལས་སྒྲོལ་མའི་བཀའ་དབང་དང་སྒྲོལ་མའི་ལུང་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་འགྲོ་བ་སེམས་ཅན་གྱི་དོན་ལུ་ཐུགས་སྨོན་གནང་བར་བྱོན་གནང་ཟེར་སྤྱི་རྒྱུན་སྒྲོལ་མའི་ཚོགས་པ་གིས་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་ཚེ་རིང་དབང་ཕྱུག་ཨིན། ད་རེས་ཀྱི་ཟླཝ་ལུ་ཡང་ཧེ་མ་བཟུམ་སྦེ་ར་ང་བཅས་ཀྱི་ལས་རིམ་གསརཔ་མང་རབས་ཅིག་ཕུལ་ནི་ཡོད་ལགས། རྒྱང་མཐོང་གསུམ་པའི་བཟོ་སྐྲུན་འབད་བའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསྡུས་པ་འདི་ཡ་མཚན་ཆེ་བའི་པར་རིས་དང་བཅསཔ་སྦེ་ཕུལ་ནི་ཨིན་ལགས། ཕི་ཟི་ཡོ་ཕིཊ་ནེསི་ཟེར་ཨིང་སྐད་ཀྱི་ལས་རིམ་ནང་གཟུགས་དང་སེམས་ཁམས་ལུ་ཕན་ཐོགས་པའི་ཉིན་ལྟར་གྱི་ལུས་སྦྱོང་དེ་ལས་མ་རྐྱེན་རེ་བྱུངམ་ད་མི་ཚེ་ཉམས་གསོ་འབད་ཐངས་ཚུ་གི་སྐོར་ལས་གཟིགས་ཚུགས། ད་རུང་ཨིང་སྐད་ཀྱི་ལས་རིམ་ཀྲེཤ་ཀོརསི་ཕི་ལོ་སོ་ཕི་ཟེར་དྲན་ཤེས་དང་ལྡན་པ་དེ་ལས་རྒྱུ་མཚན་དང་ཚད་མ་རིག་པ་ཚུ་གི་སྐོར་ལས་གཟིགས་ཚུགས། ཨ་ལོ་ཚུ་གི་དོན་ལུ་བཟོ་ཡོད་པའི་ལས་རིམ་ང་ལུ་གསུང་ཅིག་བཏང་གི་ལེའུ་གསརཔ་ནང་ཌོག་ཊར་རིག་འཛིན་རིག་འཛིན་གྱིས་ལོག་ཨིང་སྐད་ནང་བྲིས་ཡོད་པའི་The Face and Takes the Snake to Court དེ་ལས་ཨོ་ལ་དང་འུག་པའི་གཏམ་ཝང་རཏྣ་གུ་རུང་གིས་པར་རིས་བཀོད་ཡོད་མི་འདི་ཕུལ་ནི་ཨིན། འཛམ་གླིང་ཁ་གི་དང་ཕུ་ལས་འབད་ཡོད་པའི་འཁྲབ་སྟོན་དང་དེའི་བྱུང་རབས་ཚུ་གི་སྐོར་ལས་ཀྲེཤ་ཀོརསི་ཐི་ཨེ་ཊར་ཟེར་ཨིང་སྐད་ཀྱི་ལས་རིམ་འདི་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་ནང་ལུ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། I'm Chunuzuk Selden with the news in English in the headlines. CT scan machine remains idle at Dewathang Military Hospital as officials wait for experts to install the equipment. Waste issues mounting at the Pelela Pass in Wangdue Phodrang. And country's top-tier football competition, Bhutan Premier League, set to kick off on Wednesday. The 40-bed Jigme Dorji Wangchuck Military Hospital in Dewathang has yet to provide CT scan services. According to the hospital, the equipment has arrived, but they're waiting for the experts from abroad to install it. Without the CT scan service, people of Samdrup Jongkhar and nearby districts visit Mongar and Thimphu hospitals. The hospital was inaugurated some 5 months ago, and the hospital has yet to install the CT scan machine. A CT scan, also known as a computed tomography scan, is a medical imaging procedure that combines multiple X-ray images taken from different angles to produce detailed cross-sectional images of the body. It provides a more comprehensive view of the internal structures, allowing healthcare professionals to diagnose and evaluate various medical conditions. A senior medical officer of Jigme Dorji Wangchuck Military Hospital in Dewathang, Bhim Nath Subedi, says all the CT scan equipment is ready and they are waiting for experts from the World Health Organization and Philips Company to install the equipment. The senior medical officer added that two health staff are already trained on how to operate CT scan machines. He further added that they are expecting to provide the service within a few months. But for now, without the CT scan service in the hospital, people said they are facing inconveniences when they have to travel to Mongar, Gelephu and Thimphu hospitals to avail themselves of such services. སི་ཊི་སི་ཀེན་རྐྱབ་པ་ལ་ད་ཐིམ་ཕུག་ལས་ཕར་འགྱོ་དགོ་པས་པ་ནཱ་གི་མི་སེར། Without CT scan service out here, we have to travel to Thimphu. If the service is provided, people of Samdrup Jongkhar, Jomotsangkha, Samdrup Choling and Trashigang can avail themselves of the service. It will also reduce the expenditure. ཟད་འགྲོ་ཨ་ཙི་ཅིག་འཇམ་ནི་མས་ལགས། ང་བཅས་མི་སེར་འདི་ཚུ་གིས་ལགས། དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུག་མོང་སྒར་ལུ་འགྱོ་དགོཔ་ཅིག་མིན་འདུག་ཟེར། We were happy that we will not have to visit Thimphu, Mongar and Guwahati to get CT scan service. But for now, they have yet to provide the service. I would be grateful if the service can be provided at the earliest. དྲོ་པ་ར་ང་བཅས་མི་སེར་ཚུ་ལུ་ཞབས་ཏོག་ཅིག་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ལྟོ་སྦེ་སི་ཊི་སི་ཀེན་གྱི་རྐྱབ་ནི་གི་འབད་བ་ཅིན་ཡང་ང་བཅས་ལུ་ཡ། Currently, people are visiting Mongar, Gelephu and Thimphu for CT scan services. If the service is provided here, it will benefit us a lot. ཁག་ཆེ་ར་ཨིན་མས་ཅ་ལ་ཨིན་མས་ལགས་ཞུ་ནི་ལགས། In a month, about nine patients are referred to regional hospitals from Samdrup Jongkhar District Hospital and Jigme Dorji Wangchuck Military Hospital for CT scan services. For Kinley Wangchuk in Samdrup Jongkhar, this is Ugyen Dorji for BBS News. In Zhemgang, an outbreak of lumpy skin disease is spreading fast among cattle. So far, 80 cases have been reported from six gewogs in the district. The outbreak of lumpy skin disease was initially reported in April from Panbang in Ngangla Gewog. The fast spread of lumpy skin disease has caused concerns among cattle owners in Zhemgang. A few cattle owners of Wangdigang village in Trong Gewog said the impact of the disease has led to reduced milk production, which they say is a huge loss for them. With the disease causing fever and loss of appetite among cattle, farmers are worried their cattle may die. Farmers say signs are more severe in crossbred Jersey cows. I am very worried about this disease as I do not have many cows. It might kill my cows. My neighbors' cattle are already infected and I do not mix my cattle with theirs as it poses a huge risk. The cows fall sick with swelled legs, feet, and with wounds all over their body. After the disease infected my cows, milk production has also decreased. The disease is spreading more day by day. I'm scared for my cattle. I have bought them by paying 50,000 ngultrum each. If they get infected, it would be a huge loss for me. When I approached livestock officials, they said there are no medicines for the disease. According to the district veterinary hospital, only symptoms of the disease can be treated and the infected cattle will recover within a month or less. However, livestock officials have notified the public to refrain from transporting the cattle from village to village for grazing. An official said that lumpy skin disease is not a zoonotic disease, which means it is not transmissible to humans. Out of 80 cattle infected by lumpy skin disease in Zhemgang, there have been two reported deaths. For Pema Samdrup in Zhemgang, Kinzang Lhaden, BBS News. The Pelela Pass is one of the highest mountain passes located along the East-West Primary National Highway. Located in Wangdue Phodrang Sephu Gewog, the picturesque pass is a favorite picnic spot for many. The pass also has several businesses catering to travelers along the highway. With travelers and visitors to the pass increasing, managing waste at Pelela is becoming a challenge. Locals at Pelela say those who come for sightseeing and picnics leave behind waste, mostly PET bottles, plastics, and beer cans. The scenic Pelela Pass holds valuable cultural and religious significance in the history of the country. Pelela Pass is a gateway for travelers to central and eastern Bhutan. The pass boasts pristine environment, but among the dense fog that engulfs the pass on a typical summer's day, a common issue is on the rise. People doing business at the pass say they frequently clean the pass and its surroundings, but keeping the pass free of waste is difficult for them. Coupled with the lack of proper waste disposal site, people here usually bury waste they collect in nearby fields. What's left is burnt. ཆང་གི་དཀའ་ངལ་འདི་གནམ་མེད་ས་མེད་ཆང་གི་དཀའ་ངལ་འདུག། We have a severe waste management issue here at the Pelela Pass. People come here from different places during auspicious days and school vacations. They are coming here for picnics as this place is located on a mountain top. So they bring juice boxes and beer cans. When they leave, the waste is left behind. བེར་འཐུང་བ་འདི་དཀའ་ངལ་འདུག། ད་ཆང་གི་བཀོ་མི་གི་ཐད་ཁར་ལྷོདཔ་ད་འདི། Waste is littered mostly by travelers and people who come for sightseeing. བཀོ་མི་ཟེར་ཞུ་ནི་ལགས། ད་ཆང་གི་རིན་རྣམ་འདི་འབད་བ། They mostly litter empty cans and plastic items. We do not have a waste disposal site here. བཀོ་སྟེ་ར་སྡོད་མི་ཟེར་ཞུ་ནི་ལགས། ད་ཆང་གི་བཀོ་ནི་གི་ས་གོ་འདི་མེད་ལགས། ཏེ་ད། I've kept some of the waste I collected at my house. Businesses here are keeping it with them in sacks. ཏེ་བསྡམས་ཏེ་སྦེ་ཡོད་ལགས། ནི་ལམ་ནིམ་ད་འདི་གི་མ་ཨི་ཁ་གི་མི། People are dumping their waste along the old road. I do not know whether they are farmers or business people. They just dump their waste along the old road. I do not remember if it was a tourist or a guide, but we heard that they have complained to the district administration about the waste issues here. ནི་ཆང་གི་འདུག་ཟེར་ཀམ་པི་ལེན་ཅིག་འབད་ནུག། Waste management is not the only issue at the Pelela Pass. The area does not have a public toilet, leading to open defecation. དཀའ་ངལ་འདི་ཨ་ཙི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ནཱ་དཔེ་ལ་ལུ། We have a severe problem of not having toilet facility here. First of all, even if we wanted to construct toilets, there is no water. We also do not have space to construct toilet. Some travelers defecate in the open behind our shops. ནཱ་ལས་ཨ་ནཱ་ལས་ཨ་ནཱ་ཐོནམ་ཅིག་ཏེ་ནཱ་ལས་ནཱ་ལམ་མི་ཚུ་ག་ར་ཐང་ཐང་མས་ལགས། ནཱ་གིས་རབ་ཅིག་བྱུང་པ་ཅིན་ང་བཅས་ར་ནཱ། We would be grateful if Sephu Gewog could send one waste pickup vehicle once every 2 months, if possible. There is no waste disposal site here. Moreover, we cannot dump or dispose waste here, as it is near the Druk Wangyal Choeten. For collecting waste, we will take the responsibility. འདི་ང་བཅས་ནཱ་ཚོང་པའི་འདི་ཚུ་གིས་ཨ་ཙི་རེ་ཨ་ཙི་རེ་བསྡུ་དོ་ཟེར་ཞུ་ནི་ལགས། According to the Sephu Gup, people of Pelela Pass can hand over the waste they collect to their Gewog during the monthly cleaning campaign. The Gup added that there are no plans from the Gewog administration to construct restrooms at the pass. For Changa Dorji in Wangdue Phodrang, Deki Lhazom for BBS News. We now have the Wangdue Phodrang Dzong Rep Tsewang Namgyal live from Wangdue Phodrang on the line to talk to us about the district waste management efforts. Hello, la. Yes, la. Thank you for joining us, la. So, right now, waste management at Pelela is left up to the Sephu Gewog administration, la. Since the spot is a major attraction and a popular resting spot, do the district have any plans to step in to manage waste at the pass, la? Yes, la. At the moment, we have entrusted the Gewog administration to manage the waste. But in 13th five-year plan, we have a proposal and plan to establish the landfill at Nobding. Nobding is the Yenlathom for Wangdue Phodrang Dzongkhag. Nobding is very close to the Pelela. At the moment, we do not have proper landfill in every gewog. But given the importance of the Pelela, the tourist spot, and also where many travelers, they travel. And then right now, as our people, they have expressed, we do not have proper landfill. But in the 13th five-year plan, we are hopeful that we will have landfill established at Nobding la. La, so there is something for the people to look forward to. Talking about waste, what about restroom facilities la? Are there any provisions for that too la? Sure la. We have included the restroom as well la, in the 13th five-year plan. Yes, and sticking to the discussion about waste management, how is waste management done? The issue, the situation of waste management in Wangdue la? At the moment, each gewog, they are entrusted with the responsibility to look after the waste, and monthly they do cleaning once by each gewog, and they collect the waste and they take it to the gewog with transportation facilities of gewog Bolero. And since the Dzongkhag is with a huge territory and with 15 gewogs, we have some difficulties in collecting the waste. But again, we are also planning to have refuse collector for the gewogs in the next 1 or 2 years la. Yes, and a final question, like in Punakha, they have installed CCTV cameras to monitor and deter people from throwing trash on the highway. So, since Wangdue is also a very popular district for people to drive past to get to other districts, does the Dzongkhag have similar plans? At the moment, we have proposed around 33 million budget to manage the waste. However, we have not exactly planned for CCTV because we feel that the change behavior of people should come willingly. And then we thought we will give stress more on education and then monitoring by our gewog leaders, and also we have environment officer in the Dzongkhag. We do have some public education programs la. But if the CCTV strategy proves well, we will do that also la. Lass la, thank you so much for your time la. Lass la. Thank you. That was Wangdue Phodrang Dzong Rup Tshewang Namgyal joining us live from Wangdue. The Speaker of the National Assembly, Wangchu Namgyal, launched a Sungbum written in two volumes that covers the collected works of Lopen Jamphel Dorji in Paro today. Famously known as Lopen Jamphel Dokdo, he was a Buddhist practitioner, philosopher, teacher, scholar, and author in the 20th century. The books were compiled from Lopen Dokdo's handwritten notes that his students collected. The first volume has history and records of important occasions of his time and notes on 150 lhakars and dzongs. Similarly, the second edition has question and answers on history of Bhutan and Dzongkha grammar. The books were initially complete in 2017 but could not be printed due to financial constraints. The National Library and Archives of Bhutan printed the books. ད་གཞུང་རིག་གནས་ཀྱི་སྐོར་ལས་ཀྱི་སྤྱི་ཁྱབ་འདི་ད་རེས་ནངས་པ་ཨ་ལུ་གི་བཤད་གྲྭ་དང་གཞུང་རིག་གནས་བལྟ་མི་ཚུ་གི་དོན་དག་ལུ་ཨིན་ན་ཅིག་ལགས། ད་ཅིག་འདི་ད་རེས་ནངས་པ་ང་བཅས་ The book will benefit us all. First, it will benefit monks in Shedra who studies Buddhist text or Zhung Rigna. And for historians, it can be used as a resource and background for historical research. And third, it can be used as a guidebook for senior monks that study Uma Zhung. And finally, for those who wish to spend life in retreat or devote to spiritual life can benefit, as one of the most complex teachings called Tri Yeshe Lama is simplified and made easy to understand, so they can be benefited. རྩོམ་རྐྱབ་དོ་བཟུམ་སྦེ་བརྩམས་ཏེ་ཡོདཔ་ལས་བརྟེན་ཏེ་འདུས་པ་སྒོམ་ཐུན་གཏོང་སྡོད་མི་ཉམས་ལེན་འབད་མི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། From summer camps to coaching classes and sporting activities, most students are seen participating in meaningful events during their summer break. In Thimphu, a group of students participated in a program where they learned about traditional songs and music and mask dance. The Traditional Performing Arts and Music Division organized the Intangible Culture Development Learning Program for the students. 10 trainers from the Traditional Performing Arts and Music Division taught traditional music and songs and mask dance to the students. According to the program coordinator, the program aims to engage students in meaningful activities during vacation and preserve culture. ལས་རིམ་འདི་བཟུམ་འཆར་གཞི་སྒྲིག་དགོ་པའི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་དང་པ་ལུ་ན་ཆུང་འདི་ཚུ་གིས་ We planned the program to let the youth learn about our culture. For example, they will be able to learn mask dances, traditional songs and music. It is to let them preserve our culture in the long run. མ་འོངས་པ་ལུ་ཁོང་གིས་ལེགས་ཤོམ་སྦེ་བདག་འཛིན་འབད་ཡུན་རིངམོ་སྦེ་བདག་འཛིན་འབད། About 60 students from different schools in Thimphu participated in the program. They said they were able to learn more about traditional songs and music. Tamne, we have to learn the steps like do, la, ti, mi, so, pa. So when we learn that, it will have to be a little hard by the hand movements. And when we play the music, we have to see the sounds, which sound will go well and which sound will do not go well. We got the opportunity to learn more without wasting our time during summer break. We are glad to have this opportunity to learn about the traditional songs. I am able to learn the flute. We not only got the opportunity to study, but also to learn music. Therefore, we are so happy. It's the first time I learned mask dance. I got the opportunity to learn mask dance and make a lot of friends. Learning mask dance will help us to preserve our culture, and when we go to school, we will be able to teach our friends. The 10-day program ended on Friday. The Traditional Performing Arts and Music Division says they will continue such programs during the school vacation. The initiative will not only help in preserving and promoting culture among youth, but is also expected to benefit the school while organizing events in the school. For Karma Wangdi, this is Ugyen Dorji for BBS News. And in sports, this year's edition of the BOB Bhutan Premier League is all set to kick off on Wednesday. Leading up to the opening game week of the league, a pre-match press conference was held today in the capital. During the press conference, head coaches and team captains shared their preparations and expectations for the upcoming league. 10 teams will battle it out for the next 4 months to be crowned the champions of the land. In the opening fixture, Namla FC will go head-to-head against defending champions Paro FC at the Changlimithang Stadium. This year will see two teams, Namla FC, who won the BPL qualifiers, and Thimphu Raven FC, making their debut in the country's top-tier football competition. And in some transfer news, it was revealed that star player Chencho Gyeltshen has switched allegiances and joined Thimphu City FC. Chencho last played club football for Mahendra FC in Nepal. This is what Thimphu City's head coach Ngawang Dhondup has to say about Chencho joining his squad. Chencho Gyeltshen, he's a very capable and experienced player, one of the senior most. So when he arrived in the team, the players are very much happy and then their morale is boosted. Now, in some international news, over 30 people have died due to heavy rain in central South Korea. The intense rainfall from the monsoon has swept across the nation in the recent days, burying homes, knocking down trees, cancelling flights and trains, and cutting power to tens of thousands of residents. South Korea, which is at the peak of its monsoon season, has pounded by heavy rain since last week. The heavy downpour has triggered landslides, thousands being evacuated, and a major dam overflowed in the center of the country. According to South Korea's Ministry of Interior and Safety, almost 6,000 residents have evacuated their homes since Thursday. The downpours have disrupted travel across the country, forcing cancellation of some 20 flights and the suspension of its regular train service and some bullet trains. According to media reports, efforts are ongoing to rescue people trapped in a 685-meter-long tunnel in the town of Osong. The BBC has reported that it is unclear how many people are still trapped in the tunnel, but 15 vehicles are thought to be submerged when it flooded yesterday. The Korea Meteorological Administration said on Saturday that the rain would get stronger over the next two days, mainly in the central and southwestern parts of South Korea. Meanwhile, southern Europe will be witnessing a heat wave with potentially record-breaking temperatures in the next few days. Authorities are warning that temperatures could hit record highs for the continent next week. This has raised fears about the impact on human health, crops, and animals. The temperatures are expected to surpass 40 degrees Celsius in parts of Spain, France, Greece, Croatia, and Turkey. A study by researchers from the European Health Institutes estimated that over 61,000 people died from heat-related causes across 35 European countries in Europe's sweltering heat waves last summer. People have been advised to drink at least 2 liters of water a day and to avoid coffee and alcohol, which will dehydrate people more. According to the World Meteorological Organization, the average daily temperature has increased in modern records, and they say this is the impact of global warming. Kinzang Lhaden, BBS News. A reminder of the headlines now. CT scan machine remains idle at Dewathang Military Hospital as officials wait for experts to install the equipment. Waste issues mounting at the Pelela Pass in Wangdue Phodrang. And country's top-tier football competition, Bhutan Premier League, set to kick off on Wednesday. In the weather forecast from the National Center for Hydrology and Meteorology, mostly cloudy weather with light rain is expected over the country during the next 72 hours. And that is all from the newsroom today. For more details and updates, visit bbs.bt. We're also on Facebook, Instagram, YouTube, and Twitter. Thank you for joining us. Take care and goodbye. Bhutan Telecom Limited invites e-tender from eligible firms for the supply of BT fiber accessories. E-tender must be submitted online within 31st of July 2023 before 5 p.m. and it will be opened on 1st of August 2023 at 2 p.m. For details, please log on to www.tender.bt or email at procurement@bt.bt. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzombo, you're watching Bhutan This Week, our weekly news magazine program with me, Kipchu. Our top stories of the week. His Majesty the King graces the closing ceremony of the Parliament. Country facing shortage of dental professionals. And export of potatoes and areca nuts to India extended for another year. Let's now take at the details. His Majesty the King graced the closing ceremony of the ninth session of the third Parliament on 8th July. During the ceremony, the Speaker thanked His Majesty for working tirelessly for the peace and security of the country. In his closing speech, National Assembly Speaker Wangchuk Namgyal paid tribute to the numerous efforts made by His Majesty the King for the welfare of the country. His Majesty was accompanied by Her Majesty the Gyaltsuen, members of the royal family, and international delegates. བདེ་སྲུང་དང་རྒྱལ་སྲུང་གི་ལས་རིམ་ཚུ་ང་བཅས་རའི་ཐུན་མོང་མ་ཡིན་པའི་ངོ་The Desuung and Gyalsung programs have been recognized as crucial elements for strengthening the country's identity and heritage. This inspiring message not only moved the general public, but also motivated the young participants in the Gyalsung training program. The Parliament expresses its heartfelt appreciation to His Majesty for this uplifting guidance, which deeply touches the people's hearts. ནམ་ཡང་བརྗེད་པར་ཕངས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The current session adopted the National Digital Identity Bill of Bhutan 2023, the Pay Revision Bill of Bhutan 2023, the Forest and Nature Conservation Bill of Bhutan 2021, and the Civil Liability Bill of Bhutan 2022. His Majesty the King has granted assent to the Budget Appropriation Bill for financial year 2023-2024 and the Supplementary Budget Appropriation Bill for financial year 2022-2023. The National Assembly also adopted the Biological Corridor 9 Bill of Bhutan 2023, Agreement on the Movement of Traffic and Transit between the People's Republic of Bangladesh and the Royal Government of Bhutan, the Bay of Bengal Initiative for Multi-Sectoral Technical and Economic Cooperation, or BIMSTEC Charter, and the Convention on the Rights of Persons with Disabilities. They were presented to the National Council. During the joint sitting of the Parliament, the House presented the Royal Audit Authority's Annual Report 2021-2022 and follow-up on the Royal Audit Authority's review reports of Annual Audit Report 2010-2021. Two performance audit reports were also deliberated on cybersecurity and irrigation system. Tsering Deki for BBS News. His Majesty the King granted an audience to the Indian Foreign Secretary Vinay Mohan Kwatra in Gelephu on 7th July. The Foreign Secretary was on a brief visit to Bhutan to take forward plans to further expand bilateral cooperation between Bhutan and India, which were discussed between the two governments during His Majesty's visit to New Delhi in April this year. The joint sitting of the two houses of the Parliament adopted the National Digital Identity Bill of Bhutan 2023 on 7th July. However, two disputed clauses of the bill were repealed as recommended by the Joint Committee. The recommendations were unanimously supported by all 67 members of the two houses present in the sitting. The National Assembly called for a joint sitting on the two disputed clauses last week after it disagreed with the Council's recommendations to add two new sections to the bill. However, the Joint Committee recommended repealing both the new sections. The National Council recommended that a new section be added after Section 10, which suggested that the National Digital Identity Company shall be a public limited company with all the shares owned by the Druk Holding and Investments Limited. However, the Joint Committee said the recommendation was rejected for the convenience of the implementation of the Act. དང་པ། དཔྱད་ཡིག་འདི་གི་གཞི་རྩ་དང་དམིགས་དོན་སྒྲུབ་ཐབས། གཉིས་པ། གོ་བ་དོན་འགྲེལ་འཇམ་ཏོང་ཏོ་དང་ཧིང་སངས་ས་ལེན་ནི་གི་ཐབས། གསུམ་པ། དུས་ཀྱི་འཕོ་འགྱུར་དང་བསྟུན་པའི་ཤུལ་ལས་ལག་ལེན་འཐབ་སྟེ་གི་སྦེ་བཅའ་ཁྲིམས་འདི་འཕྲི་སྣོན་བཟོ་དགོ་པའི་གི་གནད་དོན་བྱུང་ཚེ་ཏེ་ཚོགས་ཁང་ནང་ལུ་གསུང་གྲོས་བྱུང་སྟེ་གི་སྦེ་ཏེ་འཕྲི་སྣོན་བཟོ་ནི་གི་སྦེ་གོ་སྐབས་ཡང་འདུག། དེ་འབདཝ་ལས་བརྟེན་ཏེ་གི་སྦེ་གསུང་གྲོས་རྒྱས་ཤིང་རྒྱས་སྦེ་ཁ་གྱེས་དགོཔ་མིན་ནུག་ཟེར་ཞལ་འཆམ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། The other recommendation was to add a new section under Chapter 12, which said that offences and penalties mentioned in the chapter shall be in accordance with the Penal Code of Bhutan. However, the chairperson of the Joint Committee said the provisions on the offences and penalties are already mentioned clearly in the bill and also in the Penal Code of Bhutan. བཅའ་ཡིག་འདི་གི་ལེའུ་12པའི་གི་གནད་དོན་དོན་ཚན་128ལས་135ཚུན་གནོད་འགེལ་དང་ཉེས་ཆད་ཚུ་ཧིང་སངས་ས་སྦེ་བཀོད་ཡོད་པ་གིས་མ་ཚད། དེང་སང་གི་དུས་ལུ་འཕྲུལ་རིག་ལས་བརྟེན་པའི་གི་གནོད་འགེལ་དང་ཉེས་ཆད་ཚུ་ཡང་ཉེས་འགེལ་ཁྲིམས་དེབ་གནམ་ལོ་2004མ་ནང་མེད་མི་ཚུ་ཡང་འདི་ནང་ལུ་ཁ་གསལ་སྦེ་བཀོད་ཡོད་པ་ལས་བརྟེན་ཏེ་གིས་སྦེ་ཆུང་ངུ་བཏོན་གནང་ཡི་ཟེར་ཞུ་ནི་སྦེ་ཨིན་ལགས། The National Digital Identity Bill, a first of its kind in the world, will empower people to have control over their personal information stored digitally using self-sovereign identity technology. The bill will now be submitted to His Majesty the King for royal assent. With additional information from Karmo Wangdi, Devika Pradhan for BBS News. State-owned enterprises, SOEs, will have to wait for a cabinet decision regarding their pay revision. Talking to BBS, the finance minister said that he alone cannot make a unilateral decision on the matter. The minister said that pay revision for SOEs will be treated the same as other pay revisions in the past. Meanwhile, the 13 SOEs are waiting for directives from the finance ministry. Most SOEs are worried that they will not be able to afford the pay hike without the government's financial support. The 13 state-owned enterprises are Bhutan Broadcasting Service, Bhutan Development Bank, Bhutan Duty Free Limited, Bhutan Livestock Development Corporation, Bhutan Lottery, Bhutan Post, Farm Machinery Corporation, Food Corporation of Bhutan, Green Bhutan Corporation, Kuensel Corporation, National Cottage and Small Industries Bank, National Housing Development Corporation, and the National Pension and Provident Fund. The chief executive officers of the 13 SOEs are waiting for directives from the Finance Ministry. Kuensel Corporation's CEO said that they are worried the SOEs will be asked to provide the pay revisions in their own capacities. Similarly, the CEO of Green Bhutan Corporation says that the organization is struggling with funds and that they cannot pay for the revised salaries on their own. On the other hand, the Pension and Provident Fund's CEO said that they can pay the revised salaries to its employees since the NPPF is not dependent on the government for its budget. If there is investment avenues to invest whatever contributions we collect, I think we can sustain ཟེར་མནོཝ་མས་ང་འདི, because given the amount of revenue we generate in a year, which works out to around a gross revenue base, almost 4 billion in a year on an average we are earning. That is a gross revenue lah. Then from there we meet our own expense lah, operating expense like HR cost lo, then other operating expense, but we are still comfortable ཟེར་ལགས། Meanwhile, the Housing Development Corporation's CEO said that they would be able to provide a certain percentage, which will be less than 50% and above pay hike that civil servants will be getting. The CEO of FCB says that the SOEs deserve the same pay hike as public servants. Meanwhile, the CEOs of BDBL and Bhutan Post said they will begin working on a budget if they receive directives from the Finance Ministry. According to the Finance Minister, state-owned enterprises do not come under the Pay Revision Bill of Bhutan 2023. This is something that SOEs should be prepared to understand, because this is not the first pay revision that's happening in the country. This is the sixth pay revision. This is the sixth pay revision, and during every revision, how SOEs were treated, what kind of revisions were given to state-owned enterprises. I think that we need to follow the same culture. We need to follow the same practice. The minister added that socially mandated SOEs cannot become profit-bound organizations overnight. He said that with due recognition of contributions made by SOEs to nation building, the same salary revision for SOEs as in the previous pay revisions will be applied. The finance minister said that he cannot make a unilateral decision and that the matter will be decided by the cabinet. Tashi Yangden, BBS News. The dental department at Taba in Thimphu is facing a shortage of health workers. According to health officials, more than 10 employees had either retired or resigned, while some of them were transferred since last year. The department has yet to get their replacement. This has left the patients frustrated with only a limited number of tokens issued in a day amid the shortage of staff. People visit the hospital as early as 7 a.m. to get tokens. But many have to return home disappointed, as the dental department issues about 150 tokens in a day. We reach here by 7 in the morning. We have been waiting till 9 a.m. in queue under the scorching sun. When we could finally go to the doctor's chamber, the doctor was not there. We don't know where the doctor went or when the doctor will be back. It is 11 a.m. and we are still waiting. The hospital has a large space, but I personally noticed that the health staff are less. If the dental department recruits more staff, it would be very efficient. The patients will also be able to receive the services faster. When the dental department was at the National Referral Hospital, we used to get tokens in the afternoon too. But here at Taba, I came in the morning, but I could not get a token because there are only 25 tokens a day for a chamber. I think that is not enough for the patients. According to the data maintained by the dental department, there are currently 14 dentists, including dental surgeons and specialists, 15 dental hygienists, and 16 dental technicians. Four dentists and dental technicians are on extraordinary leave and long-term training. Health officials at the department acknowledged that they have less staff than what is required as per standards. They said a dentist should be assisted by at least two dental hygienists. Currently, each dentist has only around one dental hygienist. Health officials further added that the National Medical Service will recruit retired, resigned, and newly graduated medical professionals to address the shortage. According to the health officials, until additional employees are recruited, the existing health workers will have to work under pressure in all the departments, as the country is experiencing a shortage of health professionals currently. Namgay Dem, BBS News. The National Centre for Animal Health under the Department of Livestock recorded almost 200 notifiable disease outbreaks of animals in last year alone. Notifiable disease is any disease that is required by law to be reported to the government authorities. The number was only 45 between 2021 and 2022. While the number of livestock disease outbreak is increasing at an alarming rate, the shortage of veterinary professionals is becoming a cause of concern. African swine fever, foot and mouth disease, lumpy skin disease, rabies, and highly pathogenic avian influenza, among others, are some of the common animal diseases diagnosed in the country. Almost 4,500 animals died due to notifiable diseases last year. Among these, over 3,700 are farm chickens dying due to infectious bursal disease. Meanwhile, according to latest figures with the Royal Civil Service Commission, there are only 34 veterinary doctors in the country today. This year also saw seven veterinary doctors leave the profession. According to the Agriculture and Livestock Minister, the country is not only facing a shortage of veterinary doctors, but also a shortage of livestock extension supervisors to cater to the people depending on the livestock sector for livelihood. The Civil Service Statistics Report 2022 show that 80 people from the Agriculture and Livestock Services Group left the system last year, leaving the livestock sector, which is part of the larger primary sector contributing about 20% to the gross domestic product, in an uncertainty. Kinzang Lhaden, BBS News. Now, Phuentsholing Police have highlighted that identifying sources of drugs from the neighboring country is a challenge they encounter. Recognizing the problem, they called for support from relevant agencies to address the pressing issue in a stakeholder coordination meeting on drug control on 7th July. Organized by the police, the meeting is aimed at bringing all relevant agencies together to collectively address the drug issue. Phuentsholing police arrested more than 300 people in drug-related cases this year alone. Police said that these individuals were unable to provide any information about their sources. During the coordination meeting, it was revealed that those arrested are unaware of the identities of the people from whom they purchased the drugs. The police are currently exploring various methods to track drug sources in India, but are faced with additional challenges due to transboundary jurisdictional issues. Being a major entry point, Phuentsholing in Chhukha has the second highest number of drug-related cases in the country. As a result, police and stakeholders emphasized the crucial role of Phuentsholing officials in preventing the drugs from entering the country. The police also mentioned that the transportation of drugs through multiple modes and various smuggling techniques are posing significant challenges. Moreover, the lack of adequate facilities to search heavy vehicles carrying loads is a major challenge. Additionally, the police highlighted that certain clauses in the Narcotic Drugs, Psychotropic Substances and Substance Abuse Act of Bhutan do not align with the ground reality. The shortage of drug testing kits is another concern raised by both the police and stakeholders, which include participants from the government agencies, corporations, non-governmental organizations, and the business community. All participants agreed that drug testing plays a crucial role in early detection and combating the issue. However, budget constraints hinder routine drug tests. Participants therefore agreed to work towards advancing the drug testing methods. And in order to develop strategic action plans and foster collaborations among stakeholders, an executive committee was formed during the meeting. During the 115th National Day Royal Address last year, His Majesty the King emphasized that drugs and substance abuse pose a huge threat to the country's national security, the well-being of the people and children, and ultimately the future of the nation. His Majesty stressed on acting now before it is too late and do whatever it takes to eradicate this threat. For Clear Dream in Phuentsholing, this is Kipchu for BBS News. Now, after a 2-month investigation into the fire incident at Changdepsi in Thimphu, the Electricity Regulatory Authority has concluded that the Bhutan Power Corporation, BPC, is not responsible for the incident. Officials said that their assessment of the electrical poles and a transformer in the area has concluded that BPC holds no liabilities regarding the cause of the fire. The cause of the fire has yet to be ascertained. The investigation found that prior to the fire, poles, cables and a transformer in the area were functioning properly. Earlier interviews with the residents of Changdepsi revealed that they heard an explosion from the area where the transformer is situated. This led to suspicions that sparks from the transformer or the cable lines may have caused the fire. According to an official from the Electricity Regulatory Authority, the circuit breaker for the transformer showed signs of malfunction only an hour after the fire started. He added that if the fire was caused by glitches on the transformer, the tripping record should have shown before the fire started. The official also added that the fire has instead caused damage to the transformer. According to the official, upon investigation, it was found that electrical wires running above the transformers had no possibility of snapping against each other to cause a spark. The investigation report also cites that visual evidence from the residents show the fire initially started from an area 12 meters south of the transformer. It was also found during the investigation that wind in Depsi blows from south to north. The ERA official added that had the transformer created the sparks, the fire would have started from north and not south of the transformer. Furthermore, officials added that the transformer in the area was upgraded in October 2021. The ERA also clarified that besides the technical assessment, they have no involvement in the compensation process for the people affected by the incident. Namgay Dem, BBS News. Bhutanese traders can continue to export potatoes to India for another year. This development follows a notification from India's Ministry of Commerce and Industry. The notification issued on 3rd of July states import of potatoes is allowed from Bhutan without any importer license up to the end of June next year. Similar exemption has also been made for areca nut export. Previously, the Indian government had given import exemption for potatoes from Bhutan for a year, which ended on the 30th of last month. The new import notification on potatoes signed by the Director General of Foreign Trade states that import of potatoes from Bhutan is permitted freely without any license up to the 30th of June 2024. Potatoes from Bhutan are exported to India via Samtse, Phuentsholing, Gelephu and Samdrup Jongkhar. So far, we have exported 183 metric tons of potato from our Samdrup Jongkhar auction yard, which comes to about 4.1 million ngultrums. Accordingly, from Phuentsholing auction yard, we have exported 290 metric tons, which amounts to 5.4 million ngultrums. In a separate notification by India's Directorate General of Foreign Trade, Bhutan can also export 17,000 metric tons of fresh areca nut to India without meeting the minimum import price. While the export of these commodities is facilitated by the Food Corporation of Bhutan, areca nut export is mostly facilitated by private traders. Areca nut rarely comes to Food Corporation of Bhutan. Nevertheless, we have managed to export little over 200 metric tons of areca nut from our auction yard in Samtse. Previously, areca nuts were only exported from Phuentsholing. According to the new notification, apart from Phuentsholing, areca nut export will also be allowed through Chamurchi, a neighboring border town in Samtse. Deklazom for BBS News. The Jigme Namgyel Wangchuck Super Fab Lab is preparing to host the 19th edition of the largest and most strategic global digital fabrication event in the country. In preparation for this event, the Super Fab Lab, in collaboration with the Ministry of Education and Skills Development, has rolled out the National Fab Student Challenge as a build-up program. The challenge has selected the top 12 teams from across the country who will come up with different and unique prototypes revolving around the theme of curriculum through fabrication. And as the teams continue working in the nearest fab labs, let us walk through their work. More than 400 teachers were trained for the National Fab Student Challenge in April this year. The teachers were oriented to generate awareness around digital fabrication and the potential of including technology in education. The challenge received more than 100 proposals from 52 schools across the country. However, 12 best teams were selected and they traveled to the nearest fab labs to develop a prototype of their ideas. After working for almost a week in the Jigme Namgyel Wangchuck Super Fab Lab in the capital, a team from Lungtenphu Middle Secondary School has come up with a prototype of a 3D model of a heart. The team, consisting of four members along with their mentor, believes that their prototype can ease the teaching learning process for both students and teachers. Our idea mainly is about blood circulation, in which blood circulation is a very hard topic for students to comprehend, and whether when we create this kind of prototype, it would be easier for the younger students to understand about the heart, and it would be easier for the teachers to teach about the concept of blood circulation. Similarly, a team from Daga Central School is fabricating atomic models to visualize the atomic structure at the Jigme Wangchuck Power Training Institute in Sarpang. Yeah. The idea originated when I was teaching class 11 on the atomic models and atomic theories. So I was thinking, you know, I was teaching them, and then students were facing difficulty to understand, and then they're saying that ideas are abstract. So I was saying, maybe I was thinking, maybe I should change, maybe I should think of some better ideas, and then I thought maybe making the atomic models so that they can see and they can feel it, they will be able to understand it better. Likewise, one of the teams working at the Royal Academy Fab Lab in Paro is working on a prototype that will help in the calculation of time. As we go to higher classes, there are new concepts of time calculation. and students do not understand the concept of time calculation when the concept emerges out of nowhere. Even it was difficult for me to grasp the concept before, and it gave me a headache. However, I could understand better when I learned the concept by drawing. Hence, if we can understand it better with diagrams, students can understand way better with physical models. Furthermore, other selected schools are working on various prototypes to make learning better and more interesting. The participants from 12 schools will demonstrate their final products at the clock tower in Thimphu on the 23rd of this month. Jigme Namgyel Wangchuck Super Fab Lab will host Fab 23 Bhutan, the 19th edition of the largest digital fabrication international event in collaboration with the Fab Foundation, the Center for Bits and Atoms, and the Fab City Foundation in the country from the 16th of this month. The event will bring together investors, artists, researchers, engineers, entrepreneurs, and creative people in one global forum to connect and collaborate using technology. Devika Pradhan for BBS News. That's it for this week. Do join us as we bring you the next edition of the program next week. Take care and goodbye. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, I'm Chunu Zuk Selden with the news in English in the headlines. CT scan machine remains idle at Dewathang Military Hospital as officials wait for experts to install the equipment. Waste issues mounting at the Pelela Pass in Wangdue Phodrang. And country's top-tier football competition, Bhutan Premier League, set to kick off on Wednesday. The 40-bed Jigme Dorji Wangchuck Military Hospital in Dewathang has yet to provide CT scan services. According to the hospital, the equipment has arrived, but they're waiting for the experts from abroad to install it. Without the CT scan service, people of Samdrup Jongkhar and nearby districts visit Mongar and Thimphu hospitals. The hospital was inaugurated some 5 months ago, and the hospital has yet to install the CT scan machine. A CT scan, also known as a computed tomography scan, is a medical imaging procedure that combines multiple X-ray images taken from different angles to produce detailed cross-sectional images of the body. It provides a more comprehensive view of the internal structures, allowing healthcare professionals to diagnose and evaluate various medical conditions. A senior medical officer of Jigme Dorji Wangchuck Military Hospital in Dewathang, Bhim Nath Subedi, says all the CT scan equipment is ready and they are waiting for experts from the World Health Organization and Philips Company to install the equipment. The senior medical officer added that two health staff are already trained on how to operate CT scan machines. He further added that they are expecting to provide the service within a few months. But for now, without the CT scan service in the hospital, people said they are facing inconveniences when they have to travel to Mongar, Gelephu and Thimphu hospitals to avail themselves of such services. སི་ཊི་སི་ཀེན་རྐྱབ་པ་ལ་ད་ཐིམ་ཕུ་ལས་ཕར་འགྱོ་དགོ་པས་པ་ནཱ་གི་མི་སེར། Without CT scan service out here, we have to travel to Thimphu. If the service is provided, people of Samdrup Jongkhar, Jomotsangkha, Samdrup Choling and Trashigang can avail themselves of the service. It will also reduce the expenditure. ཟད་འགྲོ་ཨ་ཙི་ཅིག་འཇམ་ནི་མས་ལགས། ང་བཅས་མི་སེར་འདི་ཚུ་གིས་ལགས། དགེ་ལེགས་ཕུག་དང་ཕུན་ཚོགས་གླིང་ཐིམ་ཕུ་མོང་སྒར་ལུ་འགྱོ་དགོཔ་ཅིག་མིན་འདུག་ཟེར། We were happy that we will not have to visit Thimphu, Mongar and Guwahati to get CT scan service. But for now, they have yet to provide the service. I would be grateful if the service can be provided at the earliest. མགྱོགས་པ་ར་ང་བཅས་མི་སེར་ཚུ་ལུ་ཞབས་ཏོག་ཅིག་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་སི་ཊི་སི་ཀེན་གྱི་རྐྱབ་ནི་གི་འབད་བ་ཅིན་ཡང་ང་བཅས་ལུ་ཡ། Currently, people are visiting Mongar, Gelephu and Thimphu for CT scan services. If the service is provided here, it will benefit us a lot. ཁག་ཆེ་ར་ཨིན་མས་ཅ་ལ་ཨིན་མས་ལགས་ཞུ་ནི་ལགས། In a month, about nine patients are referred to regional hospitals from Samdrup Jongkhar District Hospital and Jigme Dorji Wangchuck Military Hospital for CT scan services. For Kinley Wangchuk in Samdrup Jongkhar, this is Ugyen Dorji for BBS News. In Zhemgang, an outbreak of lumpy skin disease is spreading fast among cattle. So far, 80 cases have been reported from six gewogs in the district. The outbreak of lumpy skin disease was initially reported in April from Panbang in Ngangla gewog. The fast spread of lumpy skin disease has caused concerns among cattle owners in Zhemgang. A few cattle owners of Wangdigang village in Trong gewog said the impact of the disease has led to reduced milk production, which they say is a huge loss for them. With the disease causing fever and loss of appetite among cattle, farmers are worried their cattle may die. Farmers say signs are more severe in crossbred Jersey cows. I am very worried about this disease as I do not have many cows. It might kill my cows. My neighbors' cattle are already infected and I do not mix my cattle with theirs as it poses a huge risk. The cows fall sick with swelled legs, feet, and with wounds all over their body. After the disease infected my cows, milk production has also decreased. The disease is spreading more day by day. I'm scared for my cattle. I have bought them by paying 50,000 ngultrum each. If they get infected, it would be a huge loss for me. When I approached livestock officials, they said there are no medicines for the disease. According to the district veterinary hospital, only symptoms of the disease can be treated and the infected cattle will recover within a month or less. However, livestock officials have notified the public to refrain from transporting the cattle from village to village for grazing. An official said that lumpy skin disease is not a zoonotic disease, which means it is not transmissible to humans. Out of 80 cattle infected by lumpy skin disease in Zhemgang, there have been two reported deaths. For Pema Samdrup in Zhemgang, Kinzang Lhaden, BBS News. The Pelela Pass is one of the highest mountain passes located along the East-West Primary National Highway. Located in Wangdue Phodrang Sephu Gewog, the picturesque pass is a favorite picnic spot for many. The pass also has several businesses catering to travelers along the highway. With travelers and visitors to the pass increasing, managing waste at Pelela is becoming a challenge. Locals at Pelela say those who come for sightseeing and picnics leave behind waste, mostly PET bottles, plastics, and beer cans. The scenic Pelela Pass holds valuable cultural and religious significance in the history of the country. Pelela Pass is a gateway for travelers to central and eastern Bhutan. The pass boasts pristine environment, but among the dense fog that engulfs the pass on a typical summer's day, a common issue is on the rise. People doing business at the pass say they frequently clean the pass and its surroundings, but keeping the pass free of waste is difficult for them. Coupled with the lack of proper waste disposal site, people here usually bury waste they collect in nearby fields. What's left is burnt. We have a severe waste management issue here at the Pelela Pass. People come here from different places during auspicious days and school vacations. They are coming here for picnics as this place is located on a mountain top. So they bring juice boxes and beer cans. When they leave, the waste is left behind. Waste is littered mostly by travelers and people who come for sightseeing. They mostly litter empty cans and plastic items. We do not have a waste disposal site here. I've kept some of the waste I collected at my house. Businesses here are keeping it with them in sacks. People are dumping their waste along the old road. I do not know whether they are farmers or business people. They just dump their waste along the old road. I do not remember if it was a tourist or a guide, but we heard that they have complained to the district administration about the waste issues here. Waste management is not the only issue at the Pelela Pass. The area does not have a public toilet, leading to open defecation. We have a severe problem of not having toilet facility here. First of all, even if we wanted to construct toilets, there is no water. We also do not have space to construct toilet. Some travelers defecate in the open behind our shops. We would be grateful if Sephu Gewog could send one waste pickup vehicle once every 2 months, if possible. There is no waste disposal site here. Moreover, we cannot dump or dispose waste here, as it is near the Druk Wangyal Choeten. For collecting waste, we will take the responsibility. According to the Sephu Gup, people of Pelela Pass can hand over the waste they collect to their Gewog during the monthly cleaning campaign. The Gup added that there are no plans from the Gewog administration to construct restrooms at the pass. For Chenga Dorji in Wangdue Phodrang, Deki Lhazom for BBS News. We now have the Wangdue Phodrang Dzong Rep Tshewang Namgyal live from Wangdue Phodrang on the line to talk to us about the district waste management efforts. Hello, La. Yes, La. Thank you for joining us, La. So, right now, waste management at Pelela is left up to the Sephu Gewog administration, La. Since the spot is a major attraction and a popular resting spot, do the district have any plans to step in to manage waste at the pass, La? Yes, La. At the moment, we have entrusted the Gewog administration to manage the waste. But in 13th five-year plan, we have a proposal and plan to establish the landfill at Nobding. Nobding is the Yenla Thom for Wangdue Phodrang Dzongkhag. Nobding is very close to the Pelela. At the moment, we do not have proper landfill in every gewog. But given the importance of the Pelela, the tourist spot, and also where many travelers, they travel. And then right now, as our people, they have expressed, we do not have proper landfill. But in the 13th five-year plan, we are hopeful that we will have landfill established at Nobding, La. La, so there is something for the people to look forward to. Talking about waste, what about restroom facilities, La? Are there any provisions for that too, La? Sure, La. We have included the restroom as well, La, in the 13th five-year plan. La, and sticking to the discussion about waste management, how is waste management done? The issue, the situation of waste management in Wangdue, La? At the moment, each gewog, they are entrusted with the responsibility to look after the waste, and monthly they do cleaning once by each gewog, and they collect the waste and they take it to the gewog with transportation facilities of gewog Bolero. And since the Dzongkhag is with a huge territory and with 15 gewogs, we have some difficulties in collecting the waste. But again, we are also planning to have refuse collector for the gewogs in the next 1 or 2 years. Last, and a final question, like in Punakha, they have installed CCTV cameras to monitor and deter people from throwing trash on the highway. So since Wangdue is also a very popular district for people to drive past to get to other districts, does the Dzongkhag have similar plans? At the moment, we have proposed around 33 million budget to manage the waste. However, we have not exactly planned for CCTV because we feel that the change behavior of people should come willingly. And then we thought we will give stress more on education and then monitoring by our gewog leaders, and also we have environment officer in the Dzongkhag. We do have some public education programs la. But if the CCTV strategy proves well, we will do that also la. Last la, thank you so much for your time la. Last la. Thank you. That was Wangdue Phodrang Dzong Rep Tshewang Namgyal joining us live from Wangdue. The Speaker of the National Assembly, Wangchu Namgyal, launched a Sungbum written in two volumes that covers the collected works of Lopen Jamphel Dorji in Paro today. Famously known as Lopen Jamphel Dokdo, he was a Buddhist practitioner, philosopher, teacher, scholar, and author in the 20th century. The books were compiled from Lopen Dokdo's handwritten notes that his students collected. The first volume has history and records of important occasions of his time and notes on 150 lhakhangs and dzongs. Similarly, the second edition has question and answers on history of Bhutan and Dzongkha grammar. The books were initially complete in 2017 but could not be printed due to financial constraints. The National Library and Archives of Bhutan printed the books. ད་གཞུང་རིག་གནས་ཀྱི་སྐོར་ལས་ཀྱི་སྤྱི་ཁྱབ་འདི་ད་རེས་ནངས་པ་ཨ་ལུ་གི་བཤད་གྲྭ་དང་གཞུང་རིག་གནས་བལྟ་མི་ཚུ་གི་དོན་དག་ལུ་ཨིན་ཅིག་ལགས། ད་ཅིག་འདི་ད་རེས་ནངས་པ་ང་བཅས་ The book will benefit us all. First, it will benefit monks in Sheda who studies Buddhist text or Zhung Rigna. And for historians, it can be used as a resource and background for historical research. And third, it can be used as a guidebook for senior monks that study Uma Zhung. And finally, for those who wish to spend life in retreat or devote to spiritual life can benefit, as one of the most complex teachings called Tri Yeshe Lama is simplified and made easy to understand, so they can be benefited. བརྩམས་རྐྱབ་དོ་བཟུམ་སྦེ་བརྩམས་ཏེ་ཡོདཔ་ལས་བརྟེན་ཏེ་འདུལ་བ་སྒོམ་ཐུན་གཏོང་སྡོད་མི་ཉམས་ལེན་འབད་མི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། From summer camps to coaching classes and sporting activities, most students are seen participating in meaningful events during their summer break. In Thimphu, a group of students participated in a program where they learned about traditional songs and music and mask dance. The Traditional Performing Arts and Music Division organized the Intangible Culture Development Learning Program for the students. 10 trainers from the Traditional Performing Arts and Music Division taught traditional music and songs and mask dance to the students. According to the program coordinator, the program aims to engage students in meaningful activities during vacation and preserve culture. ལས་རིམ་འདི་བཟུམ་འཆར་གཞི་སྒྲིག་དགོ་པའི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་དང་པ་ལུ་ན་ཆུང་འདི་ཚུ་གིས་ཁོང་གི་ We planned the program to let the youth learn about our culture. For example, they will be able to learn mask dances, traditional songs and music. It is to let them preserve our culture in the long run. མ་འོངས་པ་ལུ་ཁོང་གིས་ལེགས་ཤོམ་སྦེ་བདག་འཛིན་འབད་ཡུན་རིངམོ་སྦེ་བདག་འཛིན་འབད། About 60 students from different schools in Thimphu participated in the program. They said they were able to learn more about traditional songs and music. Tamne, we have to learn the steps like do, la, thi, mi, so, pa. So when we learn that, it will have to be a little hard by the hand movements. And when we play the music, we have to see the sounds, which sound will go well and which sound will do not go well. We got the opportunity to learn more without wasting our time during summer break. We are glad to have this opportunity to learn about the traditional songs. I am able to learn the flute. We not only got the opportunity to study, but also to learn music. Therefore, we are so happy. It's the first time I learned mask dance. I got the opportunity to learn mask dance and make a lot of friends. Learning mask dance will help us to preserve our culture, and when we go to school, we will be able to teach our friends. The 10-day program ended on Friday. The Traditional Performing Arts and Music Division says they will continue such programs during the school vacation. The initiative will not only help in preserving and promoting culture among youth, but is also expected to benefit the school while organizing events in the school. For Karma Wangdi, this is Ugyen Dorji for BBS News. And in sports, this year's edition of the BOB Bhutan Premier League is all set to kick off on Wednesday. Leading up to the opening game week of the league, a pre-match press conference was held today in the capital. During the press conference, head coaches and team captains shared their preparations and expectations for the upcoming league. 10 teams will battle it out for the next 4 months to be crowned the champions of the land. In the opening fixture, Namla FC will go head-to-head against defending champions Paro FC at the Changlimithang Stadium. This year will see two teams, Namla FC, who won the BPL qualifiers, and Thimphu Raven FC, making their debut in the country's top-tier football competition. And in some transfer news, it was revealed that star player Chencho Gyeltshen has switched allegiances and joined Thimphu City FC. Chencho last played club football for Mahendra FC in Nepal. This is what Thimphu City's head coach Ngawang Dhondup has to say about Chencho joining his squad. Chencho Gyeltshen, he's a very capable and experienced player, one of the senior most. So when he arrived in the team, the players are very much happy and then their morale is boosted. Now, in some international news, over 30 people have died due to heavy rain in central South Korea. The intense rainfall from the monsoon has swept across the nation in the recent days, burying homes, knocking down trees, cancelling flights and trains, and cutting power to tens of thousands of residents. South Korea, which is at the peak of its monsoon season, has pounded by heavy rain since last week. The heavy downpour has triggered landslides, thousands being evacuated, and a major dam overflowed in the center of the country. According to South Korea's Ministry of Interior and Safety, almost 6,000 residents have evacuated their homes since Thursday. The downpours have disrupted travel across the country, forcing cancellation of some 20 flights and the suspension of its regular train service and some bullet trains. According to media reports, efforts are ongoing to rescue people trapped in a 685-meter-long tunnel in the town of Osong. The BBC has reported that it is unclear how many people are still trapped in the tunnel, but 15 vehicles are thought to be submerged when it flooded yesterday. The Korea Meteorological Administration said on Saturday that the rain would get stronger over the next two days, mainly in the central and southwestern parts of South Korea. Meanwhile, southern Europe will be witnessing a heat wave with potentially record-breaking temperatures in the next few days. Authorities are warning that temperatures could hit record highs for the continent next week. This has raised fears about the impact on human health, crops, and animals. The temperatures are expected to surpass 40 degrees Celsius in parts of Spain, France, Greece, Croatia, and Turkey. A study by researchers from the European Health Institutes estimated that over 61,000 people died from heat-related causes across 35 European countries in Europe's sweltering heat waves last summer. People have been advised to drink at least 2 liters of water a day and to avoid coffee and alcohol, which will dehydrate people more. According to the World Meteorological Organization, the average daily temperature has increased in modern records, and they say this is the impact of global warming. Kinzang Lhaden, BBS News. A reminder of the headlines now. CT scan machine remains idle at Dewathang Military Hospital as officials wait for experts to install the equipment. Waste issues mounting at the Pelela Pass in Wangdue Phodrang. And country's top-tier football competition, Bhutan Premier League, set to kick off on Wednesday. In the weather forecast from the National Center for Hydrology and Meteorology, mostly cloudy weather with light rain is expected over the country during the next 72 hours. And that is all from the newsroom today. For more details and updates, visit bbs.bt. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Telecom Limited invites e-tender from eligible firms for the supply of BT fiber accessories. E-tender must be submitted online within 31st of July 2023 before 5 p.m. and it will be opened on 1st of August 2023 at 2 p.m. For details, please log on to www.tender.bt or email at procurement@bt.bt. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories of the week. His Majesty the King graces the closing ceremony of the Parliament. Country facing shortage of dental professionals. And export of potatoes and areca nuts to India extended for another year. Let's now take at the details. His Majesty the King graced the closing ceremony of the ninth session of the third Parliament on 8th July. During the ceremony, the Speaker thanked His Majesty for working tirelessly for the peace and security of the country. In his closing speech, National Assembly Speaker Wangchuk Namgyal paid tribute to the numerous efforts made by His Majesty the King for the welfare of the country. His Majesty was accompanied by Her Majesty the Gyaltsuen, members of the royal family, and international delegates. བདེ་སྲུང་དང་རྒྱལ་སྲུང་གི་ལས་རིམ་ཚུ་ང་བཅས་རའི་ཐུན་མོང་མ་ཡིན་པའི་ངོ་The Desuung and Gyalsung programs have been recognized as crucial elements for strengthening the country's identity and heritage. This inspiring message not only moved the general public, but also motivated the young participants in the Gyalsung training program. The Parliament expresses its heartfelt appreciation to His Majesty for this uplifting guidance, which deeply touches the people's hearts. ནམ་ཡང་བརྗེད་པར་ཕངས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། The current session adopted the National Digital Identity Bill of Bhutan 2023, the Pay Revision Bill of Bhutan 2023, the Forest and Nature Conservation Bill of Bhutan 2021, and the Civil Liability Bill of Bhutan 2022. His Majesty the King has granted assent to the Budget Appropriation Bill for financial year 2023-2024 and the Supplementary Budget Appropriation Bill for financial year 2022-2023. The National Assembly also adopted the Biological Corridor 9 Bill of Bhutan 2023, Agreement on the Movement of Traffic and Transit between the People's Republic of Bangladesh and the Royal Government of Bhutan, the Bay of Bengal Initiative for Multi-Sectoral Technical and Economic Cooperation, or BIMSTEC Charter, and the Convention on the Rights of Persons with Disabilities. They were presented to the National Council. During the joint sitting of the Parliament, the House presented the Royal Audit Authority's Annual Report 2021-2022 and follow-up on the Royal Audit Authority's review reports of Annual Audit Report 2010-2021. Two performance audit reports were also deliberated on cybersecurity and irrigation system. Tsering Deki for BBS News. His Majesty the King granted an audience to the Indian Foreign Secretary Vinay Mohan Kwatra in Gelephu on 7th July. The Foreign Secretary was on a brief visit to Bhutan to take forward plans to further expand bilateral cooperation between Bhutan and India, which were discussed between the two governments during His Majesty's visit to New Delhi in April this year. The joint sitting of the two houses of the Parliament adopted the National Digital Identity Bill of Bhutan 2023 on 7th July. However, two disputed clauses of the bill were repealed as recommended by the Joint Committee. The recommendations were unanimously supported by all 67 members of the two houses present in the sitting. The National Assembly called for a joint sitting on the two disputed clauses last week after it disagreed with the Council's recommendations to add two new sections to the bill. However, the Joint Committee recommended repealing both the new sections. The National Council recommended that a new section be added after Section 10, which suggested that the National Digital Identity Company shall be a public limited company with all the shares owned by the Druk Holding and Investments Limited. However, the Joint Committee said the recommendation was rejected for the convenience of the implementation of the Act. དང་པ་དཔྱད་ཡིག་འདི་གི་གཞི་རྩ་དང་དམིགས་དོན་སྒྲུབ་ཐབས། གཉིས་པ་གོ་བ་དོན་འགྲེལ་འཇམ་ཏོང་ཏོ་དང་ཧིང་སངས་ས་ལེན་ནི་གི་ཐབས། གསུམ་པ་དུས་ཀྱི་འཕོ་འགྱུར་དང་བསྟུན་པའི་ཤུལ་ལས་ལག་ལེན་འཐབ་སྟེ་གི་སྦེ་བཅའ་ཁྲིམས་འདི་འཕྲི་སྣོན་བཟོ་དགོ་པའི་གི་གནད་དོན་བྱུང་ཚེ་ཏེ་ཚོགས་ཁང་ནང་ལུ་གསུང་གྲོས་བྱུང་སྟེ་གི་སྦེ་ཏེ་འཕྲི་སྣོན་བཟོ་ནི་གི་སྦེ་གོ་སྐབས་ཡང་འདུག། དེ་འབདཝ་ལས་བརྟེན་ཏེ་གི་སྦེ་གསུང་གྲོས་རྒྱས་ཤིང་རྒྱས་སྦེ་ཁ་གྱེས་དགོཔ་མིན་ནུག་ཟེར་ཞལ་འཆམ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། The other recommendation was to add a new section under Chapter 12, which said that offences and penalties mentioned in the chapter shall be in accordance with the Penal Code of Bhutan. However, the chairperson of the Joint Committee said the provisions on the offences and penalties are already mentioned clearly in the bill and also in the Penal Code of Bhutan. བཅའ་ཡིག་འདི་གི་ལེའུ་12པའི་གི་གནད་དོན་དོན་ཚན་128ལས་135ཚུན་གནོད་འགེལ་དང་ཉེས་ཆད་ཚུ་ཧིང་སངས་ས་སྦེ་བཀོད་ཡོད་པ་གིས་མ་ཚད་དེང་སང་གི་དུས་ལུ་འཕྲུལ་རིག་ལས་བརྟེན་པའི་གི་གནོད་འགེལ་དང་ཉེས་ཆད་ཚུ་ཡང་ཉེས་འགེལ་ཁྲིམས་དེབ་གནམ་ལོ་2004མ་ནང་མེད་མི་ཚུ་ཡང་འདི་ནང་ལུ་ཁ་གསལ་སྦེ་བཀོད་ཡོད་པ་ལས་བརྟེན་ཏེ་གིས་སྦེ་ཆུང་ངུ་བཏོན་གནང་ཡི་ཟེར་ཞུ་ནི་སྦེ་ཨིན་ལགས། The National Digital Identity Bill, a first of its kind in the world, will empower people to have control over their personal information stored digitally using self-sovereign identity technology. The bill will now be submitted to His Majesty the King for royal assent. With additional information from Karmo Wangdi, Devika Pradhan for BBS News. State-owned enterprises, SOEs, will have to wait for a cabinet decision regarding their pay revision. Talking to BBS, the finance minister said that he alone cannot make a unilateral decision on the matter. The minister said that pay revision for SOEs will be treated the same as other pay revisions in the past. Meanwhile, the 13 SOEs are waiting for directives from the Finance Ministry. Most SOEs are worried that they will not be able to afford the pay hike without the government's financial support. The 13 state-owned enterprises are Bhutan Broadcasting Service, Bhutan Development Bank, Bhutan Duty Free Limited, Bhutan Livestock Development Corporation, Bhutan Lottery, Bhutan Post, Farm Machinery Corporation, Food Corporation of Bhutan, Green Bhutan Corporation, Kuensel Corporation, National Cottage and Small Industries Bank, National Housing Development Corporation, and the National Pension and Provident Fund. The chief executive officers of the 13 SOEs are waiting for directives from the Finance Ministry. Kuensel Corporation's CEO said that they are worried the SOEs will be asked to provide the pay revisions in their own capacities. Similarly, the CEO of Green Bhutan Corporation says that the organization is struggling with funds and that they cannot pay for the revised salaries on their own. On the other hand, the Pension and Provident Fund's CEO said that they can pay the revised salaries to its employees since the NPPF is not dependent on the government for its budget. If there is investment avenues to invest whatever contributions we collect, I think we can sustain ཟེར་མནོཝ་མས་ང་གིས་ཏེ, because given the amount of revenue we generate in a year, which works out to around a gross revenue base, almost 4 billion in a year on an average we are earning. That is a gross revenue lah. Then from there we meet our own expense lah, operating expense like HR cost lo, then other operating expense, but we are still comfortable ཟེར་ན། Meanwhile, the Housing Development Corporation's CEO said that they would be able to provide a certain percentage, which will be less than 50% and above pay hike that civil servants will be getting. The CEO of FCB says that the SOEs deserve the same pay hike as public servants. Meanwhile, the CEOs of BDBL and Bhutan Post said they will begin working on a budget if they receive directives from the Finance Ministry. According to the Finance Minister, state-owned enterprises do not come under the Pay Revision Bill of Bhutan 2023. This is something that SOEs should be prepared to understand, because this is not the first pay revision that's happening in the country. This is the sixth pay revision. This is the sixth pay revision, and during every revision, how SOEs were treated, what kind of revisions were given to state-owned enterprises. I think that we need to follow the same culture. We need to follow the same practice. The minister added that socially mandated SOEs cannot become profit-bound organizations overnight. He said that with due recognition of contributions made by SOEs to nation building, the same salary revision for SOEs as in the previous pay revisions will be applied. The finance minister said that he cannot make a unilateral decision and that the matter will be decided by the cabinet. Tashi Yangden, BBS News. The dental department at Taba in Thimphu is facing a shortage of health workers. According to health officials, more than 10 employees had either retired or resigned, while some of them were transferred since last year. The department has yet to get their replacement. This has left the patients frustrated with only a limited number of tokens issued in a day amid the shortage of staff. People visit the hospital as early as 7 a.m. to get tokens. But many have to return home disappointed, as the dental department issues about 150 tokens in a day. We reach here by 7 in the morning. We have been waiting till 9 a.m. in queue under the scorching sun. When we could finally go to the doctor's chamber, the doctor was not there. We don't know where the doctor went or when the doctor will be back. It is 11 a.m. and we are still waiting. The hospital has a large space, but I personally noticed that the health staff are less. If the dental department recruits more staff, it would be very efficient. The patients will also be able to receive the services faster. When the dental department was at the National Referral Hospital, we used to get tokens in the afternoon too. But here at Taba, I came in the morning, but I could not get a token because there are only 25 tokens a day for a chamber. I think that is not enough for the patients. According to the data maintained by the dental department, there are currently 14 dentists, including dental surgeons and specialists, 15 dental hygienists, and 16 dental technicians. Four dentists and dental technicians are on extraordinary leave and long-term training. Health officials at the department acknowledged that they have less staff than what is required as per standards. They said a dentist should be assisted by at least two dental hygienists. Currently, each dentist has only around one dental hygienist. Health officials further added that the National Medical Service will recruit retired, resigned, and newly graduated medical professionals to address the shortage. According to the health officials, until additional employees are recruited, the existing health workers will have to work under pressure in all the departments, as the country is experiencing a shortage of health professionals currently. Namgay Dem, BBS News. The National Center for Animal Health under the Department of Livestock recorded almost 200 notifiable disease outbreaks of animals in last year alone. Notifiable disease is any disease that is required by law to be reported to the government authorities. The number was only 45 between 2021 and 2022. While the number of livestock disease outbreak is increasing at an alarming rate, the shortage of veterinary professionals is becoming a cause of concern. African swine fever, foot and mouth disease, lumpy skin disease, rabies, and highly pathogenic avian influenza, among others, are some of the common animal diseases diagnosed in the country. Almost 4,500 animals died due to notifiable diseases last year. Among these, over 3,700 are farm chickens dying due to infectious bursal disease. Meanwhile, according to latest figures with the Royal Civil Service Commission, there are only 34 veterinary doctors in the country today. This year also saw seven veterinary doctors leave the profession. According to the Agriculture and Livestock Minister, the country is not only facing a shortage of veterinary doctors, but also a shortage of livestock extension supervisors to cater to the people depending on the livestock sector for livelihood. The Civil Service Statistics Report 2022 show that 80 people from the Agriculture and Livestock Services Group left the system last year, leaving the livestock sector, which is part of the larger primary sector contributing about 20% to the gross domestic product, in an uncertainty. Kinzang Lhaden, BBS News. Now, Phuentsholing police have highlighted that identifying sources of drugs from the neighboring country is a challenge they encounter. Recognizing the problem, they called for support from relevant agencies to address the pressing issue in a stakeholder coordination meeting on drug control on 7th July. Organized by the police, the meeting is aimed at bringing all relevant agencies together to collectively address the drug issue. Phuentsholing police arrested more than 300 people in drug-related cases this year alone. Police said that these individuals were unable to provide any information about their sources. During the coordination meeting, it was revealed that those arrested are unaware of the identities of the people from whom they purchased the drugs. The police are currently exploring various methods to track drug sources in India, but are faced with additional challenges due to transboundary jurisdictional issues. Being a major entry point, Phuentsholing in Chhukha has the second highest number of drug-related cases in the country. As a result, police and stakeholders emphasized the crucial role of Phuentsholing officials in preventing the drugs from entering the country. The police also mentioned that the transportation of drugs through multiple modes and various smuggling techniques are posing significant challenges. Moreover, the lack of adequate facilities to search heavy vehicles carrying loads is a major challenge. Additionally, the police highlighted that certain clauses in the Narcotic Drugs, Psychotropic Substances and Substance Abuse Act of Bhutan do not align with the ground reality. The shortage of drug testing kits is another concern raised by both the police and stakeholders, which include participants from the government agencies, corporations, non-governmental organizations, and the business community. All participants agreed that drug testing plays a crucial role in early detection and combating the issue. However, budget constraints hinder routine drug tests. Participants therefore agreed to work towards advancing the drug testing methods. And in order to develop strategic action plans and foster collaborations among stakeholders, an executive committee was formed during the meeting. During the 115th National Day Royal Address last year, His Majesty the King emphasized that drugs and substance abuse pose a huge threat to the country's national security, the well-being of the people and children, and ultimately the future of the nation. His Majesty stressed on acting now before it is too late and do whatever it takes to eradicate this threat. For Kinley Dema in Phuentsholing, this is Kipchu for BBS News. Now, after a 2-month investigation into the fire incident at Chang Depsi in Thimphu, the Electricity Regulatory Authority has concluded that the Bhutan Power Corporation, BPC, is not responsible for the incident. Officials said that their assessment of the electrical poles and a transformer in the area has concluded that BPC holds no liabilities regarding the cause of the fire. The cause of the fire has yet to be ascertained. The investigation found that prior to the fire, poles, cables and a transformer in the area were functioning properly. Earlier interviews with the residents of Chang Depsi revealed that they heard an explosion from the area where the transformer is situated. This led to suspicions that sparks from the transformer or the cable lines may have caused the fire. According to an official from the Electricity Regulatory Authority, the circuit breaker for the transformer showed signs of malfunction only an hour after the fire started. He added that if the fire was caused by glitches on the transformer, the tripping record should have shown before the fire started. The official also added that the fire has instead caused damage to the transformer. According to the official, upon investigation, it was found that electrical wires running above the transformers had no possibility of snapping against each other to cause a spark. The investigation report also cites that visual evidence from the residents show the fire initially started from an area 12 meters south of the transformer. It was also found during the investigation that wind in Depsi blows from south to north. The ERA official added that had the transformer created the sparks, the fire would have started from north and not south of the transformer. Furthermore, officials added that the transformer in the area was upgraded in October 2021. The ERA also clarified that besides the technical assessment, they have no involvement in the compensation process for the people affected by the incident. Namgay Dem, BBS News. Bhutanese traders can continue to export potatoes to India for another year. This development follows a notification from India's Ministry of Commerce and Industry. The notification issued on 3rd of July states import of potatoes is allowed from Bhutan without any importer license up to the end of June next year. Similar exemption has also been made for areca nut export. Previously, the Indian government had given import exemption for potatoes from Bhutan for a year, which ended on the 30th of last month. The new import notification on potatoes signed by the Director General of Foreign Trade states that import of potatoes from Bhutan is permitted freely without any license up to the 30th of June 2024. Potatoes from Bhutan are exported to India via Samtse, Phuentsholing, Gelephu and Samdrup Jongkhar. So far, we have exported 183 metric tons of potato from our Samdrup Jongkhar auction yard, which comes to about 4.1 million ngultrums. Accordingly, from Phuentsholing auction yard, we have exported 290 metric tons, which amounts to 5.4 million ngultrums. In a separate notification by India's Directorate General of Foreign Trade, Bhutan can also export 17,000 metric tons of fresh areca nut to India without meeting the minimum import price. While the export of these commodities is facilitated by the Food Corporation of Bhutan, areca nut export is mostly facilitated by private traders. Areca nut rarely comes to Food Corporation of Bhutan. Nevertheless, we have managed to export little over 200 metric tons of areca nut from our auction yard in Samtse. Previously, areca nuts were only exported from Phuentsholing. According to the new notification, apart from Phuentsholing, areca nut export will also be allowed through Chamurchi, a neighboring border town in Samtse. Dekey Lhazom for BBS News. The Jigme Namgyel Wangchuck Super Fab Lab is preparing to host the 19th edition of the largest and most strategic global digital fabrication event in the country. In preparation for this event, the Super Fab Lab, in collaboration with the Ministry of Education and Skills Development, has rolled out the National Fab Student Challenge as a build-up program. The challenge has selected the top 12 teams from across the country who will come up with different and unique prototypes revolving around the theme of curriculum through fabrication. And as the teams continue working in the nearest fab labs, let us walk through their work. More than 400 teachers were trained for the National Fab Student Challenge in April this year. The teachers were oriented to generate awareness around digital fabrication and the potential of including technology in education. The challenge received more than 100 proposals from 52 schools across the country. However, 12 best teams were selected and they traveled to the nearest fab labs to develop a prototype of their ideas. After working for almost a week in the Jigme Namgyel Wangchuck Super Fab Lab in the capital, a team from Lungtenphu Middle Secondary School has come up with a prototype of a 3D model of a heart. The team, consisting of four members along with their mentor, believes that their prototype can ease the teaching learning process for both students and teachers. Our idea mainly is about blood circulation, in which blood circulation is a very hard topic for students to comprehend, and whether when we create this kind of prototype, it would be easier for the younger students to understand about the heart, and it would be easier for the teachers to teach about the concept of blood circulation. Similarly, a team from Daga Central School is fabricating atomic models to visualize the atomic structure at the Jigme Wangchuck Power Training Institute in Sarpang. Yeah. The idea originated when I was teaching class 11 on the atomic models and atomic theories. So I was thinking, you know, I was teaching them, and then students were facing difficulty to understand, and then they're saying that ideas are abstract. So I was saying, maybe I was thinking, maybe I should change, maybe I should think of some better ideas, and then I thought maybe making the atomic models so that they can see and they can feel it, they will be able to understand it better. Likewise, one of the teams working at the Royal Academy Fab Lab in Paro is working on a prototype that will help in the calculation of time. As we go to higher classes, there are new concepts of time calculation. and students do not understand the concept of time calculation when the concept emerges out of nowhere. Even it was difficult for me to grasp the concept before, and it gave me a headache. However, I could understand better when I learned the concept by drawing. Hence, if we can understand it better with diagrams, students can understand way better with physical models. Furthermore, other selected schools are working on various prototypes to make learning better and more interesting. The participants from 12 schools will demonstrate their final products at the clock tower in Thimphu on the 23rd of this month. Jigme Namgyel Wangchuck Super Fab Lab will host Fab 23 Bhutan, the 19th edition of the largest digital fabrication international event in collaboration with the Fab Foundation, the Center for Bits and Atoms, and the Fab City Foundation in the country from the 16th of this month. The event will bring together investors, artists, researchers, engineers, entrepreneurs, and creative people in one global forum to connect and collaborate using technology. Devika Pradhan for BBS News. That's it for this week. Do join us as we bring you the next edition of the program next week. Take care and goodbye. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you.